པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་འདི་ཚུ་གི་གྲས་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་འདི་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ད་ཅི་ཉིནམ་ཁམས་ཅིག་ཁར་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཅིག་ཐོན་མི་རྐྱེན་ངན་ནང་ལུ་བདེ་སྲུངཔ་དང་དམག་སྡེ་ཚུ་གིས་ཕོ་སྐྱེས་ཅིག་གི་ཕུངམ་ཅིག་ཐོབ་ནུག། དེ་ལས་ཨམ་སྲུ་ཅིག་ཡང་ཉེས་པའི་གི་འདྲུད་འཁོར་ནང་སྦེ་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཆུ་རུད་འདི་གིས་སྦ་སྒོར་ལེ་ཤ་ཅིག་ར་ཕྱགས་འབག་སྟེ་ཡོདཔ་མ་ཚད་སྣུམ་འཁོར་དག་པ་ཅིག་ཡང་མེདཔ་བཏང་ད་ནུག་ཟེར་ཨིན་མས། ཏེ་འདི་དང་གཅིག་ཁར་ས་གོ་འདི་ནང་ལུ་འབྲེལ་ཡོད་ལས་སྡེ་ཚུ་གིས་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ཆུ་རུད་འདི་ག་ཅི་ལུ་བརྟེན་ཏེ་ཐོན་ཡོདཔ་ཨིན་ན་མ་ཤེསཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་ཝང་ཆུ་གི་མཐའམ་བདའ་སྡོད་མི་ཚུ་ཉེན་སྲུང་གི་ས་གོ་ཚུ་ནང་ལུ་འགྱོ་དགོ་པའི་གི་ཉེན་བརྡ་འབད་དེ་འབད་འདུག། ཏེ་གནད་དོན་འདི་གི་ཐོག་ལུ་ཞིང་ང་བཅས་རྒྱང་བསྒྲགས་ཀྱི་ས་གོ་ནང་ལུ་གནས་ཚུལ་ཆུ་རུད་ཐོན་སའི་གི་ས་གོ་ནང་ལུ་ཡོད་མི་གནས་ཚུལ་བསྡུ་ལེན་པ་བདེ་སྐྱིད་ལྷ་འཛོམས་དང་གཅིག་ཁར་ལུ་དངོས་ཟིན་གྱི་ཏེ་དྲི་ལན་གྱི་ལས་རིམ་ཅིག་ཕུལ་ནི་སྦེ་ཨིན། ཨིན་རུང་ད་ལྟོ་བརྒྱུད་ལམ་གྱི་སྟབས་མ་བདེཝ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ད་ལྟོ་ཚགས་ཁར་མ་ཚུད། དང་པ་ལས་དུས་མཐུན་འབད་དེ་ཕུལ་འོང་ཟེར་ཞུ་ནི། ད་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་། ད་ལས་ཕར་པདྨ་དགའ་ཚལ་ལུ་ཨ་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་གི་སྟབས་མ་བདེཝ་རིགས་ཐོན་པ་ཅིན་དེ་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་འབད་དེ་ཨ་ལུ་གི་གཅེས་སྐྱོང་དང་ཉེན་སྲུང་གི་ཞབས་ཏོག་དེ་ཡར་དྲག་འགྱོ་ནི་བཟུམ་ཅིག་འདུག། དེ་གི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་མགྲིན་ཚབ་ཚུ་ལུ་ཨ་ལུ་དང་འབྲེལ་བའི་གི་རྩུབ་སྤྱོད་ཀྱི་གནད་དོན་ཚུ་དབང་འཛིན་ཚུ་ལུ་སྙན་ཞུ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ངོས་འཛིན་འབད་དེ་ཡོད་མི་མགྲིན་ཚབ་ཚུ་ལུ་ཨ་ལུ་གི་རྩུབ་སྤྱོད་དང་འབྲེལ་བའི་གི་སྒྲིག་གཞིའི་ལམ་ལུགས་ཚུ་གི་སྐོར་ལས་གོ་བ་ཤེས་ཏེ་བྱིན་མ་ཚུགས་ནི་དེ་གིས་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། པདྨ་དགའ་ཚལ་ལུ་ཨ་ལུའི་གཅེས་སྐྱོང་དང་ཉེན་སྲུང་འབད་མི་མང་ཤོས་ར་སོ་པ་དང་གཡུས་སྒོ་དེ་ལས་སློབ་གྲྭ་ནང་ལས་ཕར་ལཱ་འབད་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་ཨ་ལུ་རྩུབ་སྤྱོད་ཀྱི་གནད་དོན་ཚུ་མགྱོགས་སུ་ཅིག་སྦེ་ངོས་འཛིན་འབད་དེ་གནད་དོན་འདི་ཉེན་སྲུང་དང་ལྡནམ་སྦེ་སྙན་ཞུ་འབད་ཐངས་ཀྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནུག། ཏེ་ཉིནམ་གཉིས་ཀྱི་སྦྱོང་བརྡར་ལས་རིམ་འདི་ཡང་འགོ་དང་པ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ནང་མགྲིན་ཚབ་50་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་ལས་སྦྱོང་བརྡར་དང་གྲལ་ཁར་གཏོགས་མི་ཚུ་གིས་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཨ་ལུའི་ཉེན་སྲུང་གི་ཁྲིམས་ལུགས་དང་སྒྲིག་གཞི་ལམ་ལུགས་ཚུ་གི་སྐོར་ལས་ཤེས་བྱིན་ནུག། དེ་བཟུམ་སྦེ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཧེ་མ་ལས་བདའ་ཟུན་ནི་དང་དེ་ཚུ་དབང་འཛིན་ཚུ་ལུ་ཉེན་སྲུང་དང་ལྡནམ་སྦེ་བཏང་ཐངས་ཀྱི་རིག་རྩལ་ཚུ་གི་སྐོར་ལས་ཡང་བསྟན་ཡོདཔ་ཨིན་མས། ཅིག་གིས་ཨ་ལུ་གི་རྩུབ་སྤྱོད་འདི་ཏེ་ཉེན་ཁ་ཅན་ལུ་མ་འགྱུར་གྱི་སྔོན་མ་ལས་ར་ཁོང་གིས་སྦེ་ཏེ་བདའ་ཟུན་སྦེ་འདི་ནང་ཏེ་ཉིན་ལས་ཁོང་གིས་ཏེ་འདི་ནང་ལུ་རྩུབ་སྤྱོད་འདི་སྙན་ཞུ་རེ་ཞུ་མི་འདི་ཚུ་ལུ་ཏེ་ག་དེ་དྲག་དྲག་འདུག་ག་དེ་མགྱོགས་མགྱོགས་འབད་ཚུགས་པའི་གི་ཏེ་ དམིགས་གཏད་ལུ་ཏེ་ད་རིས་སྦྱོང་བརྡར་འབད་ནི་ཟེར་ཞུ་ནི། ཨ་ལུ་འདི་རྩུབ་ཅིག་ཡོད་ག་མེད་ག་ང་བཅས་ཀྱིས་ཁོང་གི་sign and symptoms སླབ་མས་པ་ལགས། ཨ་ནི་ག་དེ་སྦེ་ང་བཅས་ཀྱིས་ངོས་འཛིན་འབད་ཚུགས་ག། ཏེ་ཨ་ནི་ངོས་འཛིན་འབད་ཚུགསཔ་ད་ལུ་ང་བཅས་ཀྱིས་ཕར་ལུ་གདོང་ལེན་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་ཡང་ལྷབ་ཚུགས་ཅི་ཟེར་ཞུ་ནི། གོ་བ་ཁེ་པ་སྤྲོད་ཐངས། ད་ལས་ཕར་ང་བཅས་ཀྱིས་སྒྲིག་གཞི་ལམ་ལུགས་ཚུ་གི་སྐོར་ལས་མི་སེར་ཚུ་ལུ་བཤད་དེ་བྱིན་ནི་ཨིནམ་ལས་འདི་གིས་ང་བཅས་ཀྱི་དཀའ་ངལ་ཚུ་སེལ་ནི་ལུ་ཕན་ཐོགས་ནི་ཨིན་མས། ཏེ་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ཨ་ལུ་ཚུ་ལུ་ཐབས་ལམ་གྱི་ཐོག་ལས་རྩུབ་སྤྱོད་ངོས་འཛིན་འབད་ཐངས་ཀྱི་སྐོར་ལས་ཡང་ལྷབ་ཡོདཔ་ཨིན་མས། དེ་འབདཝ་ལས་སྦྱོང་བརྡར་འདི་ནང་ལས་ཐོབ་མི་ཡོན་ཏན་དང་ཉམས་མྱོང་འདི་གིས་གནད་དོན་ཚུ་འབྲེལ་བ་ཡོད་པའི་དབང་འཛིན་ལུ་སྙན་ཞུ་འབད་ཐངས་རྐྱངམ་ཅིག་གིས་མ་དོ་བར་ཨ་ལུ་ཚུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལ་ཏེ་ཉེན་སྲུང་འབད་ཚུགས་ནི་མས་ཟེར་བཤད་ཅི། ཏེ་ད་ལས་ཕར་སྦྱོང་བརྡར་འབད་མི་མགྲིན་ཚབ་ཚུ་གིས་ཁོང་རའི་ས་གོ་ནང་གི་མི་ཚུ་གིས་ཨ་ལུའི་དབང་ཆ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་དབུ་ཟུར་རོང་རྒེད་འོག་འཇོམས་བྱང་གཡུས་ཚན་ནང་ལུ་སྐྱེས་ལོ་61ལང་མི་ཡེ་ཤེས་དཔལ་འབྱོར་གྱིས་ཁོ་ར་ལོ་ན་རྒས་ཏེ་འབད་རུང་ཁོ་གིས་སྤྱི་ལོ་2018ལས་ཨམ་ཅུ་ཀུ་ལི་གི་ལཱ་འབད་ནི་འགོ་བཙུགས་ནུག། ཡེ་ཤེས་དཔལ་འབྱོར་ལུ་ཨམ་ཅུ་ཀུ་ལི་གི་ལྕངམ་ཚུ་རྒེད་འོག་བདག་སྐྱོང་གིས་བྱིན་ཡོདཔ་ད་དབུ་ཟུར་རོང་རྒེད་འོག་ནང་ལུ་ཚོང་འབྲེལ་གྱི་དོན་ལུ་ཨམ་ཅུ་ཀུ་ལི་གི་ལཱ་རྒྱ་སྦོམ་སྦེ་འབད་མི་འགོ་དང་པ་ཁོ་ཨིན་མས། ཏེ་ཁོ་གིས་སླབ་མི་ནང་ལོ་ན་རྒས་ཏེ་ཁེ་ཀོ་ཤོར་ཏེ་འབད་རུང་ཤིང་འབྲས་འདི་གི་ལཱ་འབད་མ་ཚུགསཔ་མེདཔ་ལས་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཡེ་ཤེས་ཀྱི་ས་ཞིང་ནང་ལང་ར་ཟེར་མི་ཨམ་ཅུ་ཀུ་ལི་ཤིང་130དེ་ཅིག་ཡོདཔ་ད་དེ་ནང་ལས་ཁོ་གིས་ལོ་རེ་ནང་ལུ་ཨམ་ཅུ་ཀུ་ལི་ཀེ་ཇི་100ལས་150གི་བར་ན་བསྡུ་མི་དེ་གིས་འོང་འབབ་དངུལ་ཀྲམ་15000དེ་ཅིག་བཟོ་དོ་ཡོདཔ་ཨིན་མས། ཁོ་གིས་ཨམ་ཅུ་ཀུ་ལི་ལྕངམ་བཙུགས་ཏེ་ལོ་གསུམ་གྱི་རྒྱབ་ལས་བཙོང་ནི་འགོ་བཙུགས་ཡི་ཟེར་ཨིནམ་ད་དེ་སྒང་ཁོ་གིས་འོང་འབབ་དངུལ་ཀྲམ་18000དེ་ཅིག་བཟོ་ཡི་ཟེར་བཤད་ཅི། ཏེ་ཡེ་ཤེས་ཀྱིས་ཤིང་འབྲས་འདི་གི་ལྕངམ་འདི་བཙུགས་པའི་སྐབས་ཁོ་རའི་ཨམ་སྲུ་དང་མོ་གི་ཨ་པ་གིས་རྒྱབ་སྐྱོར་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་ཨམ་ཅུ་ཀུ་ལི་འཚོང་མི་ཚུ་བཏོག་སྟེ་སོག་མ་ནང་ལེགས་ཤོམ་སྦེ་འཚོང་ནི་གི་དོན་ལུ་བཞག་དོ་ཡོདཔ་ད་དེ་ལས་ཤིང་འབྲས་འདི་འབག་སྟེ་བཀྲ་ཤིས་སྒང་ལུ་ར་བཙོང་དོ་ཡོདཔ་སྦེ་བཤད་ཅི། ཨིན་རུང་རྡོག་མ་བཏགས་པའི་དུས་ཚོད་ཁར་འབུཔ་གིས་གནོདཔ་བཀལ་བའི་དཀའ་ངལ་བྱུང་དོ་ཡོད་རུང་ཁོ་གིས་གཞན་མི་སོ་ནམ་གྱི་ལཱ་ཚུ་བཟུམ་སྦེ་ལཱ་འདི་འབད་མ་ཚུགསཔ་ཅིག་མིན་འདུག་ཟེར་ཨིན་མས། སེམས་ཅན་དག་སུ་རོགས་ཁར་ཕབ་སྟེ་ཨ་ནི་ལགས། ཨ་ནི་ལགས་ཨ་ཤམ་ཕི་ནི་ལགས། གེ་ཛ་བཟུམ་གྱི་གཞན་མི་ལོ་ཐོག་གི་ལཱ་ཚུ་འབདཝ་ད་རི་དྭགས་སེམས་ཅན་སྤྱ་དང་རི་ཕག་ཚུ་ཉིན་ནུབ་མེད་པར་སྲུང་དགོ་པས། ཨིན་རུང་ཨམ་ཅུ་ཀུ་ལི་འདི་འབད་བ་ཅིན་ཕྱི་རུ་ལས་གེ་སྲུང་མི་དགོ་པས། ང་ར་ལོ་ན་རྒས་ནི་འདི་གིས་ཞིང་ཁར་གཞན་མི་ལཱ་ཚུ་འབད་མི་ཚུགས་པས། ད་ལས་ཕར་ཡང་ཤིང་འབྲས་འདི་གིས་འོང་འབབ་བཟོ་ཚུགས་པའི་རེ་བ་ཡོད། ཆོ་དུ་མེད་ད་ནི་ནི་འོ་དེ་མནོ་བསམ་བཏང་ནི་ཆེ་བ་འགྱོ་གི་ལགས་སར། ད་རུང་ཁོ་གིས་ཨམ་ཅུ་ཀུ་ལི་ཀེ་ཇི་གང་ལུ་དངུལ་ཀྲམ་150ལས་200གི་བར་ན་བཙོང་དོ་ཡོདཔ་ཨིནམ་ད་དུས་ཅི་ཁོ་གིས་ཤིང་འབྲས་ཀྱི་ལཱ་འདི་འབད་དེ་འོང་འབབ་དངུལ་ཀྲམ་12000དེ་ཅིག་བཟོ་ཡི་ཟེར་བཤད་ཅི། ཡེ་ཤེས་ཀྱིས་ཨམ་ཅུ་ཀུ་ལི་དང་གཅིག་ཁར་འོང་འབབ་ཐེབས་བཟོ་ནི་གི་དོན་ལས་བྱ་ནག་ཀོང་ཙེ་དང་གཞན་མི་ཤིང་འབྲས་ཀྱི་ལཱ་ཚུ་ཡང་འབད་ནི་འགོ་བཙུགས་ནུག། ཨིན་རུང་ཤིང་འབྲས་ཚུ་རྡོག་མ་བཏགས་པའི་དུས་ཚོད་ཁར་འབུཔ་རྐྱབ་མི་དེ་གིས་དཀའ་ངལ་འདུག་ཟེར་བཤད་ཅི། འོ་ནང་ཁ་ཤིང་ཤ་མ་ ཨ་ནི་ས་གོ་ཚུ་ནང་ཨམ་ཅུ་ཀུ་ལིའི་ལྕངམ་གསརཔ་ཁལ་གཅིག་དེ་ཅིག་བཙུགས་ཡི། ཏེ་ལྕངམ་ལ་ལུ་ཅིག་ལོ་གཅིག་དང་ལ་ལུ་ལོ་གཉིས་དེ་ཅིག་སོང་ཡི། ཏེ་ད་ལྟོ་ཤིང་འདི་ཚུ་ཤིང་འབྲས་བཏགས་ནི་མེད་དེ་ར་འབད་རུང་ག་དེམ་ཅིག་སྦེ་ལྕངམ་ཚུ་མེདཔ་ཐལ་བ་ཅིན་ལོག་སྟེ་ར་བཙུགས་ནི་ཨིན། ནི་ད་ནང་ཆེན་ཅ་ལ་ད་དན་གེ་རང་ནི། ཏེ་རྒེད་འོག་སོ་ནམ་རྒྱ་སྐྱེདཔ་དང་འཁྲིལ་བ་ཅིན་རྒེད་འོག་ནང་ཨམ་ཅུ་ཀུ་ལི་ལཱ་དུམ་གྲ་རེ་འབད་མི་ཚུ་ཡང་ཡོད་རུང་མི་ཚུ་གིས་ཤིང་འབྲས་ཀྱི་ཤིང་ཚུ་ལེགས་ཤོམ་སྦེ་བདག་འཛིན་འབད་མ་ཤེས་ནི་དེ་གིས་འབུཔ་རྐྱབ་མས་ཟེར་ཨིན་མས། ཨིན་རུང་རྒེད་འོག་གིས་མི་སེར་ཚུ་ལུ་ཤིང་འབྲས་འཛིན་སྐྱོང་འཐབ་ཐངས་ཀྱི་སྦྱོང་བརྡར་བྱིན་ནི་གི་དོན་ལས་དུས་ཅི་མ་དངུལ་ཡང་བགོ་བཀྲམ་འབད་ཡི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཆུ་ཚོད་6གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་ད་ད་ཅི་བདེ་ཆེན་ཆོས་གླིང་གི་ས་གོ་ནང་ལུ་ཉིན་མ་ག་དེམ་ཅིག་ཁར་ཆུ་རུད་ཐོན་སྡོད་མི་གི་སྐོར་ལས་ཏེ་ང་བཅས་ས་གོ་ནང་ལུ་ཡོད་པའི་གནས་ཚུལ་བསྡུ་ལེན་པ་བཀྲ་ཤིས་སྒྲོལ་དཀར་དང་གཅིག་ཁར་ལུ་བརྒྱུད་ལམ་ཚུ་ལེགས་ཤོམ་འགྱོ་སྟེ་ཡོདཔ་ལས་ད་ལྟོ་དངོས་ཟིན་སྦེ་ཏེ་དུས་མཐུན་གྱི་སྙན་ཞུ་ཅིག་ཕུལ་གེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ལེགས་ཤོམ་སྦེ་ར་གོ་ཡི་ག་ལགས་བཀྲ་ཤིས། གོ་ཡི་ལགས། གོ་ཡི་ལགས། ལགས་སོ་ལགས། ད་ད་ཅི་ཉིན་མ་ག་དེམ་ཅིག་ཁར་ཏེ་བདེ་ཆེན་ཆོས་གླིང་གི་ས་གོ་ནང་ལུ་ཆུ་རུད་ཅིག་ཐོན་ཏེ་གི་སྦེ་འབད་ཞིནམ་ད་ཏེ་དེ་ནང་ལུ་ད་ད་ཅི་གི་སྙན་ཞུ་ནང་བཟུམ་ཅིག་འབད་བ་ཅིན་ཏེ་དེ་སྲོག་སྐྱབས་ཀྱི་སྡེ་ཚན་གྱིས་ཏེ་ཕོ་སྐྱེས་ཅིག་གི་ཕུངམ་དང་དེ་ལས་ཨམ་སྲུ་ཅིག་ཉེས་པའི་འགྲུལ་འཁོར་ནང་སྦེ་དེ་སྦེ་སྨན་ཁང་ནང་བསྐྱལ་ཡོད་པའི་གི་ལོ་རྒྱུས་འདུག། ཏེ་ད་ཅི་ལས་ད་ལྟོ་ཚུན་ཚོད་ཀྱི་བར་ན་བཟུམ་ཅིག་འབད་བ་ཅིན་ད་མི་གི་ཚེ་སྲོག་དང་ཚེ་སྲོག་ལུ་བར་ཆད་དང་དེ་ལས་རྒྱུ་དངོས་འདི་ཚུ་ལུ་གནོད་སྐྱོན་གྱི་སྙན་ཞུ་རེ་གསརཔ་ཡོདཔ་འདྲཝ་ཅིག་འབད་བ་ཅིན་དང་པ་ར་ཨ་ནི་ཅིག། ལགས་ལགས། ག་ར་འབད་བ་ཅིན་ད་ལྟོ་ མདང་རིང་ནཱ་ཨར་བི་ཇི་གི་གེཊ་ནང་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་ཟེར་ཏེ་ཁོང་རོཌ་བོལོཀ་དང་ཨ་ནི་ཚུ་ཧ་ལམ་འདུག་པ་ལགས། ཌེ་བྲིས་ཟེར་ང་བཅས་ཨིང་སྐད་ནང་འབད་བ་ཅིན་ཌེ་བྲིས་ཟེར་ཨིན་མས་ལགས། ཨ་ནི་ཚུ་གིས་འབད་འབདཝ་ད་ལུ་འདམ་བག་དང་ཨ་ནི་ཚུ་ག་རི་ཚུ་ཡང་གནམ་མེད་ས་མེད་སི་ཊེན་ཌེཌ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ཕུངམ་དང་ཨ་ནི་ཚུ་གིས་འབད་བ་ཅིན་ད་ལྟོ་འདི་སྲོག་སྐྱབས་དང་ཨ་ནི་ཚུ་འབད་བའི་སྒང་ར་འདུག་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་འདི་སྙན་ཞུ་དང་ཨེམ་ཅིག་མིན་འདུག་ཟེར་ཞུ་ནི་ཨིན་ལགས། ད་ད་ལྟོ་ནཱ་གིས་ནཱ་ལུ་ཞུ་གནང་དོ་བཟུམ་ཨིན་པས་ལགས། ད་ཅི་ཡར་གྱི་གནས་སྟངས་ཅིག་དང་མི་སྡེ་བརྡ་བརྒྱུད་འདི་ཚུ་ནང་ལུ་མར་བལྟ་འབདཝ་ད་ལུ་ལམ་བཟུམ་ཅིག་ར་འབད་དེ་འབད་ས་ཅིག་རུང་མར་ལྟག་པ་ལས་བདེ་ཆེན་ཆོས་གླིང་ཁ་ཐུག་ལུ་འགྱོ་སའི་བདེ་ཆེན་ཆོས་གླིང་གི་ཏེ་ད་མར་ཟམ་ཁ་ལས་ད་ག་རི་འདི་ཚུ་ཡང་བཀག་ཆ་འབད་དེ་གི་སྦེ་འདུག། ཨ་ནི་སྦེ་འབདཝ་ད་ལུ་ད་སྲོག་སྐྱབས་ཀྱི་ལཱ་འབད་མི་འདི་ཚུ་ལུ་སྟབས་མ་བདེཝ་རེ་བྱུང་ནི་གི་ཉེན་ཁ་འདུག། དེ་ཚུ་གི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག། ལགས་ལགས། ད་ཅི་འགོ་དང་པ་སྦེ་ང་བཅས་ནཱ་ལྷོདཔ་ད་ལུ་འདི་ཆུ་ཚོད་3་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ག་རི་ག་ར་སི་ཊེན་ཌེཌ་སྦེ་སྡོདཔ་ད་ལུ་ཏེ་མགྱོགས་པ་ར་རོགས་ཐིམ་ཕུག་ཁྲོམ་སྡེ་གིས་ཨེསི་ཀེ་ཝེ་ཊར་གཉིས་དེ་ཅིག་བཏང་འབདཝ་ད་ལུ་ལམ་སེང་གི་འགོ་བཙུགས་ཡི་ཟེར་ཞུ་དོ་ལགས། ཏེ་ད་ལྟོ་འབད་ཟེར་ཏེ་ང་བཅས་ཨེསི་ཀེ་ཝེ་ཊར་གསུམ་བཞི་དེ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་སྲོག་སྐྱབས་འབད་ནི་ནང་ལུ་དཀའ་ངལ་ག་ཅི་ཡང་མ་བྱུང་ཟེར་ཞུ་ནི་ཨིན་ལགས། ལགས། གནས་ཚུལ་ལེགས་ཤོམ་ཅིག་ཨིན་པས་ལགས། ད་ཅི་འདི་ལགས་དེ་བཟུམ་གྱི་ཏེ་ད་རྐྱེན་ངན་རེ་བྱུང་སྦེ་འབདཝ་ད་ལུ་གཙོ་བོ་ར་སྲོག་སྐྱབས་འབད་མི་འདི་ཚུ་གི་ཁ་ཐུག་ལས་ངོས་ལེན་དང་ཏེ་དེ་ཚུ་ས་གོ་ནང་ལུ་ཐད་ཀར་དུ་ཏེ་ད་མགྱོགས་སུ་ཅིག་སྦེ་ལྷོད་དགོ་པའི་གི་ཏེ་ད་ལམ་སྟོན་འདི་ཚུ་བཟུམ་ཅིག་ར་འབད་རུང་དེ་སྦེ་མས། ཨིན་དེ་ར་འབད་དེ་འབད་ས་ཅིག་རུང་ས་གོ་ལ་ལུ་ཅིག་ནང་ལས་མར་ཏེ་དེ་བཟུམ་གྱི་ད་རང་རང་སོ་སོའི་སྟབས་མ་བདེཝ་ལས་བརྟེན་ཏེ་གི་སྦེ་འབད་ཞིནམ་ད་ཨ་ཙི་རེ་འཐུས་ཤོར་བའི་གི་ལོ་རྒྱུས་འདུག་ལགས། ད་ལྟོ་ཡར་གྱི་ནང་བཟུམ་ཅིག་འབད་བ་ཅིན་ད་སྲོག་སྐྱབས་སྡེ་ཚན་དང་ཁོང་གི་ཁ་ཐུག་ལས་དེ་ནང་ལུ་ད་ཕྱག་ལཱ་འདི་ཚུ་ག་དེ་སྦེ་ར་ལགས་ཚ་ཁ་ཚུད་ཏོག་ཏོ་སྦེ་ར་མཛད་དེ་ཡོད། ལགས་ལགས། ང་གིས་འབད་བ་ཅིན་ང་བཅས་བདེ་སྲུང་དེ་ལས་ཁྲིམས་སྲུང་འགག་སྡེ་དེ་ལས་ཨར་བི་ཇི་དེ་ལས་ང་བཅས་ཨི་ཝེན་ང་བཅས་སློབ་ཕྲུག་གི་བོ་ལན་ཊིར་ཚུ་ཡང་འདུག་ཟེར་ཞུ་ནི་ཨིན་ལགས། ལགས་ལགས། ཅིག་འདི་ལགས་ད་ཅི་བཟུམ་ཅིག་འབད་བ་ཅིན་འདི་ཏེ་ཡར་བདེ་ཆེན་གླིང་གི་ཏེ་ད་དམག་སྒར་ནང་ལུ་འགྱོ་སའི་གི་འཛུལ་སྒོ་དང་པ་འདི་བཟུམ་ཅིག་འདུག་ལགས། དེ་ནང་ལས་མར་ར་ཆུ་འདི་ཚུ་ཐོན་ཏེ་མར་བདེ་ཆེན་གླིང་གི་ད་ཁྲོམ་གྱི་ས་གོ་ནང་མར་བཟུམ་ཅིག་ར་འབད་དེ་འབད་ས་ཅིག་རུང་ཆུ་གི་ཚད་གཞི་འདི་ཚུ་གནམ་མེད་ས་མེད་ཡར་སྦོམ་སྦེ་འགྱོ་སྟེ་སྦེ་འདུག། ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ལགས་མཇུག་ར་ཨ་ནི་ཅིག་ག་དེ་སྦེ་ཡོད་ག། ཆུ་གི་ཚད་གཞི་དེ་ལས་མར་ས་གོ་ནང་ལས་མར་གྱི་གནས་སྟངས་འདི་ཚུ། ལགས་ལགས། ད་ཅི་གི་འབད་ས་འདི་བདེ་ཆེན་ཕུག་ཁོང་གི་ཨར་བི་ཇི་ཀོ་ལོ་ནི་ཅིག་མས་སྨོ་ལགས། ཨར་བི་ཇི་ཀོ་ལོ་ནི་ནང་ལས་སྦེ་ཆུ་སྦེ་ར་འོང་ནི་ཅིག་ཨིན་ལགས། ཏེ་ད་ལྟོ་འབད་ས་འདི་ཆརཔ་ཆད་ཅི་ལགས། ད་ཅི་ཆུ་ཚོད་4་དེ་ཅིག་ལས་ཆརཔ་ཆད་ནི་འདི་གིས་ད་ལྟོ་འབད་ས་འདི་རྐྱེན་དང་ཨ་ནི་ཚུ་མ་བྱུང་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་ད་ལྟོ་ཡར་ཁྱོད་ར་ས་གོ་ནང་ལུ་སྡོད་འབདཝ་ད་དེ་ནང་གི་གནས་སྟངས་འདི་ཚུ་ཧ་གོ་འབདཝ་ད་ད་སྤྱིར་བཏང་གི་ང་བཅས་ར་མི་མང་ལུ་དེ་གི་སྐོར་ལས་ཏེ་ད་ཁོང་གིས་མཁྱེན་དགོཔ་བཅའ་དགོཔ་དང་དེ་ནང་ལུ་ཏེ་ཉེན་ཁ་ལས་འཛེམ་དགོཔ་རེ་འདྲཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་མཇུག་ར་ཨ་ནི་གི་གོ་སྐབས་ཅིག་ཕུལ་གེ་ལགས། ལགས། ད་ལྟོ་གི་འབད་ས་འདི་མི་ཚུ་ཨ་ནི་ལའིཀ་ཁ་ཙ་ཚུ་འགྱོ་ནི་འདི་ཨ་ཙི་རེ་འབད་ས་ཅིག་ཨ་ནི་ཚུ་མས་ལགས། ང་བཅས་ཀྱི་བདེ་སྲུང་དང་ཁྲིམས་སྲུང་འགག་སྡེ་གིས་འབད་བ་ཅིན་ཨ་ནི་བདེ་སྲུང་མས་ཟེར་ཅིག་ཞུ་ནི་ཨིན་ལགས། ལགས། མཇུག་ར་ཅིག་ད་ཅིག་མཇུག་ཟེར་བཞག་ཡི་ལགས། ད་ཡར་ལུ་ས་གོ་ནང་ལུ་གནས་སྟངས་འདི་ཨ་ཙི་འཚུབ་འཚུབ་ཅིག་སྦེ་ར་འདུག། ཏེ་མི་འདི་ཚུ་ཉེན་སྲུང་གི་ས་གོ་ནང་ལུ་འགྱོ་དགོཔ་འདི་ཁག་ཆེ་སྨོ་ལགས། ཨ་ནི་འབདཝ་ད་ལུ་ད་ཕར་གནས་སྟངས་ས་གོ་ནང་ལུ་རྐྱེན་བྱུང་ཡོད་པའི་གི་གནས་སྟངས་ནང་གི་མི་འདི་ཚུ་བཟུམ་ཅིག་འབད་བ་ཅིན་ཉེན་སྲུང་གི་ས་གོ་ནང་ལུ་ག་དེ་སྦེ་ར་ག་ཏེ་ལུ་ར་ཕར་བསྐྱལ་ཏེ་ཡོདཔ་ཨིན་ན། ཨ་ནི་ཚུ་གི་གནས་སྟངས་ཅིག་ལགས་མཇུག། ལགས་ལགས། ནཱ་ང་གིས་ཧ་གོ་མི་ནང་འབད་བ་ཅིན་ནཱ་ང་བཅས་ཧེ་མ་ར་ཨར་བི་ཇི་ཀོ་ལོ་ནི་ནང་ལུ་ས་རུད་འདི་ཐོན་ཡི་ཟེར་ཞུ་ནི་ཨིན་ལགས། ཨ་ནི་གིས་ང་བཅས་ཨར་བི་ཇི་ཀོ་ལོ་ནི་གི་མི་སེར་ཚུ་དང་ཨ་ནི་ཚུ་འདི་ག་ར་ཕར་ཨོ་པོ་ཟིཊ་གི་ཌའི་རེག་ཤཱན་ནང་ར་ཨི་ཝེ་ཀུ་ཨེཊ་འབད་ནུག་ཟེར་ཞུ་ནི་ཨིན་ལགས། ཏེ་གཞན་མི་ཚུ་གིས་འབད་བ་ཅིན་འདི་བདེ་སྲུང་དང་ཁྲིམས་སྲུང་འགག་སྡེ་དང་ཨ་ནི་ཚུ་གིས་སྲོག་སྐྱབས་འབད་དེ་ར་འདུག་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ་ལགས། ད་ད་ཅི་ཉི་མ་ཁམས་ཅིག་ཁར་ཏེ་བདེ་ཆེན་ཆོས་གླིང་གི་ས་གོ་ནང་ལུ་བྱ་རིགས་རྣམ་རྟོག་མེད་པར་ཆུ་རུད་ཅིག་ཐོན་ཏེ་སྦེ་འབད་ཞིནམ་ད་ལུ་དེ་ནང་གི་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། ཡར་ས་གོ་ནང་ལུ་ཡོད་མི་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་དང་གཅིག་ཁར་ལུ་དངོས་ཟིན་ཏེ་གནས་སྟངས་ཀྱི་སྐོར་ལས་དྲི་བ་དྲིས་ལན་གྱི་ལས་རིམ་འདི་དེམ་ཅིག་སྦེ་ཞུ་ཚར་ཡི། དོ་རུང་ཏེ་དུས་མཐུན་སྙན་ཞུ་ར་སྙན་ཞུ་དང་ཏེ་དེ་ནང་ལུ་མཁྱེན་དགོཔ་ཁ་སྐོང་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལྟག་མ་ཆུ་ཚོད་7་དང་8་ཀྱི་གནས་ཚུལ་ནང་ལུ་གྲ་སྒྲིག་འབད་དེ་གི་སྦེ་ཕུལ་འོང་། ད་ནཱ་ལས་མར་ཏེ་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཏེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7་པའི་ཚེས་7་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་འབད་བསྟུན་གྲོས་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཁྱིམ་ཐོག་བཀབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་7པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཞི་རྒྱས་དབང་དྲག་གི་རིམ་གྲོ་འབད་ནི། གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ལས་འབད་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལེགས་སྐྱིད་ཐང་གཡུས་ཚན་ནང་ལུ་ཨེཕ་རི་ཀཱན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་7ལུ་ RT-PCR གི་ཐོག་ལས་ཤེས་རྟོགས་བྱུང་ཡོདཔ་ཨིན་མས། ཕག་ནད་དེ་བཟུམ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་15555གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་གོ་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་འབྱུང་དོ་ཡོདཔ་ཨིནམ་ལས་ག་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་གལ་སྲིད་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རང་གིས་གསོ་མི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེམ་ཅིག་སྦེ་ཕགཔ་ཚུ་ཤི་རྐྱེན་རེ་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་ལམ་ལུགས་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535-138་དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ལས་བཀའ་ཕེབས་པའི་བཀའ་ཤོག་དང་འཁྲིལ་སྤྱི་ལོ་2030ལོ་ལུ་འཛམ་གླིང་ནང་འཚུབ་ཆ་སྦོམ་ཐོན་ནི་ཉེན་ཁ་ཡོདཔ་ལས་དེའི་བཟློག་ཐབས་དང་ལྷག་པར་དུ་མི་དབང་ཡབ་སྲས་དང་བློན་འབངས་ཡོངས་ཀྱི་དོན་ལུ་དམིགས་ཏེ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་འགོ་འདྲེན་དང་དབུ་བཞུགས་ཐོག་ལུ་རང་ཟླ་7པའི་ཚེས་3ལས་17ཚུན་ཐིམ་ཕུག་ཀུན་གསལ་ཕོ་བྲང་སངས་རྒྱས་རྡོར་གདན་མའི་འོག་ཐོག་ལྷ་ཁང་ནང་ལུ་སྦེ་སྐུ་རིམ་ཉིན་གྲངས་15གི་རིང་ལྷ་ཡི་སྒྲུབ་ཐབས་དང་གཟུངས་སྔགས་ཚུ་བསགས་གནང་དོ་ཡོདཔ་ལས་དད་ལྡན་ཆོས་སེམས་ཅན་ཕོ་མོ་ཡོངས་ཀྱིས་གྲལ་ཁར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17111576ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་10་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་དང་སྐར་མ་30་གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་10་གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.nppf.org.bg་དང་ཡང་ཅིན་NPPF་Facebook page ནང་ལས་བཀོད་དེ་ཡོད་ཟེར་མས། ཁ་གསལ་གྱི་དོན་ལུ་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་མཉམ་771-1167་དང་771-9125་8་དེ་ལས་771-78991་ནང་ལུ་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་DXN་དང་NVL་ཟེར་མི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གོང་འཁོད་ལས་འཆར་ཚུ་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། བཀོད་ཁྱབ་དེ་གིས་DXN་དང་འབྲེལ་བའི་ཐོན་སྐྱེད་ཚུ་ནང་འདྲེན་འབད་ནི་དང་བཀྲམ་སྤེལ་འབད་ནི་དེ་ལས་ཉོ་ཚོང་དང་འབྲེལ་བའི་གནད་དོན་ཐོག་ལུ་འབྲེལ་བ་མེད་རུང་མི་མང་གིས་དེ་བཟུམ་གྱི་ཚོང་ལཱ་འབད་བའི་སྐབས་འབྲུག་གི་བཟོ་གྲྭ་ཚོང་འབྲེལ་བཅའ་ཁྲིམས་2023་ཅན་མ་དང་འཁྲིལ་ཏེ་འབད་དགོ་ཟེར་མས། མི་མང་གིས་འབད་རུང་དེ་བཟུམ་གྱི་ལས་འཆར་གསརཔ་ཚུ་ནང་ལུ་འབྲེལ་གཏོགས་མ་འབད་བའི་སྔ་གོང་ལས་དོ་འགྲན་དང་ཉོ་སྤྱོད་དབང་འཛིན་ཡིག་ཚང་དང་གཅིག་ཁར་གྲོས་བསྟུན་འབད་གནང་ཟེར་མས། མམ་མམ་ཇོའི་བཞེས་སྒོ་ཐོན་སའི་ལས་སྡེ་འདི་སྤ་རོ་རྫོང་ཁག་ནང་ལུ་སྦེ་ཆགས་ཏེ་ཡོདཔ་ད་དེ་གིས་ང་བཅས་ར་ཨ་ལོ་ཆུང་ཀུ་ཚུ་གི་དོན་ལུ་ངེས་པར་དུ་ཁག་ཆེ་བའི་བཞེས་སྒོ་ཚུ་བཟོ་སྐྲུན་འབདཝ་ཨིན། རང་གི་ཨ་ལོའི་དོན་ལུ་རྫས་སྦྱོར་མེད་པའི་རང་བཞིན་གྱི་ཐོན་སྐྱེད་བཞེས་སྒོ་བྱིན་པའི་ཁེ་ཕན་ཡང་རྫས་སྦྱོར་ག་ནི་ཡང་མེད་ནི་དེ་གིས་རྫས་སྦྱོར་ལས་བརྟེན་པའི་གནོད་སྐྱོན་ཚུ་མར་ཕབ་སྦེ་ཚུགས་ནི་དང་ཟས་བཅུད་ཅན་འབད་ནི་དེ་གིས་ཨ་ལོའི་འཕྲོད་བསྟེན་ཚུ་ཡར་དྲག་བཏང་ཚུགསཔ་ལས་ཨ་ལོའི་ཕམ་ཚུ་ལུ་ཞི་བདེ་ཐོབ་ཚུགས། ང་བཅས་ཀྱིས་ཁྱོད་རའི་ཨ་ལོ་ཚུ་ལུ་བཅུད་ཡོད་པའི་ཟས་ཚུ་བཟོ་སྐྲུན་འབད་དེ་ཐོན་སྐྱེད་ཡར་དྲག་བཏང་ནི་ལུ་བརྩོན་ནི་ཨིནམ་མ་ཚད་ཚོང་མགྲོན་པ་ཚུ་ལུ་ཡང་ཨ་རྟག་ར་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་རྩ་འགེངས་གེ། རང་གི་ཨ་ལོའི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ཐབས་ལུ་མམ་མམ་ཇོའི་དང་གཅིག་ཁར་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་69%་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་དེ་ཡོད་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་སྤྱི་ཚེས་22་དང་23་ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023་ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་འདི་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་དེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་དུག་སྟེ་སྦེ་ན་མི་དང་ཤི་མི་ལེ་ཤ་ཡོད་དེ་བརྟེན་ཏེ་སྦེ་ནཱ་ལས་རིམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ཏེ་ཨ་ཙི་ཅིག་མང་སྦེ་ཟ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིནམ་ལས་ཟ་ད་པ་ཅིན་ད་རུང་མ་སྐྱེ་མི་འདུག། བཙོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་དགོ་པས། ཏེ་ཟ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་གསུམ་ཅིག་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ལུ་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩིས་པ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་པས་བཏང་མི་འདུག། ལགས། ཏེ་དོ་པོ་དོ་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ལུ་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་རོ་སྐྱེལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིན་ན་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་དགོཔ་ལས་ཤེས་པའི་སྒོ་ལས་མཆིནམ་དང་མཁལ་རོ་འདི་མེདཔ་བཏང་ད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅནམ་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་གྲོད་པ་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ཏེ་ཕྱི་གླིངཔ་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ཏང་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟུམ་བྱིན་ད་པ་ཅིན་ཏེ་ཤ་མོ་གི་ལགས། མེན་པ་ཅིན་ཏེ་ང་བཅས་ཀྱིས་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་ རང་ཤ་མོ་ཟ་ཟཝ་ཡོད་པ་ཅིན་ཤ་མོ་ཟ་ཡི་ཟེར་རང་ཤ་མོ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་ང་བཅས་ཀྱིས་ད་མཆིནམ་དང་མཁལ་རོ་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་ཅིག་བལྟ་ད་པ་ཅིན་མཆིནམ་དང་མཁལ་རོ་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་བཏང་ཆབ་གསང་བཤལ་བཏང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ་ཏེ་ཉེན་ཁ་འདི། གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མོ་འདི་དུག་ཡོད་མི་གི་ཤ་མོ་འདི་ཚུ་ལ་ལུ་གིས་ཟ་དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་སྟོན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུང་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཤི་བའི་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མོ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་ག་ག་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱི་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱི་པའི་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ལས་འབད་བ་ཅིན་འདི་ད་ཤ་མོ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་གཡུས་ཁར་མེད་མི་ཤ་མོ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་གཡུས་ཁར་ཟ་བཏུབ་ཟེར་སླབ། ལགས། ནཱ་ཐོན། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉན་པ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་མས་པ། ད་ཨ་ནི་འབད་ནི་འདི་གིས་ད་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་མི་ཤ་མོ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པ། ལགས། ཏེ་ཨ་ནི་གཡུས་ཁར་སྡོད་མི་ཨིན་རུང་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་ཨིན་རུང་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲཝ་མ་འདྲཝ་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ། ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བར་འགྱོ་འབད་ཞིན་ན་ཏེ་བྱཱར་དཔེ་ཆ་ལྟ་སྡོད་སྦེ་ཏེ་དགུན་རྐྱངམ་གཡུས་ཁར་འགྱོ་འབདཝ་ད་ཤ་མོ་མེད་ནི། ང་བཅས་ཧེ་མ་ཆུང་ཀུ་སྒང་ང་བཅས་ཀྱིས་ཤ་མོ་ཅིག་ངོ་མི་ཤེས་པས། ལགས། ད་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མོ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་ཁར་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་གཡུས་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མོ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོར་མ་བལྟ་དགོ་པས། དེ་ལས་དྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛོལ་ནི་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཏེ་རི་ཁ་ལས་ཏེ་ཨ་ལུ་བུ་ཚུ་འདི་ཚུ་ཡང་རི་ཁར་ཤ་མོ་ཐོན་བཏང་མ་ད་ཟེར་ཡང་ཅིག་དེ་སྦེ་ཞུ་དོ་ལགས། ལགས། ད་ཅི་ཁ་ཙ་གི་གནས་ཚུལ་ནང་ལས་ཕར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཕར་གསར་སྤང་རྫོང་ཁག་ནང་ལུ་ད་མི་ངོམ་ལྔ་དེ་ཅིག་གིས་འདི་ནང་ལུ་ཏེ་ཤ་མོ་ཟ། དེ་ལས་ཁོང་ལུ་ནད་རྟགས་འདི་ཚུ་བསྟན་ཏེ་གིས་སྦེ་ཏེ་ང་བཅས་ར་སྨན་ཁང་ནང་ལུ་ཏེ་ལྷོད་པའི་གི་ལོ་རྒྱུས་ཚུ་ཏེ་ཁ་ཙ་གནས་ཚུལ་ནང་ལས་མར་བསྟནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཤ་མོ་ག་ཅི་ཟ་ཡི་ག་ཏེ་ཁོང་ཚུ་གིས་ད་ཤ་མོ་ག་ཅི་ལས་བརྟེན་ཏེ་གིས་སྦེ་དུག་ག་ཅི་ལས་བརྟེན་ཏེ་གིས་སྦེ་ན་ཡི་ག་ཟེར་འདི་ཚུ་ཡང་ཏེ་ང་བཅས་ཀྱིས་ཤེས་མ་ཚུགས། ཨིན་རུང་ད་རིས་འབད་བའི་སྒང་ལས་འདི་ནང་ལུ་ཤ་མོ་ཁོང་གིས་ག་ཅི་བཟུམ་ཟ་ནུག་ག་དུག་ག་ཅི་བཟུམ་ཟ་ནུག་ག་ཏེ་ད་རིས་ཁོང་གི་གནས་སྟངས་ཅིག་ག་དེ་སྦེ་ཡོད་ག་འདི་ཚུ་གི་སྐོར་ལས་ཅིག་དུས་ཐུང་ཅིག་ཏེ་གསུང་གནང་པ་ཅིན། ལགས་སོ། ལགས་སོ། ད་ཁ་ཙ་ཕྱི་རུ་ཁམས་ཅིག་ང་ནི་ཕེསི་བུཀ་ནང་ཚར་ཅིག་བལྟཝ་ད་ལུ་ཏེ་ནཱ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་བཙུགས་ནུག་ཟེར། ལགས། ཏེ་དྲི་བ་གཉིས་གསུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ད་མར་ནི་ད་སྨན་བཅོས་འབད་ས་འདི་མར་དགེ་ལེགས་ཕུག་སྨན་ཁང་ནང་ཨིན་མས་ཟེར་ཏེ། ལགས། ཨ་ནི་འདུག། ཨ་ནི་འབདཝ་ད་ད་མར་ཚར་ཅིག་འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀལ་ཏེ་ལགས་སོ་ཅིག། ལགས། ཨ་ནི་ད་པར་ཅིག་བཀལ་ཏེ་ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མོ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མོ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ཏེ་ཕོཝ་དང་རྒྱུ་མ་ནང་བསྟན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་ཨ་ཙི་འབྲེལ་བ་འཐབ་ཅི་ལགས། ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་གསལ་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་མར་ཐེབས་སྦེ་བཀལ་ཡི། ལགས། ཤ་མོ་འདི་ད་ཤ་མོ་ནི་འདུག། ཤ་མོ་ནི་དྲང་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་ཟ་བཏུབ་ད་ཅིག་ནི་ངོ་འཛོལ་ཉེན་ཁ་ཡོད། སྦོམ་ཤོས་བཅོ་ཐུབ་ལྕགས་ཡང་བཅོ་ཐུབ་པས། ལགས། དེ་འབདཝ་ད་ལུ་མ་གི་འདི་ས་དྲོད་ཟེར་ཐོན་མི་ཤ་མོ་འདི་མས། འདི་མར་འོག་གི་སོན་ཐོན་ས་ཅིག་ཡོད་པ། ཞྭམོ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་སྦེ་སྡོད་ཨ་དམར་མོ་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་དུ་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་རྐྱངམ་ཅིག་ཤ་མོ་གཞོནམ་འབད་བ་ཅིན་ཏེ་ངོ་ཤེས་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་མཚམས་ཀྱི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཡང་ས་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཡང་ཐོན་ཡི། ཨ་ནི་ཤ་མུ་འདི་ཏེ་གནམ་དབྱིན་ཟླ་ལྔ་པ་དྲུག་པ་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས། ཨ་ནི་གི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མིན་འདུག་ཟེརཝ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་སྦེ་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་འདི་ནང་ལུ་ཤ་མུ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བཏུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་དེ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་འབདཝ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོནམ་ཨིན། འབུཔ་རྐྱབ་ཨིན། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ཏེ་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གི་སྨན་གཏོར་ཏེ་སྦེ་སྡོདཔ་ད་ལུ་སྨན་འདི་ཕར་ཤ་མུ་གུ་རེག་ཆི་བ་ཅིན་ཤ་མུ་གིས་ཁོ་འཐེན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏུ་བའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས་ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས། ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ཕར་ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འབྲེལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཁྱབ་བསྒྲགས་ནང་འཐོན། ཏེ་ཨ་ནི་ད་བརྡ་བརྒྱུད་ནང་འཐོན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མ་ཤེས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་དེ་གིས་འབད་དེ་འབད་ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་ཟ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་མང་ཤོས་ཀྱིས་ད་སྦུལ་གྱིས་ས་བཏབ་པ་ཅིན་སོང་པ། ལགས། ད་སྦུལ་འབདཝ་ད་སྦུལ་གྱིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དོ་བཏང་ནི་མིན་ནུག་པ། ལགས་ལགས། ཏེ་བྱམོ་ཅིག་ཐོན་ཏེ་སྦེ་བྱམོ་ཅིག་ཡང་ཕར་བྱམོ་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག་ཡང་ཕར་གི་ཟ་ནི་ཅིག་དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབདཝ་ཉིནམ་ཁོང་བར་དོ་མི་བཏང་མས། ཨ་ནི་འབདཝ་ད་ཤ་མུ་གི་པོ་ཏི་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་ཟ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གི་སྦེ་ཟ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུན་ངེས་འདི་ཚུ་བླུགས་ཏེ་གི་སྦེ་ཟ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་ས་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་ཀེ་ཛ་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས་ལགས། ཀེ་ཛ་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན་ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི་ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུན་ངེས་བཏབ་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུན་ངེས་བཏབ་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་ཟ་བཏུབ་པའི་ལོ་རྒྱུས་འདུག། ཟ་བཏུབ་མས། མང་ཤོས་ཟ་བཏུབ་པས། ལ་ལུ་ཟ་མ་བཏུབ་པས། ད་ཤེསཔ་ཟེརཝ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་ཟ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་ཟ་སྦེ་ཤི་སོང་སྟེ་གི་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་ཟ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་ཟ་དོ་མས། ལགས། ཏེ་སྐབས་ཅིག་ལུ་མི་ཚུ་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་ཟ་མ་ཕྱི་ཁ་ལས་ཕར་ལགས། ཤ་རྒྱུ་ཏེ་ད་སི་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་ཟ་ནི་འདུག་པ། ལགས། ཏེ་ཟཝ་ད་ལ་ལུ་གིས་ཤ་མུ་མེ་བཏང་ཟ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་ཟ་བཏུབ་མི་ཤ་མུ་འདི་མེ་བཏང་ཟཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གི་སྦེ་ཟ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ཟ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ཁོ་ཁོང་འདི་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཅིག་ཟ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གི་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་ཟ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ན་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་ཟ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། དེ་བཞིན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། ལགས། DNA ཊེསི་ཊིང་འབདཝ་ད་ལུ་ཏེ་ཐེངས་མ་ལས་རིགས་ཅིག་ཐོན་མི་འདི་ཨ་ནི་མིག་ལྟ་ཅིག་ཐོན་མི་འདི་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཐེངས་མ་ཅིག་ཐོན་སྦེ་བརྩི་མི་འདི་རུང་DNA ལྟཝ་ད་ལས་མ་བཏུབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་ལྟཝ་ད་ཤིང་འབད་བ་ཅིན་འདི་རུང་ཕར་ད་ང་བཅས་གུ་གཱལ་སྨོ། གུ་གཱལ་ལགས། ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། ལགས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་རྒྱུ་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་ཟ་བཏུབ་མི་འདི་དང་ཟ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་ཟ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ལགས། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་ལགས་པ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོའི་མཇུག་ལུ་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་འདི་ད་རུང་མར་ལུ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་རུང་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་འཚོ་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་ཟད་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ད་ཆར་ཆུ་ཉུང་སར་སྐྱེ་མི། ད་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་རུང་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ལ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལས་འོང་འདི་འབད་ཤ་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པས། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་འཚོ་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་ཟ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའེ་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་འཕྲལ་འཕྲལ་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་འཕྲལ་འཕྲལ་སྐབས་འདི་ང་བཅས་དོགས་པ་ཟ་བའི་གི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མ་བཏུབ་མས། མ་བཙོང་ད་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་ཚུ་ལཱ་མི་ཤེས་པས། ལགས། ཏེ་ང་བཅས་ཨ་ཙི་རེ་དོགས་པ་ཡོད་པས། ཨ་ནཱ་པ་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རུང་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ལྟ་རྟོག་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡར་སོ་ཡི་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནགས་ཚལ་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གིས་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་འབད་མི་ལགས། འདི་ཚུ་ལགས་འབད་འབད་མི། ལགས་ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་ཟ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། འདི་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་འཐུང་མི་འདི་ ད་ཕྱི་ལས་ཀྱི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མས། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ད་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་ད་ཆ་ནཱ་འབྲུག་རྒྱ་ནག་ད་འབད་བ་ཅིན་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རེས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རེས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་འདི། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རེས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རེས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གི་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ཡོད་རུང་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ར་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་སྦེ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་ཅིག་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མས་པ། མེན་ན་སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས། ལགས། ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ལས་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངམ་ཨིན་མས་ལགས། ད་ང་བཅས་ར་ཤ་མུ་ཟ་སྟེ་གི་སྦེ་སངས་རྒྱས་ནི་གི་མེད་ཟེར། དེ་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་10་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་དང་སྐར་མ་30་གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་10་གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.nppf.org.bt དང་ཡང་ཅིན་ NPPF Facebook page ནང་ལས་འཁོད་དེ་ཡོད་ཟེར་མས། ཁ་གསལ་གྱི་དོན་ལུ་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་མཉམ་7710167དང་77191258་དེ་ལས77178991ནང་ལུ་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བརྡ་འབད་མི་ནང་ཌི་ཨེགསི་ཨེན་དང་ཨེན་ཝི་ཨེལ་ཟེར་མི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གོང་འཁོད་ལས་འཆར་ཚུ་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། བཀོད་ཁྱབ་དེ་གིས་ཌི་ཨེགསི་ཨེན་དང་འབྲེལ་བའི་ཐོན་སྐྱེད་ཚུ་ནང་འདྲེན་འབད་ནི་དང་བཀྲམ་སྤེལ་འབད་ནི་དེ་ལས་ཉོ་ཚོང་དང་འབྲེལ་བའི་གནད་དོན་ཐོག་ལུ་འབྲེལ་བ་མེད་རུང་མི་མང་གིས་དེ་བཟུམ་གྱི་ཚོང་ལཱ་འབད་བའི་སྐབས་འབྲུག་གི་བཟོ་གྲྭ་ཚོང་འབྲེལ་བཅའ་ཁྲིམས་2023ཅན་མ་དང་འཁྲིལ་ཏེ་འབད་དགོ་ཟེར་ཨིན་མས། མི་མང་གིས་འབད་རུང་དེ་བཟུམ་གྱི་ལས་འཆར་གསརཔ་ཚུ་ནང་ལུ་གྲལ་གཏོགས་མ་འབད་བའི་སྔ་གོང་ལས་དོ་འགྲན་དང་ཉོ་སྤྱོད་དབང་འཛིན་ཡིག་ཚང་དང་གཅིག་ཁར་གྲོས་བསྟུན་འབད་གནང་ཟེར་ཨིན་མས། མམ་མམ་ཇོའི་བཞེས་སྒོ་ཐོན་སའི་ལས་སྡེ་འདི་སྤ་རོ་རྫོང་ཁག་ནང་ལུ་སྦེ་ཆགས་ཏེ་ཡོདཔ་ད་དེ་གིས་ང་བཅས་ར་ཨ་ལོ་ཆུང་ཀུ་ཚུ་གི་དོན་ལུ་ངེས་པར་དུ་ཁག་ཆེ་བའི་བཞེས་སྒོ་ཚུ་བཟོ་སྐྲུན་འབདཝ་ཨིན། རང་གི་ཨ་ལོའི་དོན་ལུ་རྫས་སྦྱོར་མེད་པའི་རང་བཞིན་གྱི་ཐོན་སྐྱེད་བཞེས་སྒོ་བྱིན་པའི་ཁེ་ཕན་ཡང་རྫས་སྦྱོར་ག་ནི་ཡང་མེད་ནི་དེ་གིས་རྫས་སྦྱོར་ལས་བརྟེན་པའི་གནོད་སྐྱོན་ཚུ་མར་ཕབ་སྦེ་ཚུགས་ནི་དང་ཟས་བཅུད་ཅན་འབད་ནི་དེ་གིས་ཨ་ལོའི་འཕྲོད་བསྟེན་ཚུ་ཡར་དྲག་བཏང་ཚུགསཔ་ལས་ཨ་ལོའི་ཕམ་ཚུ་ལུ་ཞི་བདེ་ཐོབ་ཚུགས། ང་བཅས་ཀྱིས་ཁྱོད་རའི་ཨ་ལོ་ཚུ་ལུ་བཅུད་ཡོད་པའི་ཟས་ཚུ་བཟོ་སྐྲུན་འབད་དེ་ཐོན་སྐྱེད་ཡར་དྲག་བཏང་ནི་ལུ་བརྩོན་ནི་ཨིནམ་མ་ཚད་ཚོང་མགྲོན་པ་ཚུ་ལུ་ཡང་ཨ་རྟག་ར་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་རྩ་འགེངས་གེ། རང་གི་ཨ་ལོའི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ཐབས་ལུ་མམ་མམ་ཇོའི་དང་གཅིག་ཁར་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལེ་ཚན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་འདི་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་ དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་བདུན། ད་ཅི་ཉིནམ་ཁམ་ཅིག་ཁར་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་ས་ལུ་ཉེན་སྲུང་དང་སྲོག་སྐྱབས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་དེ་བི་པཉ་ཅ་ཡན་མན་དིར་ནང་ལུ་སྦེ་ཧིན་དུ་གི་སྨོན་ལམ་ཆེན་མོ་འདི་ད་རིས་ལས་ཚོགས་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། ད་ཅི་ཉིནམ་ཁམ་ཅིག་ཁར་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཅིག་ཐོན་མི་གི་རྐྱེན་ངན་ནང་ལུ་བདེ་སྲུངཔ་དང་དམག་སྡེ་ཚུ་གིས་ཕོ་རྒས་ཅིག་གི་ཕུངམ་ཅིག་ཐོབ་ནུག། དེ་ལས་ཨམ་སྲུ་ཅིག་ཡང་ཉེ་བའི་གི་འགྲུལ་འཁོར་ནང་སྦེ་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཆུ་རུད་འདི་གིས་སྦ་སྒོར་ལེ་ཤ་ཅིག་ར་ཕྱགས་འབག་སྟེ་ཡོདཔ་མ་ཚད་སྣུམ་འཁོར་དག་པ་ཅིག་ཡང་མེདཔ་བཏང་ད་ནུག་ཟེར་ཨིན་མས། དེ་དང་གཅིག་ཁར་ས་གོ་འདི་ནང་ལུ་འབྲེལ་བའི་ལས་སྡེ་ཚུ་གིས་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ཆུ་རུད་འདི་ག་ཅི་ལུ་བརྟེན་ཏེ་ཐོན་ཡོདཔ་ཨིན་ན་མ་ཤེས་པས། ཏེ་ཐིམ་ཕུག་ཁྲོམ་སྡེ་གིས་ཝང་ཆུ་གི་མཐའམ་བདའ་སྡོད་མི་ཚུ་ཉེན་སྲུང་གི་ས་གོ་ནང་ལུ་འགྱོ་དགོ་པའི་གི་ཉེན་བརྡ་འབད་དེ་འདུག། ད་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་བདེ་ཆེན་ཆོས་གླིང་ཆུ་རུད་ཐོན་སའི་གི་ས་གོ་ནང་ལུ་ཡོདཔ་ལས་མོ་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ། ལགས། བཀྲ་ཤིས་ལེགས་ཤོམ་སྦེ་ར་གསན་ཚུགས་པས་ག་ལགས། ལགས། ཏིག་ཏིག་ཅིག་སྦེ་གོ་ཚུགས་པས་ལགས། ལགས། ད་ལྟོ་ང་བཅས་ཨ་ནི་ནེཊ་ཝརཀ་ཨི་ཤུསི་གནམ་མེད་ས་མེད་ཐོན་དོ་ཡོད་ལགས་ནཱ། ལགས་ལགས། ད་ལས་རིམ་གཟིགས་གནང་མི་ལུ་ཏེ་ད་ལྟོ་ནཱ་ལས་གནས་ཚུལ་བསྡུ་ལེན་པ་གིས་ཏེ་ཞུ་དོ་བཟུམ་སྦེ་ལགས་བརྒྱུད་ལམ་གྱི་སྟབས་མ་བདེཝ་ཅིག་འདུག། ག་དེམ་ཅིག་སྦེ་ཏེ་ལས་རིམ་འདི་ལེགས་ཤོམ་ཅིག་སྦེ་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ག་ར་གིས་ཏེ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་གེ། ལགས་སོ་བཀྲ་ཤིས། ད་ད་ལྟོ་གི་སྙན་ཞུ་ནང་ལུ་བཟུམ་ཅིག་འབད་བ་ཅིན་འདི་ཏེ་ད་རྒྱུ་དངོས་གུ་ཏེ་གནོད་སྐྱོན་རྐྱབ་ཡོད་པའི་གི་སྙན་ཞུ་འདི་ག་ནི་ཡང་མིན་འདུག་ལགས། ཨིན་རུང་ད་མི་གི་ཚེ་སྲོག་ལུ་བར་ཆད་བཟུམ་ཅིག་འབད་བ་ཅིན་ཏེ་ཕོ་རྒས་ཅིག་གི་ཕུངམ་དང་དེ་ལས་ཨམ་སྲུ་ཅིག་ཏེ་ཉེ་བའི་གི་སྨན་ཁང་ནང་སྦེ་ཕར་སྨན་ཁང་ནང་ལུ་བསྐྱལ་ཡོད་པའི་གི་ལོ་རྒྱུས་ཨིན་པས། ད་ཅི་ཆུ་ཚོད་6གི་ནང་ལུ་བཟུམ་ཅིག་འབད་བ་ཅིན་དེ་གི་དུས་མཐུན་གྱི་སྙན་ཞུ་མིན་འདུག་ལགས། ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་གནས་སྟངས་ག་དེ་སྦེ་ཡོད་ག་ལགས། དེ་ནང་ལུ་ད་དུས་མཐུན་གྱི་སྙན་ཞུ་ཐེབས་རེ་ཡོད་ག་ཁོང་རེ་ཡོདཔ་འདྲཝ་ཅིག་འབད་བ་ཅིན། ད་ལྟོ་གི་འབད་བ་ཅིན་འདི་ང་བཅས་ཕུངམ་དང་ཨ་ནི་ཚུ་འདི་ག་ཅི་ར་རེས་ཀིའུ་དང་རི་ཊྲིབ་ག་ཅི་ཡང་མ་འབད་ཟེར་ཞུ་ནི་ལགས། དེ་འབད་རུང་ང་བཅས་ཨེམ་བུ་ལེནསི་དང་ཏེ་ང་བཅས་བདེ་སྲུང་བོ་ལན་ཊི་ཡརསི་དེ་ལས་པོ་ལིསི་ཀྱི་དེ་ལས་དམག་སྡེ་གི་ཨ་ནི་ཚུ་ག་ར་ནཱ་ཡོད་ཟེར་ཅིག་ཞུ་ནི་ལགས། ད་ལྟོ་ཕུངམ་དང་ཨ་ནི་ཚུ་གི་འབད་འབདཝ་ད་ལུ་ད་ཅི་གི་ཨམ་སྲུ་དང་ཕོ་རྒས་འདི་ར་ཨིན་མས་ཟེར་ཞུ་ནི་ལགས། ད་སྲོག་སྐྱབས་ཀྱི་ལཱ་ཟེར་སླབ་འབདཝ་ད་ལུ་དེ་ནང་ལུ་ད་ཕྱག་ལཱ་མཛད་མི་བཟུམ་ཅིག་འབད་བ་ཅིན་བདེ་སྲུངཔ་དང་དམག་སྡེ་འདི་ཚུ་གིས་འདུག་སྨོ་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ཁོང་གི་ཕྱག་ལཱ་འདི་ཚུ་ག་ཏེ་ལས་མར་ཤུགས་ལང་པའི་བསྒང་ཡོད་ག། ཁོང་ཆ་ཁྱབ་ཀྱིས་ཏེ་ད་སྲོག་སྐྱབས་ཀྱི་ལཱ་འདི་ཚུ་ག་དེ་སྦེ་ར་འབད་དོ་ག། ཨ་ནི་གི་ཏེ་ཁ་གསལ་སྙན་ཞུ་ཅིག། ལགས། ལགས་ལགས། བཀྲ་ཤིས་ལེགས་ཤོམ་སྦེ་གོ་ཡི་ག་ལགས། ལགས། ཧེ་ལོ་ལགས། ལགས་སོ་བཀྲ་ཤིས། ལགས་ལགས་ལགས་གོ་ཡི་ལགས། ལགས་སོ་ལགས། ད་སྲོག་སྐྱབས་ཀྱི་ཕྱག་ལཱ་མཛད་མི་གི་འདི་ཚུ་གིས་སྨོ་ལགས། ད་ཅི་བཟུམ་ཅིག་འབད་བ་ཅིན་འདི་ཏེ་ད་ཁྱིམ་ནང་ལས་མར་ཆུ་རུད་འདི་ཚུ་ཡང་ཆུ་རུད་ཤུགས་སྦེ་ཐོན་ཏེ་སྦེ་འབད་ཞིནམ་ད་ཁྱིམ་ནང་ལས་མར་བྱིནམ་ད་དེ་བཟུམ་འདི་ཚུ་ཡང་འཛུལ་ཏེ་གི་སྦེ་འདུག་ཟེར། ལ་ལུ་ཅིག་མི་ལ་ལུ་ནང་ན་ཐིམ་སྟེ་གི་སྦེ་འདུག་ཟེར། ད་ད་ལྟོ་སྲོག་སྐྱབས་ཀྱི་ཕྱག་ལཱ་མཛད་མི་འདི་ཚུ་བཟུམ་ཅིག་འབད་བ་ཅིན་ད་གནས་སྟངས་ག་ཅི་བཟུམ་ནང་ལས་ཕར་མཛད་དོ་ཡོདཔ་ཨིན་ན། ཨ་ནི་གི་སྐོར་ལས་སྙན་ཞུ་ཅིག་ལགས། ལགས། ད་ལྟོ་གི་ད་ཅི་བཟུམ་སྦེ་ར་སྲོག་སྐྱབས་ཀྱི་ནང་ཀོན་ཊི་ནིའུ་འབད་དེ་ར་ཡོད་ཟེར་ཅིག་ཞུ་ནི་ལགས། ད་ཅི་བཟུམ་སྦེ་ར་འདི་གནས་སྟངས་འདི་ཨ་ནི་ཅོག་འདྲ་ཅིག་མེད་ཟེར་ཅིག་ཨིན་ལགས། ད་ལྟོ་འབད་བ་ཅིན་ཨ་ཙི་ཨ་ཙི་ཨིམ་པུརུབ་ཡར་སོ་ཡི་ཟེར་ཅིག་ཨིན་ལགས། ལགས་སོ། དེ་འབད་རུང་ང་བཅས་ད་ལྟོ་འབད་བ་ཅིན I just learned that ང་བཅས་བདེ་ཆེན་ཆོས་གླིང་གི་ཨེ་རི་ཡ་གི་བདེ་ཆེན་ཆོས་གླིང་གི་སི་ཊུ་ཌེནཊསི་ཚུ་ནཱ་ལའིཀ་ཁོང་གུ་རུབ་ཅིག་འདུག་པ་ལགས། ལགས་སོ། ཁོང་གུ་རུབ་ཅིག་ནཱ་སི་ཊེན་ཌེཌ་སྦེ་འདུག་ཟེར་ཅིག་ཞུ་ནི་ལགས། ལགས་སོ། ཁོང་ཆ་ཁྱབ་ཡར་ལུ་ཐོག་ལུས་ཏེ་ཡོདཔ་འོང་ནི་མས་སྨོ་ལགས། སློབ་གྲྭ་གི་ས་གོ་ནང་ལུ་ལགས། གསུངས་དོན་ལགས། ལགས། ད་ཁོང་ཆ་ཁྱབ་ཨ་ནི་ད་ཉེན་སྲུང་ཡོད་པའི་གི་ས་གོ་ནང་ལུ་བསྐྱལ་དགོཔ་འདི་ཁག་ཆེ་སྨོ་ལགས། དེ་གི་དོན་ལུ་གྲ་སྒྲིག་དང་ཡང་ཅིན་ད་ལཱ་འདི་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་ལགས། ད་མི། ལགས། ཏེ་ཁོང་དང་ནཱ་ཁོང་ར་ གི་སློབ་དཔོན་གྱི་སློབ་གྲྭའི་སློབ་དཔོན་ཚུ་འདུག། དེ་ལས་སྡོད་ས་དང་དམག་སྡེ་ཚུ་གི་བློ་སླབ་ག་ར་འདུག་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ་ལགས། ད་ཆུ་རུད་ཐོན་སའི་གི་ས་གོ་འདི་དམག་སྡེ་གི་ས་གོ་ནང་འབད་བའི་སྒང་ལས་དེ་ནང་ལས་མར་བཟའ་ཚང་ལེ་ཤ་ཅིག་ར་སྡོད་མི་འདུག་སྨོ་ལགས། ད་ཁོང་རའི་གི་ད་སྡོད་སའི་གི་ས་གོ་ནང་ལས་མར་ག་ར་ཆུ་རུད་ཀྱིས་སྦེ་འབད་ཞིནམ་ད་ལུ་ཅ་ལ་འདི་ཚུ་ཡང་དེ་སྦེ་ཕྱིར་བཏོན་མ་ཚུགས་པའི་གི་ཏེ་ད་སྙན་ཞུ་འདི་ཚུ་འདུག། ཨ་ནི་འབདཝ་ད་ལུ་གཙོ་བོ་ར་ད་ད་རིས་ཕྱི་རུ་གི་དོན་ལུ་ཁོང་ལུ་བཞེས་སྒོ་དང་དེ་ལས་ཞག་སྡོད་སའི་གི་མཐུན་རྐྱེན་བཟུམ་ཅིག་འབད་བ་ཅིན་གྲ་སྒྲིག་ག་དེ་སྦེ་རྐྱབ་སྟེ་ཡོདཔ་ཨིན་ན་ལགས། ཨ་ནི་ཅིག། གྲ་སྒྲིག་གི་ཐད་ལས་འདི་ཁོང་ད་ལྟོ་ཌིསི་ཀཱས་འབད་བའི་སྒང་ར་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་ས་འདི་ཁོང་སྡོད་ས་ཨ་ནི་ཚུ་གི་ཊི་དང་ཨ་ནི་ཚུ་སི་ནེཀསི་དང་ཨ་ནི་ལའིཀ་རི་ཕེཤ་མེནཊསི་དང་ཨ་ནི་ཚུ་སྡོད་ས་དང་ཨ་ནི་ཚུ་གི་སྡོད་ས་དང་པུ་ལིསི་ཚུ་གིས་སརབ་འབད་དེ་ར་འདུག་ཟེར་ཞུ་ནི་ཨིན་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས་བཀྲ་ཤིས། ལགས་སོ་ལགས། ལགས་སོ་ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ར་ཕུལ་གེ། ད་ལས་ཕར་པདྨ་དགའ་ཚལ་ལུ་ཨ་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་གི་སྟབས་མ་བདེཝ་རིགས་ཐོན་པ་ཅིན་དེ་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་འབད་དེ་ཨ་ལུ་གི་གཅེས་སྐྱོང་དང་ཉེན་སྲུང་གི་ཞབས་ཏོག་འདི་ཡར་དྲག་འགྱོ་ནི་བཟུམ་ཅིག་འདུག། དེའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱི་མགྲིན་ཚབ་ཚུ་ལུ་ཨ་ལུ་དང་འབྲེལ་བའི་གི་རྩུབ་སྤྱོད་ཀྱི་གནད་དོན་ཚུ་དབང་འཛིན་ཚུ་ལུ་སྙན་ཞུ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ངོས་འཛིན་འབད་དེ་ཡོད་མི་མགྲིན་ཚབ་ཚུ་ལུ་ཨ་ལུ་གི་རྩུབ་སྤྱོད་དང་འབྲེལ་བའི་གི་སྒྲིག་གཞི་ལམ་ལུགས་ཚུ་གི་སྐོར་ལས་གོ་བ་བཤད་དེ་བྱིན་མ་ཚུགས་ནི་དེ་གིས་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། པདྨ་དགའ་ཚལ་ལུ་ཨ་ལུའི་གཅེས་སྐྱོང་དང་ཉེན་སྲུང་འབད་མི་མང་ཤོས་ར་སོ་པ་དང་གཡུས་སྒོ་དེ་ལས་སློབ་གྲྭ་ནང་ལས་ཕར་ལཱ་འབད་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་ཨ་ལུ་རྩུབ་སྤྱོད་ཀྱི་གནད་དོན་ཚུ་མགྱོགས་སུ་ཅིག་སྦེ་ངོས་འཛིན་འབད་དེ་གནད་དོན་འདི་ཉེན་སྲུང་དང་ལྡནམ་སྦེ་སྙན་ཞུ་འབད་ཐངས་ཀྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནུག། ཏེ་ཉིནམ་གཉིས་ཀྱི་སྦྱོང་བརྡར་ལས་རིམ་འདི་ཡང་འགོ་དང་པ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ནང་མགྲིན་ཚབ་50་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་ལས་སྦྱོང་བརྡར་དང་གྲལ་ཁར་གཏོགས་མི་ཚུ་གིས་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཨ་ལུའི་ཉེན་སྲུང་གི་ཁྲིམས་ལུགས་དང་སྒྲིག་གཞི་ལམ་ལུགས་ཚུ་གི་སྐོར་ལས་བཤད་བྱིན་ནུག། དེ་བཟུམ་སྦེ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཧེ་མ་ལས་བདའ་ཟུན་ནི་དང་དེ་ཚུ་དབང་འཛིན་ཚུ་ལུ་ཉེན་སྲུང་དང་ལྡནམ་སྦེ་བཏང་ཐངས་ཀྱི་རིག་རྩལ་ཚུ་གི་སྐོར་ལས་ཡང་བསྟན་ཡོདཔ་ཨིན་མས། ཅིག་གིས་ཨ་ལུ་གི་རྩུབ་སྤྱོད་འདི་ཏེ་ཉེན་ཁ་ཅན་མ་འགྱོ་གི་སྔོན་མ་ལས་ར་ཁོང་གིས་སྦེ་ཏེ་བདའ་ཟུན་སྦེ་འདི་ནང་ཏེ་ཉིན་ལས་ཁོང་གིས་ཏེ་འདི་ནང་ལུ་རྩུབ་སྤྱོད་འདི་སྙན་ཞུ་རེ་ལྷོད་མི་འདི་ཚུ་ལུ་ཏེ་ག་དེ་དྲག་དྲག་འདུག་ག་དེ་མགྱོགས་མགྱོགས་འབད་ཚུགས་པའི་གི་ཏེ་དམིགས་གཏད་ལུ་ཏེ་ད་རིས་སྦྱོང་བརྡར་འབད་ཡི་ཟེར་ཞུ་ནི། ཨ་ལུ་འདི་རྩུབ་སྤྱོད་ཡོད་ག་མེད་ག་ང་བཅས་ཀྱིས་ཁོང་གི་སའིན་ཨེནཌ་སིམ་ཊམསི་སླབ་མས་པ་ལགས། ཨ་ནི་ག་དེ་སྦེ་ང་བཅས་ཀྱིས་ངོས་འཛིན་འབད་ཚུགས་ག། ཏེ་ཨ་ནི་ངོས་འཛིན་འབད་ཚུགསཔ་ད་ལུ་ང་བཅས་ཀྱིས་ཕར་ལུ་གདོང་ལེན་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་ཡང་ལྷབ་ཚུགས་ཅི་ཟེར་ཞུ་ནི། གོ་བ་ཁེ་པ་སྤྲོད་ཐངས། ད་ལས་ཕར་ང་བཅས་ཀྱིས་སྒྲིག་གཞི་ལམ་ལུགས་ཚུ་གི་སྐོར་ལས་མི་སེར་ཚུ་ལུ་བཤད་དེ་བྱིན་ནི་ཨིནམ་ལས་དེ་གིས་ང་བཅས་ཀྱི་དཀའ་ངལ་ཚུ་སེལ་ནི་ལུ་ཕན་ཐོགས་ནི་ཨིན་མས། ཏེ་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ཨ་ལུ་ཚུ་ལུ་ཐབས་ལམ་གྱི་ཐོག་ལས་རྩུབ་སྤྱོད་ངོས་འཛིན་འབད་ཐངས་ཀྱི་སྐོར་ལས་ཡང་ལྷབ་ཡོདཔ་ཨིན་མས། དེ་འབདཝ་ལས་སྦྱོང་བརྡར་འདི་ནང་ལས་ཐོབ་མི་ཡོན་ཏན་དང་ཉམས་མྱོང་དེ་གིས་གནད་དོན་ཚུ་འབྲེལ་བ་ཡོད་པའི་དབང་འཛིན་ལུ་སྙན་ཞུ་འབད་ཐངས་རྐྱངམ་ཅིག་གིས་མ་དོ་བར་ཨ་ལུ་ཚུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལ་ཏེ་ཉེན་སྲུང་འབད་ཚུགས་ནི་མས་ཟེར་བཤད་ཅི། ཏེ་ད་ལས་ཕར་སྦྱོང་བརྡར་འབད་མི་མགྲིན་ཚབ་ཚུ་གིས་ཁོང་རའི་ས་གོ་ནང་གི་མི་ཚུ་གིས་ཨ་ལུའི་དབང་ཆ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་དབུ་རྫོང་རོང་རྒེད་འོག་འཇོམས་གཙང་གཡུས་ཚན་ནང་ལས་སྐྱེས་ལོ་61ལང་མི་ཡེ་ཤེས་དཔལ་འབྱོར་གྱིས་ཁོ་ར་ལོ་ན་རྒས་ཏེ་འབད་རུང་ཁོ་གིས་སྤྱི་ལོ་2018ལས་ཨམ་ཅུ་ཀུ་ལི་གི་ལཱ་འབད་ནི་འགོ་བཙུགས་ནུག། ཡེ་ཤེས་དཔལ་འབྱོར་ལུ་ཨམ་ཅུ་ཀུ་ལི་གི་ལྕངམ་ཚུ་རྒེད་འོག་བདག་སྐྱོང་གིས་བྱིན་ཡོདཔ་ད་དབུ་རྫོང་རོང་རྒེད་འོག་ནང་ལུ་ཚོང་འབྲེལ་གྱི་དོན་ལུ་ཨམ་ཅུ་ཀུ་ལི་གི་ལཱ་རྒྱ་སྦོམ་སྦེ་འབད་མི་འགོ་དང་པ་ར་ཁོ་ཨིན་མས། ཏེ་ཁོ་གིས་སླབ་མི་ནང་ལོ་ན་རྒས་ཏེ་ཁྱི་ཀོ་ཤོར་ཏེ་འབད་རུང་ཤིང་འབྲས་དེ་གིས་ལཱ་འབད་མ་ཚུགསཔ་མེདཔ་ལས་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཡེ་ཤེས་ཀྱི་ས་ཞིང་ནང་ལང་ར་ཟེར་མི་ཨམ་ཅུ་ཀུ་ལི་ཤིང་130་དེ་ཅིག་ཡོདཔ་ད་དེ་ནང་ལས་ཁོ་གིས་ལོ་རེ་ནང་ལུ་ཨམ་ཅུ་ཀུ་ལི་ཀེ་ཇི་100་ལས་150་གི་བར་ན་བསྡུ་མི་དེ་གིས་འོང་འབབ་དངུལ་ཀྲམ་15000་དེ་ཅིག་བཟོ་དོ་ཡོདཔ་ཨིན་མས། ཁོ་གིས་ཨམ་ཅུ་ཀུ་ལི་ལྕངམ་བཙུགས་ཏེ་ལོ་གསུམ་གྱི་རྒྱབ་ལས་བཙོང་ནི་འགོ་བཙུགས་ཡི་ཟེར་ཨིནམ་ད་དེ་སྒང་ཁོ་གིས་འོང་འབབ་དངུལ་ཀྲམ་18000་དེ་ཅིག་བཟོ་ཡི་ཟེར་བཤད་ཅི། ཏེ་ཡེ་ཤེས་ཀྱིས་ཤིང་འབྲས་དེ་གི་ལྕངམ་དེ་བཙུགས་པའི་སྐབས་ཁོ་རའི་ཨམ་སྲུ་དང་མོ་གི་ཨ་པ་གིས་རྒྱབ་སྐྱོར་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་ཨམ་ཅུ་ཀུ་ལི་འཚོང་མི་ཚུ་བཏོག་སྟེ་སོག་མ་ནང་ལེགས་ཤོམ་སྦེ་འཚོ་ནི་གི་དོན་ལུ་བཞག་དོ་ཡོདཔ་ད་དེ་ལས་ཤིང་འབྲས་དེ་འབག་སྟེ་བཀྲ་ཤིས་སྒང་ལུ་ར་བཙོང་དོ་ཡོདཔ་སྦེ་བཤད་ཅི། ཨིན་རུང་རྡོག་མ་བཏགས་པའི་དུས་ཚོད་ཁར་འབུཔ་གིས་གནོདཔ་བཀལ་བའི་དཀའ་ངལ་འབྱུང་དོ་ཡོད་རུང་ཁོ་གིས་གཞན་མི་སོ་ནམ་གྱི་ལཱ་ཚུ་བཟུམ་སྦེ་ལཱ་འདི་འབད་མ་ཚུགསཔ་ཅིག་མིན་འདུག་ཟེར་ཨིན་མས། སེམས་ཅན་དག་རོ་ཁར་ཕབ་སྟེ་ཨ་ནི་ལགས། ཨ་ནི་ལགས་ཨ་ཤམ་བྱིན་ནི་ལགས། གེ་ཛ་བཟུམ་གྱི་གཞན་མི་ལོ་ཐོག་གི་ལཱ་ཚུ་འབདཝ་ད་རི་དྭགས་སེམས་ཅན་སྤྱ་དང་རི་ཕག་ཚུ་ཉིན་ནུབ་མེད་པར་སྲུང་དགོ་པས། ཨིན་རུང་ཨམ་ཅུ་ཀུ་ལི་འདི་འབད་བ་ཅིན་ཕྱི་རུ་ལས་བརྒལ་སྲུང་མི་དགོ་པས། ང་ར་ལོ་ན་རྒས་ནི་འདི་གིས་ཞིང་ཁར་གཞན་མི་ལཱ་ཚུ་འབད་མི་ཚུགས་པས། ད་ལས་ཕར་ཡང་ཤིང་འབྲས་འདི་གིས་འོང་འབབ་བཟོ་ཚུགས་པའི་རེ་བ་ཡོད། ཆོ་དུ་མེད་ད་ཨ་ནི་ནི་འོ་དེ་མནོ་བསམ་བཏང་ནི་ཆེ་བ་འགྱོ་གི་ལགས་ཟེར། ད་རུང་ཁོ་གིས་ཨམ་ཅུ་ཀུ་ལི་སྐྱེད་ཀྱི་སྒང་ལུ་དངུལ་ཀྲམ་150 ལས་200 གི་བར་ན་བཙོང་དོ་ཡོདཔ་སྦེ་ཨིནམ་ད་དུས་ཅི་ཁོ་གིས་ཤིང་འབྲས་ཀྱི་ལཱ་འདི་འབད་དེ་འོང་འབབ་དངུལ་ཀྲམ་12000 དེ་ཅིག་བཟོ་ཡི་ཟེར་བཤད་ཅི། ཡེ་ཤེས་ཀྱིས་ཨམ་ཅུ་ཀུ་ལི་དང་གཅིག་ཁར་འོང་འབབ་ཐེབས་བཟོ་ནི་གི་དོན་ལས་བྱ་ནག་ཀོང་ཙེ་དང་གཞན་མི་ཤིང་འབྲས་ཀྱི་ལཱ་ཚུ་ཡང་འབད་ནི་འགོ་བཙུགས་ནུག། ཨིན་རུང་ཤིང་འབྲས་ཚུ་རྡོག་མ་བཏགས་པའི་དུས་ཚོད་ཁར་འབུཔ་རྐྱབ་མི་འདི་གིས་དཀའ་ངལ་འདུག་ཟེར་བཤད་ཅི། འོ་ནང་ཁ་ཤིང་ཤ་མ་ ཨ་ནི་ས་གོ་ཚུ་ནང་ཨམ་ཅུ་ཀུ་ལིའི་ལྕངམ་གསརཔ་ཁལ་གཅིག་དེ་ཅིག་བཙུགས་ཡི། ཏེ་ལྕངམ་ལ་ལུ་ཅིག་ལོ་གཅིག་དང་ལ་ལུ་ལོ་གཉིས་དེ་ཅིག་སོང་ཡི། ཏེ་ད་ལྟོ་ཤིང་འདི་ཚུ་ཤིང་འབྲས་བཏགས་ནི་མེད་དེ་ར་འབད་རུང་ག་ཅི་སྦེ་ལྕངམ་ཚུ་མེདཔ་ཐལ་བ་ཅིན་ལོག་སྟེ་ར་བཙུགས་ནི་ཨིན། ནི་ད་ནང་ཆེན་ཅ་ལ་ཨམ་ད་དན་གེ་རང་ནི། ཏེ་རྒེད་འོག་སོ་ནམ་རྒྱ་སྐྱེདཔ་དང་འཁྲིལ་བ་ཅིན་རྒེད་འོག་ནང་ཨམ་ཅུ་ཀུ་ལི་ལཱ་དུམ་གྲ་རེ་འབད་མི་ཚུ་ཡང་ཡོད་རུང་མི་ཚུ་གིས་ཤིང་འབྲས་ཀྱི་ཤིང་ཚུ་ལེགས་ཤོམ་སྦེ་བདག་འཛིན་འབད་མ་ཤེས་ནི་དེ་གིས་འབུཔ་རྐྱབ་མས་ཟེར་ཨིན་མས། ཨིན་རུང་རྒེད་འོག་གིས་མི་སེར་ཚུ་ལུ་ཤིང་འབྲས་འཛིན་སྐྱོང་ཐབས་ཐང་གི་སྦྱོང་བརྡར་བྱིན་ནི་གི་དོན་ལས་དུས་ཅི་མ་དངུལ་ཡང་བགོ་བཀྲམ་འབད་ཡི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་དེ་བི་པཉ་ཅ་ཡན་མན་དིར་ནང་ལུ་སྦེ་ཧིན་དུ་གི་སྨོན་ལམ་ཆེན་མོ་འདི་ད་རིས་ལས་ཚོགས་ནི་འགོ་བཙུགས་ནུག། ཧིན་དུ་དྷརྨ་ས་མུ་དཱ་ཡ་གི་འགོ་འདྲེན་འཐབ་མི་སྨོན་ལམ་ཆེན་མོ་འདི་ཡང་མི་དབང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་ཚོགས་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་ཚོགས་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། ད་རིས་སྨོན་ལམ་ཆེན་མོ་ཚོགས་ནི་འགོ་བཙུགས་མི་དང་བསྟུན་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་ཌུ་ངེལ་གྱིས་མི་ཚུ་དང་གཅིག་ཁར་ལྕགས་རི་གི་རྩ་བ་ལས་ཆུ་དབོག་པར་བྱོན་ཡོདཔ་ད་ད་ལས་ཕར་ཆུ་དབོག་མི་ཚུ་ཉིནམ་དགུ་གི་རིང་བྱིན་རླབས་འཇུག་ནི་གི་དོན་ལས་བཞག་ནི་ཨིན་པས། བྱིན་གྱིས་བརླབས་མི་ཆུ་འདི་སྨོན་ལམ་ཆེན་མོ་གྲོལ་བའི་ཉིནམ་འདི་ཁར་མི་སེར་ཚུ་ལུ་དངོས་གྲུབ་སྦེ་གནང་ནི་ཨིན་པས། ཧིན་དུའི་ཆོས་ལུགས་ཚོགས་པ་དང་འཁྲིལ་བ་ཅིན་ད་རེས་ཀྱི་སྨོན་ལམ་ཆེན་མོ་བཟུམ་གནང་མི་འདི་ཐིམ་ཕུག་ལུ་འགོ་དང་པ་ཚོགས་ཡོདཔ་སྦེ་བཤད་ཅི། यो पुराणको विशेषता हाम्रो ཨ་རྟག་འབད་བ་ཅིན་ང་བཅས་ཀྱིས་བདུན་ཕྲག་གཅིག་ནང་སྨོན་ལམ་གཅིག་ལས་བརྒལ་ཚོགས་ནི་མེད། ཨིན་རུང་ད་རེས་དུས་ཆེན་ཁྱད་པར་གྱི་ཟླཝ་འདི་ནང་འབྲུག་ལུ་བིཤ་ནུ་དང་ཤི་བ་དེ་ལས་ག་ནེཤ་གི་པུ་རཱན་གསུམ་ཆ་ར་གཅིག་ཁར་ཚོགས་མི་འདི་འགོ་དང་པ་ཨིན། छ यो मासको लागि, यो महिनाको लागि। དོ་རུང་ཧིན་དུའི་སྨོན་ལམ་ཆེན་མོ་འདི་མི་ཚུ་དང་གཅིག་ཁར་འཛོམས་ཏེ་ལམ་སྲོལ་འདི་གི་སྐོར་ལས་ཧ་གོ་ནི་གི་དོན་ལུ་འགོ་འདྲེན་འཐབ་ནུག། ང་འདི་སྨོ་གནམ་མེད་ས་མེད་སེམས་དགའ་ཡི། ཏེ་ཧེ་མ་ལས་ར་ཨ་ནཱ་མན་དིར་འགོ་བཙུགས་སྦེ་སྦེ་ཏེ་ཧ་ལམ་ཅིག་ཡར་སོ་ཡི་པ་ལགས། ལོ་ཧ་ལམ་ལྔ་དྲུག་དེ་ཅིག་ཡར་སོ་ཡི་པ་ཨ་ནི་སྨོ། ཏེ་ཨ་ནི་ས་གོ་ནང་ང་བཅས་ཀྱིས་ཨ་ནི་བཟུམ་ལས་རིམ་ཧེ་མ་ཨ་ནི་ཨེ་རེནཇ་འབད་མ་ཚུགས་པས། ཏེ་ད་རེས་ང་བཅས་ཧིན་དུ་ཀོ་མིའུ་ནི་ཊི་དང་ང་བཅས་ཆ་རོགས་འདི་ཚུ་ཨ་ནི་ནཱ་གི་ཨ་ནི་བོརཌ་ནང་ཡོད་མི་འདི་ཚུ་གིས་ཨ་ནི་ཨི་ནི་ཤི་ཡེ་ཊིབ་ལེན་སྦེ་སྦེ་ཏེ་སྦོམ་སྦེ་ར་མ་པ་ཨ་ནི་རོགས་ཀྱིས་མནོ་བསམ་བཏང་བ་ཅིན་སྦོམ་སྦེ་ར་བཟོ་ནི་ཟེར་ཡོད་པ་ལགས། एकदमै धेरै खुसी लागिरहेको छ। हाम्रो पाँचौँ महाराजाले ང་སྨོན་ལམ་ཆེན་མོ་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། ཏེ་མི་དབང་མཆོག་གིས་ལྷ་ཁང་འདི་གསལ་ར་སྦེ་གནང་སྟེ་ཡོདཔ་ལས་ང་བཅས་སྨོན་ལམ་ཆེན་མོ་གནང་ས་ས་གནས་གཞན་ཁར་འགྱོ་དགོཔ་མིན་འདུག། འདི་དང་གཅིག་ཁར་ད་རེས་སྨོན་ལམ་ཆེན་མོ་ཉིནམ་དང་པའི་ནང་ལུ་ར་དད་ཅན་གྱི་མི་སེར་ལེ་ཤ་འཛོམས་ཡོད་མི་འདི་གནམ་མེད་ས་མེད་ལེགས་ཤོམ་ཨིན་མས། धेरै नै यहाँ एकदमै भिडभाड लागिरहेको छ हजुर। སྤྲོ་བ་འདི་གནམ་མེད་ས་མེད་བྱུང་དོ་ཟེར་ཞུ་ནི་ལགས། ཐིམ་ཕུག་ལུང་པ་ལུ་འབད་བ་ཅིན་འདི་དང་པ་ཨིན་མས་ཟེར་ཞུ་ནི་ལགས། འགོ་དང་པ། ད་ང་བཅས་ར་གི་ཧིན་དུ་མན་དིར་གྱི་ཕྱག་བཞེས་འདུག། ཏེ་ད་ལྟོ་ཚུན་ཚོད་འདི་བཟུམ་གྱི་སྨོན་ལམ་ཆེན་མོ་འབད་དགོ་པའི་ཟེར་དཔེ་མིན་འདུག་ཟེར་ཞུ་ནི་ལགས། དེ་ལས་འབད་ནི་འདི་གིས་ད་རེས་འགོ་དང་པ་འབད་ནི་གནམ་མེད་ས་མེད་སང་ལང་སྟེ་ཟེར་ཞུ་ནི་ལགས། སྨོན་ལམ་ཆེན་མོ་འདི་སྤྱི་ཟླ་འདི་གི་སྤྱི་ཚེས་19ལུ་གྲོལ་གནང་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་དང་བཀྲ་ཤིས་སྒྲོལ་དཀར་གཉིས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཚུ་ཞུ་གེ། ཐིམ་ཕུག་བདེ་ཆེན་ཆོས་གླིང་ལུ་སྦེ་ཊི་20ཀི་རི་ཀེཊ་འགྲན་བསྡུར་འདི་ད་རིས་ལས་རྩེ་ནི་འགོ་བཙུགས་ཡི། ཏེ་ད་རིས་རྩེད་འགྲན་དང་པའི་གི་ནང་ལུ་ཊར་ཀིན་སི་ཊི་དང་ཐིམ་ཕུག་སི་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡོདཔ་ད་དེ་སྒང་ཊར་ཀིན་སི་ཊི་གིས་རྒྱལ་ཁ་ཐོབ་ནུག། དེ་ཡང་ཊར་ཀིན་སི་ཊི་གིས་རན་139བཟོ་ཡོད་རུང་ཐིམ་ཕུག་སི་སི་གིས་རན་39ལས་བརྒལ་བཟོ་མ་ཚུགས་པས། ཨིན་རུང་རྩེད་འགྲན་གཉིས་པམ་འདི་ ཨིམ་ཊ་ཌེན་ཌག་ཌེ་གཱོནསི་དང་སྤ་རོ་ཌི་ཨེསི་གི་བར་ན་རྩེད་ནི་སྦེ་ཡོད་རུང་ཆརཔ་ཤུགས་སྦེ་རྐྱབ་ནི་དེ་གིས་རྩེད་མ་ཚུགསཔ་ཨིན་མས། ཏེ་འབྲུག་ཀྲི་ཀེཊ་ཚོགས་པ་གིས་ལྷབ་མི་ནང་ལུ་T20ཀྲི་ཀེཊ་འགྲན་བསྡུར་དེ་རྫོང་ཁག་བཞི་ནང་ལས་སྡེ་ཚན་བསྡོམས་བརྒྱད་ཀྱིས་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། ཏེ་འགྲན་བསྡུར་དེ་ཡང་ཀྲི་ཀེཊ་རྩེད་མི་གི་ན་གཞོན་16དང་རིག་རྩལ་ཡོད་མི་ཚུ་ལུ་གདམ་ཁ་རྐྱབ་སྟེ་སྦེ་ཤིང་ལས་རྒྱལ་སྤྱི་གི་འགྲན་བསྡུར་ཁག་གསུམ་རྩེད་ནི་སྦེ་ཡོད་མི་གི་ནང་ལུ་གོ་སྐབས་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་སྡེ་ཚན་གྱི་འགོ་ཁྲིདཔ་གཉིས་ཀྱིས་རྩེད་འགྲན་གྱི་སྐོར་ལས་ཁོང་རའི་གི་བསམ་འཆར་བཤད་དེ་ཡོདཔ་ཨིན། ང་བཅས་ལེགས་ཤོམ་ར་རྩེད་ཡི་ལགས། རྩེད་ནི་འདི་ཏེ་ང་བཅས་ནཱ་ག་ར་ཨ་ནི་ཡང་སི་ཊར་འབད་ནི་འདི་གིས་མངམ་ར་ཨ་ལུ་ཆུང་ཀུ་སི་ཊུ་ཌེནཊ་ཙང་ཙང་ཨིན་པས་ལགས། དེ་ལས་ང་བཅས་ཁོང་འདི་ག་ར་མི་རྒས་ཤོས་ཨེགསི་པི་རི་ཡེནསི་ཡོད་མི་ཚུ་ཨིན་མས་སྨོ། ཨ་ནི་འབད་ནི་འདི་ང་བཅས་ཁོང་རྣམ་རྩེད་པའི་ནང་སེམས་དགའ་ཡི་ལགས། ཕམ་རུང་ཡང་སེམས་དགའ་ཡི་ཟེར་ཞུ་ནི་ཨིན། དེ་ལས་ང་བཅས་ད་ལས་ཕར་དེ་བ་དྲགཔ་སྦེ་འབད་ནི་གི་མནོ་བསམ་འབདཝ་མས་ལགས། ད་རེས་ང་བཅས་ཊིམ་འདི་གེམ་དང་པ་ནང་རྒྱལ་ཁ་ཐོབ་ཅི་ལགས། ཏེ་ང་བཅས་ཊིམ་འབདན་ག་ར་གཞོནམ་དང་ང་བཅས་ཨ་རྒས་འདི་ཚུ་ག་ར་ཨེགསི་པི་རི་ཡེནསི་པི་ལེ་ཡར་འདི་ཚུ་ག་ར་ང་བཅས་བསྡོམས་ཏེ་ཊིམ་ལེགས་ཤོམ་ཅིག་ཡོད་ལགས། ཏེ་ང་བཅས་ཨིན་ཊར་ནེ་ཤ་ནཱལ་ལེགས་ཤོམ་འབད་ནི་གི་རེ་བ་ཅིག་ཡོད་ལགས། ང་བཅས་ཀྱིས་ཨ་ནི་བྷུ་ཊཱན་T20སི་མེཤ་སླབ་མས་པ་ལགས། ཨ་ནི་འགོ་འདྲེན་འཐབ་དགོ་མི་གི་གནད་དོན་འདི་ལགས། ཨ་ནི་ཨ་ལུ་འདི་ཚུ་ང་བཅས་ཡང་སི་ཊར་འདི་ཚུ་ལགས། ཨ་ལུ་གཞོནམ་འདི་ཚུ་ད་ཊེ་ནིང་དང་ཨ་ནི་ཚུ་འདི་རོགས་འབད་དེ་ར་སྡོད་འོང་པ། དེ་འབདཝ་ད་ཨ་ནི་བཟུམ་སྦེ་པི་ལེཊ་ཕོམ་མི་ཐོབ་པས་པ་ལགས། ཨ་ནི་བཟུམ་ཧའི་ཡར་སི་ཊེཇ་ནང་རོགས་སི་ནི་ཡར་ཊིམ་འདི་ཚུ་གཅིག་ཁར་རྩེད་ནི། དེ་ལས་ཨ་ནི་མི་ཐོབ་པས་ཟེར་མནོ། དེ་ལས་གཅིག་འདི་ད་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ཡང་འོང་ནི་སྨོ་ལགས། ད་ཨ་ནི་གི་སི་ལེག་ཤཱན་གྱི་པཱཐ་ཝེ་བཟུམ་ཅིག་སྦེ་ཨ་ནི་ལགས་འགོ་འདྲེན་འཐབ་དགོ་མི་འདི་ལགས། གནས་ཚུལ་ཁ་གསལ་ཚུ་ཐེངས་གཅིག་སྦེ་ཞུ་ཚར་ཡི། ཏེ་གཙོ་དོན་ཚུ་ལོག་སྟེ་ར་ད་ཚར་ཞུ་གེ། ད་ཅི་ཉིན་མ་ཁམ་ཅིག་ཁར་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་ས་ཉེན་སྲུང་དང་སྲོག་སྐྱབས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་དེ་བི་པཉ་ཅ་ཡན་མན་དིར་ནང་ལུ་སྦེ་ཧིན་དུ་གི་སྨོན་ལམ་ཆེན་མོ་དེ་ད་རིས་ལས་ཚོགས་ནི་འགོ་བཙུགས་ནུག། གནས་ཚུལ་ཚུ་ཐེངས་གཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་7པའི་ཚེས་7གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་འབད་བསྟུན་གྲོས་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཁྱིམ་ཐོག་བཀབ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཞི་རྒྱས་དབང་དྲག་གི་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་ད་ནཱ་ལས་མར་ལས་སྡེ་དང་ལྷན་ཁག་ཁག་ལས་ལྷོད་པའི་གི་ཁྱབ་བསྒྲགས་ཁག་དག་པ་ཅིག་དང་དེ་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལེགས་སྐྱིད་ཐང་གཡུས་ཚན་ནང་ལུ་African Swine Fever ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་7ལུ་RT-PCR གི་ཐོག་ལས་ཤེས་རྟོགས་བྱུང་ཡོདཔ་ཨིན་མས། ཕག་ནད་དེ་བཟུམ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་15555གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་གོ་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་འབྱུང་དོ་ཡོདཔ་ཨིནམ་ལས་ག་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་གལ་སྲིད་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རང་གིས་གསོ་མི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེམ་ཅིག་སྦེ་ཕགཔ་ཚུ་ཤི་རྐྱེན་རེ་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་ལམ་ལུགས་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་དཔྱད་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535ལྔ་137་དང་17682164་དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ལས་བཀའ་ཕེབས་པའི་བཀའ་ཤོག་དང་འཁྲིལ་སྤྱི་ལོ་2030ལོ་ལུ་འཛམ་གླིང་ནང་འཚུབ་ཆ་སྦོམ་ཐོན་ནིའི་ཉེན་ཁ་ཡོདཔ་ལས་དེའི་བཟློག་ཐབས་དང་ལྷག་པར་དུ་མི་དབང་ཡབ་སྲས་དང་བློན་འབངས་ཡོངས་ཀྱི་དོན་ལུ་དམིགས་ཏེ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གིས་འགོ་འདྲེན་དང་དབུ་བཞུགས་ཐོག་ལུ་རང་ཟླ་7པའི་ཚེས་3ལས་17ཚུན་ཐིམ་ཕུག་ཀུན་གསལ་ཕོ་བྲང་སངས་རྒྱས་རྡོར་གདན་མའི་འོག་ཐོག་ལྷ་ཁང་ནང་ལུ་སྦེ་སྐུ་རིམ་ཉིན་གྲངས་15གི་རིང་ལྷ་ཡི་སྒྲུབ་ཐབས་དང་གཟུངས་སྔགས་ཚུ་བསགས་གནང་དོ་ཡོདཔ་ལས་དད་ལྡན་ཆོས་སེམས་ཅན་ཕོ་མོ་ཡོངས་ཀྱིས་གྲལ་ཁར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17111576ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་177175ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་8པའི་སྤྱི་ཚེས་10གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་ www.nppf.org.bt དང་ཡང་ཅིན་ NPPF ཕེསི་བུཀ་པེཇ་ནང་ལས་བཀོད་དེ་ཡོད་ཟེར་མས། ཁ་གསལ་གྱི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་མཉམ་7710116 དང་77191258་དེ་ལས་77178991ནང་ལུ་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ DXN དང་ NVL ཟེར་མི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གོང་འཁོད་ལས་འཆར་ཚུ་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་འདི་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། བཀོད་ཁྱབ་འདི་གིས་ཌི་ཨེགསི་ཨེན་དང་འབྲེལ་བའི་ཐོན་སྐྱེད་ཚུ་ནང་འདྲེན་འབད་ནི་དང་བཀྲམ་སྤེལ་འབད་ནི་དེ་ལས་ཉོ་ཚོང་དང་འབྲེལ་བའི་གནད་དོན་ཐོག་ལུ་འབྲེལ་བ་མེད་རུང་མི་མང་གིས་འདི་བཟུམ་གྱི་ཚོང་ལཱ་འབད་བའི་སྐབས་འབྲུག་གི་བཟོ་གྲྭ་ཚོང་འབྲེལ་བཅའ་ཁྲིམས་2023ཅན་མ་དང་འཁྲིལ་ཏེ་འབད་དགོ་ཟེར་ཨིན་མས། མི་མང་གིས་འབད་རུང་འདི་བཟུམ་གྱི་ལས་འཆར་གསརཔ་ཚུ་ནང་ལུ་གྲལ་གཏོགས་མ་འབད་བའི་སྔ་གོང་ལས་དོ་འགྲན་དང་ཉོ་སྤྱོད་དབང་འཛིན་ཡིག་ཚང་དང་གཅིག་ཁར་གྲོས་བསྟུན་འབད་གནང་ཟེར་ཨིན་མས། མམ་མམ་ཇོའི་བཞེས་སྒོ་ཐོན་སའི་ལས་སྡེ་འདི་སྤ་རོ་རྫོང་ཁག་ནང་ལུ་སྦེ་ཆགས་ཏེ་ཡོདཔ་ད་འདི་གིས་ང་བཅས་ར་ཨ་ལོ་ཆུང་ཀུ་ཚུ་གི་དོན་ལུ་ངེས་པར་དུ་ཁག་ཆེ་བའི་བཞེས་སྒོ་ཚུ་བཟོ་སྐྲུན་འབདཝ་ཨིན། རང་གི་ཨ་ལོའི་དོན་ལུ་རྫས་སྦྱོར་མེད་པའི་རང་བཞིན་གྱི་ཐོན་སྐྱེད་བཞེས་སྒོ་བྱིན་པའི་ཁེ་ཕན་ཡང་རྫས་སྦྱོར་ག་ནི་ཡང་མེད་ནི་དེ་གིས་རྫས་སྦྱོར་ལས་བརྟེན་པའི་གནོད་སྐྱོན་ཚུ་མར་ཕབ་སྦེ་ཚུགས་ནི་དང་ཟས་བཅུད་ཅན་འབད་ནི་དེ་གིས་ཨ་ལོའི་འཕྲོད་བསྟེན་ཚུ་ཡར་དྲག་བཏང་ཚུགསཔ་ལས་ཨ་ལོའི་ཕམ་ཚུ་ལུ་ཞི་བདེ་ཐོབ་ཚུགས། ལགས་སོ། ད་ལྕགས་རི་མེད་པའི་རི་ལས་རྣམ་རྟོག་མེད་པའི་ཆརཔ་ཟེར་དོ་བཟུམ་སྦེ་ད་ཅི་ཉིན་མ་ཆུ་ཚོད་3་དེ་ཅིག་ཁར་ལུ་ང་བཅས་ནཱ་ཐིམ་ཕུག་རྒྱལ་ས་བདེ་མཆོག་གླིང་གི་ས་གོ་ནང་ལུ་ཆུ་རུད་ཅིག་ཐོན་ཏེ་གི་སྦེ་ཡོདཔ་ཨིན། ང་བཅས་ག་ར་གིས་མཁྱེན་དོ་འོང་ཟེར་ཞུ་ནི་ལགས། ད་ས་གོ་འདི་གི་གནས་སྟངས་གུ་གཞི་བཟུང་སྟེ་གི་སྦེ་ང་བཅས་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་ནི་སྦེ་ད་ཅི་ལས་བཅའ་སྒྲིག་རྐྱབ་ཅི་ཟེར་ཞུ་ནི། ཨིན་རུང་ཡང་འབྲེལ་བ་ཡོད་པའི་གི་འགོ་དཔོན་འདི་ཚུ་ག་ར་ས་གོ་ནང་ལུ་ཏེ་འཚོལ་ཞིབ་ཀྱི་ལཱ་དང་རྐྱེན་ངན་འཛིན་སྐྱོང་གི་ལཱ་འདི་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ཀྱིས་སྐུ་མགྲོན་འདི་ཐོབ་མ་ཚུགས་ཟེར་ཞུ་ནི་ལགས། ཨིན་ཏེ་གི་སྦེ་འབད་རུང་ང་བཅས་ར་ནཱ་རྒྱང་བསྒྲགས་ཀྱི་ལས་རིམ་བཟོ་མི་ང་ར་གི་མཉམ་རོགས་སྐལ་བཟང་འཕྲིན་ལས་ས་གོ་ནང་ཡོད་ཡོད་ཟེར་ཞུ་ནི་ལགས། ས་གོ་ནང་གི་གནས་སྟངས་ཅིག་ག་དེ་སྦེ་ར་ཡོད་ག། དེ་ནང་ལུ་ག་ཅི་དང་ག་ཅི་ར་འབད་དེ་གི་སྦེ་དེ་ནང་ལུ་ཉམས་རྒུདཔ་འདི་ཚུ་ལུ་རྒྱབ་སྐྱོར་དང་སེམས་གསོ་ཚུ་ག་དེ་སྦེ་ར་འབད་དོ་ག། ས་གོ་ནང་ཡོད་མི་གི་མི་འདི་ཚུ་ཉེན་སྲུང་ཅན་གྱི་ས་གོ་ནང་ག་དེ་སྦེ་བཏོན་དོ་ག། དེ་ནང་ལུ་རྐྱེན་ངན་པ་གཞན་ག་ཅི་དང་ག་ཅི་ར་བྱུང་ཡི་ག། མཇུག་ཏུ་མི་ལུ་འབད་རུང་མི་གི་ཚེ་སྲོག་ལུ་འབད་རུང་དེ་བཟུམ་སྦེ་ང་བཅས་ར་སྣུམ་འཁོར་གྱི་རིགས་འབད་རུང་ཅ་ཆས་ག་ཅི་དང་ག་ཅི་ར་འབད་རུང་འདི་ཚུ་ལུ་གནོད་པ་ག་ཅི་ར་རྐྱབ་སྟེ་ཡོད་ག་གི་སྙན་ཞུ་སྤྱིར་བཏང་ཅིག་ད་ལྟོ་ང་བཅས་ནི་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ། སྐལ་བཟང་གིས་ང་གིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་ལགས། ཧིང་སངས་ས་སྦེ་ར་གོ་ཡི་ལགས། ལགས་སོ། དེ་འབདཝ་ཅིན་དང་པ་ར་ཕར་ཆུ་རུད་ཐོན་ས་གི་ས་གོ་གི་གནས་སྟངས་ཅིག་སྤྱིར་བཏང་ག་དེ་སྦེ་ཡོད་ག་ཅིག་དང་པ་ར་འདི་ཅིག་གསལ་གནང་ཟེར་ལགས། ལགས་སོ་ལགས། ལགས་སོ། ཏེ་ད་ལྟོ་ང་ར་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ཐིམ་ཕུག་ཏེ་ཆོས་གླིང་གི་ཏེ་ང་བཅས་ར་ཆུ་རུད་ཐོན་ས་གི་ཏེ་ད་རིས་ཆུ་རུད་ཐོན་ས་གི་ས་གོ་ནང་ལུ་ཏེ་ཡོད་ཟེར་ཞུ་ནི་ལགས། ད་དེ་ནང་ལུ་ད་ལྟོ་ཏེ་མོ་པ་ཆུ་རུད་འདི་ཏེ་ད་ཅི་ཉིན་མ་ཏེ་ཆུ་ཚོད་2་དང་སྐར་མ་30་ལས་ཏེ་3་གྱི་བར་ན་ལུ་ཏེ་ཨ་ནེམ་ཅིག་ཁར་ལུ་ཆརཔ་ཤུགས་སྦེ་ར་རྐྱབ་སྟེ་ཨ་ནཱ་སྒང་ལུ་ཏེ་ཐོན་ཐོནམ་ཨིན་མས་ཟེར་ཞུ་ནི་ལགས། ཏེ་ཆུ་རུད་འདི་ཐོན་དེ་ལས་ཏེ་ད་རིས་ནཱ་ཏེ་ས་གོ་ནང་ལུ་ཏེ་དང་པ་ང་བཅས་ར་གི་ནཱ་ཏེ་དམག་སྒར་ཨིན་མས་ཟེར་ཞུ་ནི་ལགས། ཨར་བི་ཇི་གི་ཀོ་ལོ་ནི་ཨིན་མས། གཉིས་པ་འདི་ནང་ལུ་སློབ་གྲྭ་འདུག། དེ་ལས་ག་རི་ལམ་གྱི་འོག་ལས་ཏེ་ང་བཅས་ར་གི་ཏེ་ནཱ་ཏེ་ཆོས་གླིང་གི་ཏེ་མི་སེར་འདི་ཚུ་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཉིན་མ་ཁམ་ཅིག་ཁར་ལུ་ད་ཨ་ནི་སྦེ་ཆུ་རུད་འོང་མི་ལས་བརྟེན་ཏེ་གི་སྦེ་ཏེ་ནཱ་ལུ་ཏེ་ང་བཅས་ར་འདི་ནང་ལུ་རྐྱེན་སྦོམ་སྦེ་ར་བྱུང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ཅི་ཉིན་མ་ཆུ་རུད་འདི་ཐོན་ཏེ་ཆུ་རུད་འདི་ཏེ་ང་བཅས་ར་གི་ཐོན་ཚརཝ་ཅིག་ར་དེ་ལས་ལོག་སྟེ་ར་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་འདི་ནང་ལུ་ལས་སྡེ་ཚུ་གི་ཁ་ཐུག་ལས་ནཱ་འོང་སྟེ་ད་ལྟོ་ཉེན་སྲུང་གི་ཕྱག་ལཱ་འདི་ཚུ་མཛད་པའི་སྒང་ལུ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ལ་ལུ་ཏེ་ང་བཅས་ར་གི་ཏེ་ཅིག་ཅར་ཨེགས་ཀ་ཝེ་ཊར་འདི་ཚུ་བཙུགས་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ལོག་སྟེ་སེལ་བའི་སྒང་ལུ་ཨིན་མས་ཟེར་ཞུ་ནི་ལགས། ཏེ་མར་ང་བཅས་ར་ཏེ་རྟ་པ་གི་ཟམ་ལས་བཅད་དེ་གི་སྦེ་ཏེ་ཡར་ཏེ་ཆོས་གླིང་གི་ཏེ་ང་བཅས་ར་སྤང་རི་ཟམ་པ་གི་ཏེ་འདི་ནང་ལུ་ཟམ་གཉིས་ཀྱི་བར་ན་ལུ་ཏེ་ས་གོ་འདི་ཨ་ནེམ་ཅིག་གི་བར་ན་ལུ་ཆུ་རུད་ཐོན་ཏེ་གི་སྦེ་ཏེ་འདི་ནང་ལུ་ཏེ་ང་བཅས་ར་སྣུམ་འཁོར་འདི་ཚུ་ཡང་ཏེ་ག་ར་འགྲོ་འགྲུལ་འབད་མ་ཚུགས་པར་ཏེ་སྣུམ་འཁོར་ལ་ལུ་ད་ཅི་ཉིན་མ་ཏེ་ཆུ་རུད་འོང་མི་གི་སྐབས་ལུ་ཏེ་ལ་ལུ་ཆུ་ནང་ལུ་ཏེ་དེ་སྦེ་ཆུ་འདི་ཚུ་གི་ནང་ན་ལུ་ཐིམ། ཏེ་ས་གི་ནང་ན་ལུ་ཐིམ། ཏེ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཏེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་འབད་བའི་སྒང་ལས་འདི་ཚུ་ག་ར་ད་ལྟོ་ཏེ་ཉེན་སྲུང་གི་ཏེ་ཐབས་ལམ་གྱི་ཏེ་ཕྱག་ལཱ་འདི་ཚུ་ཏེ་ད་ལྟོ་མཛད་པའི་སྒང་ལུ་འདུག་ཟེར་ཞུ་ནི་ལགས། ལགས་སོ་སྐལ་བཟང་། ད་ནཱ་གིས་ཞུཝ་ཨིན་པས་ཅིག་ཏེ་འབྲེལ་བ་ཡོད་པའི་གི་ཡིག་ཚང་འབད་རུང་འབྲེལ་བ་ཡོད་པའི་གི་འགོ་དཔོན་ཚུ་འབད་རུང་ས་གོ་ནང་ལྷོད་དེ་གི་སྦེ་ག་ར་གིས་རྒྱབ་སྐྱོར་འབད་བའི་སྒང་ར་འདུག་ཟེར། ཨ་ནི་འབདཝ་ད་ལུ་ང་བཅས་ར་ནད་མ་འོངམ་ལས་རིམ་གྲོ་ཟེར་ཆུ་མ་འོངམ་ལས་གཡུར་བ་ཟེར་གྱི་སྒྲོས་བཟུམ་སྦེ་ད་རེས་ཆརཔ་ཤུགས་ཨ་ནི་བཟུམ་ཅིག་རྐྱབ་ནི་ཨིན་པས་ཟེར། ང་བཅས་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་དེ་བཟུམ་མའི་གི་ཉེན་བརྡ་འབད་འབདཝ་འདྲཝ། ཡང་ཅིན་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་དེ་བཟུམ་མའི་གི་རྐྱེན་ངན་ཅིག་བྱུང་པ་ཅིན་ང་བཅས་བཅའ་སྒྲིག་ཨ་ནི་བཟུམ་ཅིག་རྐྱབ་ནི་ཟེར་གྱི་གནས་སྟངས་རེ་ག་དེ་སྦེ་ཡོདཔ་སྦེ་གཟིགས་ཅི་ལགས། ལགས་སོ་ལགས། ཏེ་ད་ལྟོ་ང་བཅས་ནཱ་ཧེ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་དེ་ནང་ལུ་ཏེ་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་གི་ མི་རྗེ་བློན་པོ་འདི་ཚུ་དེ་ལས་གསོ་བའི་གི་ཁ་ཐུག་ལས་དེ་ལས་རང་བཞིན་སྐད་གཉིས་ཀྱི་འཛིན་སྐྱོང་གི་ཁ་ཐུག་ལས་འདི་ཚུ་ཏེ་མ་ཧེ་ཟེབ་ཅིག་ནང་ལུ་ཏེ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ཨིན་རུང་འདི་ནང་ལུ་ད་ལྟོ་རང་རང་སོ་སོ་འདི་ནང་ལུ་ད་ཕྱག་ལཱ་འདི་ཚུ་ཟེར་དགོཔ་ལེ་ཤ་ཐོན། ཏེ་ཉེན་སྲུང་གི་ཐབས་ལམ་འདི་ཚུ་བསྟེན་པའི་སྒང་ར་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཁོང་དང་གཅིག་ཁར་ལུ་ཐད་རི་བ་རི་སྦེ་འབྲེལ་བ་འཐབ་སྟེ་གི་སྦེ་ཏེ་ང་བཅས་ཀྱིས་ཏེ་ད་ལྟོ་རྐྱེན་འདི་ཚུ་ག་ཅི་ལས་བརྟེན་ཏེ་བྱུང་ཡི་ག། ཨ་ནི་བཟུམ་མའི་གི་ད་ང་བཅས་ར་རང་བཞིན་གྱི་རྐྱེན་ངན་འདི་ཚུ་བྱུང་བའི་གི་སྐབས་ལུ་ཏེ་ག་ཅི་འདི་ཚུ་ག་ཅི་ག་ཅི་ར་འབད་དགོ་ག། འདི་ཚུ་ད་ལྟོ་ང་བཅས་ཀྱིས་གནམ་མེད་ས་མེད་ཁོང་གཅིག་ཁར་ལུ་ཕྱད་མ་ཚུགས། ཨིན་རུང་ད་ཅི་ཏེ་ཨ་ཙི་རེ་ཕྱད་འདི་ནང་ལུ་འབྲེལ་བ་འཐབ་དུས་ཚོད་ཆུང་ཀུ་ཅིག་ཏེ་ཐོབ་པའི་གི་སྐབས་ལུ་ཨ་ཙི་ཅིག་འདི་ནང་ལུ་ཏེ་དྲི་ལན་འབད་ནི་གི་གོ་སྐབས་ཅིག་ཐོབ་ཅི་ལགས། ཏེ་ཁོང་གི་ཁ་ཐུག་ལས་སླབ་དོ་བཟུམ་འབད་བ་ཅིན་ཏེ་ད་ཨ་ནི་བཟུམ་མའི་གི་ཏེ་རང་བཞིན་གྱི་རྐྱེན་ངན་འདི་ཚུ་འདི་ཏེ་ང་བཅས་ཀྱིས་ཏེ་ནམ་ཡང་ཏེ་འདི་ཚུ་ཞུ་མི་ཤེས་ཟེར། ཨིན་རུང་ད་རེས་རང་བཞིན་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ཕྱག་ལཱ་མ་གཟིགས་ཏེ་མེན་ཟེར། ཏེ་ཨ་ནི་བཟུམ་མའི་གི་ཏེ་ཁོང་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་ཏེ་ཕུལ་ཏེ་གི་སྦེ་ར་ཡོད་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་མས་ཟེར་ཞུ་ནི་ཨིན་ལགས། ཨིན་རུང་ད་ཞུ་དགོཔ་ཅིག་ག་ཅི་འདུག་ཟེར་བ་ཅིན་ད་རེས་ས་གོ་ཨ་ནི་བཟུམ་ཅིག་ནང་ལུ་ཧེ་གནས་སྟངས་འདི་ཚུ་བལྟ་སྦེ་འབདཝ་ད་ལུ་རྐྱེན་ངན་ཨ་ནི་བཟུམ་མའི་གི་ད་རེས་འབད་བ་ཅིན་ཏེ་ནཱ་ཆུ་རུད་ཐོན་མི་མས་ལགས། ད་ཆུ་རུད་ཐོན་པའི་གི་སྐབས་ལུ་ཅིག་ང་བཅས་ར་གི་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཉེན་ཁ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ཆུ་རུད་ངོ་མ་ལས་བརྟེན་ཏེ་གི་སྦེ་ཏེ་མིའི་ཚེ་སྲོག་ལུ་གནོད་པ་ཅིག་ཏེ་ག་དེམ་ཅིག་བྱུང་དོ་ཨིན་ན་ང་བཅས་ཀྱིས་ཞུ་ནི་མེད། ཨིན་རུང་དེ་ལས་བརྟེན་ཏེ་གི་སྦེ་ད་ཆུ་རུད་ཀྱི་ཐད་རི་བ་རི་སྦེ་འབག་མ་འགྱོ་སྟེ་གི་སྦེ་དེ་སྦེ་ཟེར་རུང་ག་དེམ་ཅིག་སྦེ་ང་བཅས་ར་མི་འདི་ཚུ་གི་ཁ་ཐུག་ལས་གོ་བ་བརྡ་སྤྲོད་ཅིག་ཚུ་མ་ཐོབ། དེ་ག་ཅི་ག་དེ་སྦེ་འབད་ནི་ཨིན་ན་མ་ཤེསཔ་འདྲཝ་ཅིག་འབད་བ་ཅིན་ད་དེའི་སྐབས་ལུ་སེམས་བག་ཡངས་ཀྱི་དབང་ལུ་ཤོར་ཏེ་གི་སྦེ་ཏེ་གནམ་མེད་ས་མེད་ཏེ་ཨ་ནི་སྦེ་འབད་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ཏེ་ཤི་རྐྱེན་འདི་ཚུ་བྱུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་འབད་དེ་སྦེ་ཟེར་རུང་ད་འདི་ཚུ་ཕྱག་ལཱ་འདི་མཛད་དེ་ར་ཡོད་ཟེར་ཁོང་གི་ཁ་ཐུག་ལས་འདི་ཏེ་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ལགས་སོ། ད་ཅི་འདི་ཆུ་རུད་ཐོན་དགོ་མི་གི་གནད་དོན་འདི་ང་བཅས་ར་གིས་ཧིང་སངས་ས་སྦེ་མཁྱེན་མ་ཚུགས་ཟེར་ད་ཅི་ས་གོ་ནང་ང་ར་ཡང་ལྷོད་ཅི་ལགས། ད་ཅི་ང་བཅས་ར་ནི་ཡར་ས་གོ་ནང་སྡོད་ཕར་དང་ཚུར་འབྲེལ་བ་ཡོད་པའི་གི་འགོ་དཔོན་ཚུ་དང་འབྲེལ་བ་འཐབ་འབདཝ་ད་ལུ་ད་ལྟོ་རྒྱུ་རྐྱེན་འདི་ང་བཅས་ཀྱིས་བདའ་མ་ཟུན་ཟེར། ཨིན་ཏེ་གི་སྦེ་འབད་རུང་འདི་ལྟ་བའི་སྒང་ར་ཡོད་ཟེར་གྱི་ལོ་རྒྱུས་ཅིག་གོ་འབདཝ་ད་ལུ་ད་ལྟོ་བཟུམ་ཅིག་འབད་རུང་ཡང་ག་ཅི་ལས་བརྟེན་ཏེ་གི་སྦེ་ཆུ་རུད་ཐོན་ཐོནམ་ཨིན་ན་གི་ལོ་རྒྱུས་ཅིག་ག་ཅི་ཐོན་དེས་ཟེར་ལགས། ག་ཅི་ཐོན་ཐོནམ་མེདཔ་འདྲཝ་ཅིག་འབད་བ་ཅིན་ད་ལྟོ་ག་ཅི་ར་མཛད་དེས་ཟེར་ལགས། ཁོང་འགོ་དཔོན་ཚུ་གི་ཁ་ཐུག་ལས་འདི་དུར་ཁྲོད་ལས་ང་བཅས་རྒྱུ་རྐྱེན་ག་ཅི་ལས་བརྟེན་ཏེ་གི་སྦེ་ཐོན་ཐོནམ་ཨིན་ན་ཚུ་དུར་ཁྲོད་ལས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ནི་ཨིན་པས་ཟེར། འདི་ཅིག་ལོ་རྒྱུས་ག་ཅི་འདུག་ལགས། ལགས་སོ་ལགས། ད་ང་བཅས་ཀྱིས་འབད་རུང་དེ་སྦེ་ར་ཚོར་ཡི་ལགས། ད་ང་བཅས་ར་ད་རེས་ཆུ་རུད་འདི་ག་ཅི་ལས་བརྟེན་ཏེ་གི་སྦེ་ཏེ་ཐོནམ་ཨིན་ན་འདི་ཤེས་དགོཔ་འདི་གནམ་མེད་ས་མེད་ཁག་ཆེ། མི་སེར་འདི་ཚུ་གིས་ཡང་འདི་ནི་ཧ་གོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། མ་འོངས་པ་ནང་ལུ་འབད་དེ་སྦེ་ཟེར་རུང་ཏེ་འདི་ཚུ་གིས་ཏེ་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ཨིན་རུང་ད་རེས་ང་བཅས་ཀྱིས་ནཱ་ལས་མར་ཏེ་ཁོང་གཅིག་ཁར་ལུ་འབྲེལ་བ་འཐབ་ཅི་ལགས། ནཱ་ལུ་ཏེ་ལས་སྡེ་མ་ཧེ་ཟེབ་ཅིག་ནང་ལས་ནཱ་ལུ་འདུག་ལགས། ཨིན་རུང་ང་བཅས་ར་གིས་ད་རེས་ཆུ་རུད་ཐོན་མི་འདི་ད་རྒྱུ་རྐྱེན་ཅིག་ག་ཅི་ལས་བརྟེན་ཏེ་ཨིན་ན་ཐད་རི་བ་རི་སྦེ་ཁོང་གི་ཁ་ཐུག་ལས་གསུང་ནི་མིན་འདུག་ཟེར་ཞུ་ནི་ལགས། ལ་ལུ་གིས་ད་འབྲེལ་བ་འཐབ་སྦེ་འབདཝ་ད་ལུ་ཁོང་གིས་སླབ་ཨིན་མས་ལགས། ད་ཡར་ལས་ཕར་མཚོ་འདི་ཚུ་ཡོད། ཏེ་མཚོ་འདི་ཚུ་འབད་དགོ་མི་གི་ལོ་རྒྱུས་ཚུ་ཡང་བཤདཔ་ཨིན་མས། དེ་འབདཝ་ད་ལུ་གཏན་འཁེལ་སྦེ་ཐད་རི་བ་རི་སྦེ་མཚོ་འབད་དགོ་འོང་མི་གི་ད་ལོ་རྒྱུས་ཡང་ད་འདི་ཚུ་ད་ལྟོ་ང་བཅས་ཀྱིས་ཤེས་མ་ཚུགས་པས་ཟེར་ཞུ་ནི་ལགས། ཤེས་མ་ཚུགས་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་འདི་ཚུ་ང་བཅས་ར་ཆུ་རུད་ཐོན་ས་གི་ས་གོ་འདི་ད་རེས་ནཱ་བདེ་ཆོས་གླིང་ཨིན་མས་ལགས། ཨིན་རུང་ད་ང་བཅས་ར་ད་རེས་ཆུ་རུད་ཐོན་མི་འདི་ཅིག་ད་དམག་སྒར་གྱི་སྦོ་ལོགས་ཁར་རོང་ཆུ་ཅིག་འདུག་ལགས། ད་རོང་ཆུ་ལས་བརྟེན་ཏེ་གི་སྦེ་ཏེ་དེ་སྦེ་བྱུང་མི་གི་ལོ་རྒྱུས་ཚུ་འདུག་ཟེར་ཞུ་ནི་ལགས། ད་འདི་ཚུ་བལྟ་དགོ་པ་ཅིན་ད་ང་བཅས་ར་གི་མཚོ་འདི་ཚུ་འབད་དགོ་མི་གི་ལོ་རྒྱུས་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་རྩིས་ཆ་ད་སེ་ཊི་ལའིཊ་འདི་ཚུ་གི་ཐོག་ལས་སྦེ་ཏེ་བལྟ་དགོ་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་རྩིས་ཆ་སེ་ཊི་ལའིཊ་གི་ཐོག་ལས་སྦེ་བལྟ་དགོཔ་འདྲཝ་ཅིག་འབད་བ་ཅིན་འདི་ང་བཅས་ར་གི་ཅ་ཆས་འདི་ཚུ་ཏེ་ང་བཅས་ར་གི་ནང་ལུ་མིན་འདུག་ཟེར་ཞུ་ནི་ལགས། འདི་ཚུ་ཕྱི་རྒྱལ་ཁབ་ང་བཅས་ར་ཇ་པཱན་གྱི་རྒྱལ་ཁབ་ཚུ་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་དེ་ལས་རྐྱངམ་ཅིག་ཏེ་ང་བཅས་ཀྱི་འདི་ནང་ལུ་དཀའ་ངལ་འདི་ཚུ་ག་ཅི་ལས་བརྟེན་ཏེ་གི་བྱུངམ་ཨིན་ན། མཚོ་འབད་དགོ་འོང་སྟེ་གི་སྦེ་བྱུང་བྱུངམ་ཨིན་ན། མཚོ་འབད་དགོ་མི་གི་འདི་ཚུ་མེནམ་ཨིན་ན། ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན། འདི་ཚུ་ག་ར་དེ་སྦེ་རྐྱངམ་ཅིག་ཤེས་ནི་མས་ཟེར། ད་ལྟོ་གི་གནས་ཚུལ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཁོང་གིས་འདི་ཚུ་ཅིག་ཤེས་མི་ཚུགས་པས་ཟེར་ཞུ་ནི་ལགས། ད་རོང་ཆུ་གི་ཁ་ལུ་ཉེན་བརྡ་གི་འཕྲུལ་ཆས་འདྲཝ་ཅིག་ག་ནི་ཡང་བཙུགས་བཙུགས་པའི་གི་ལོ་རྒྱུས་མིན་འདུག་ག་ལགས། འདི་ཚུ་ཡང་ལོ་རྒྱུས་ཅིག་ག་ནི་ཡང་མིན་འདུག་ལགས། ད་འདི་བཞིན་འདི་ཅིག་གིས་འབད་བ་ཅིན་ད་ཨ་ནི་བཟུམ་མའི་གི་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ཨ་ནི་བཟུམ་ཅིག་གི་བྱུང་བའི་གི་ཏེ་ལོ་རྒྱུས་ཅིག་ཡང་མིན་འདུག་ཟེར་ཞུ་ནི་ལགས། ལགས་སོ། ད་རོང་ཆུ་འདི་ཡང་གནམ་མེད་ས་མེད་སྦོམ་སྦེ་ཅིག་འདི་ག་ནི་ཡང་མེད་ཟེར་ཏེ་ཁོང་གིས་དེ་སྦེ་སླབ་ཨིན་མས་ལགས། ལགས་སོ། ཨིན་རུང་ཏེ་ད་རེས་ཆུ་མ་པ་ཨིན་ནི་འདི་རོང་ཆུ་ཆུང་ཀུ་ཅིག་ར་ཨིན་མས། ཏེ་ད་རེས་གནམ་བྱཱར་ཏེ་ཨ་ནེམ་ཅིག་ཁར་ལུ་ཏེ་ཆརཔ་རྐྱབ་པའི་གི་དུས་ཚོད་ཅིག་སྦེ་འབད་བའི་སྒང་ལས་ཏེ་ཨ་ནི་བཟུམ་སྦེ་ཐོན་ཏེ་ཆུ་རུད་འདི་ཚུ་ཐོནམ་ཨིན་མས་ལགས། ད་ཨ་ནི་བཟུམ་མའི་གི་སྔོན་རྟགས་འདི་ཚུ་ང་བཅས་ར་སྟོན་ནི་གི་དོན་ལས་ ད་འདི་ཚུ་ག་ནི་ཡང་ད་ལྟོ་རྩིས་ཞིབ་འདི་ཚུ་བཙུགས་བཙུགས་པའི་གི་ལོ་རྒྱུས་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། ལགས་སོ། ད་ལོ་རྒྱུས་ཅིག་ག་དེ་སྦེ་ར་ཉན་བལྟ་འབདཝ་ད་ཉན་བལྟ་རུང་ད་རེས་ཀྱི་རྐྱེན་ངན་འདི་གི་ཐད་ཁར་ལྷོདཔ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་འབྲེལ་བ་ཡོད་པའི་གི་འགོ་དཔོན་འདི་ཚུ་གི་བར་ན་ལུ་མཉམ་འབྲེལ་ཅིག་ཆེམ་ཅིག་མེད་པའི་གི་ཚོར་སྣང་ཅིག་བྱུང་དོ་ཟེར་ཞུ་ནི་ལགས། ཨིན་རུང་རྐྱེན་ངན་མ་བྱུངམ་འདི་བྱུང་ཚར་ཡི། བྱུང་ཚར་ཡི་གི་མཐའ་མ་ལུ་དེ་ནང་ལུ་སྟབས་མ་བདེཝ་ཚུ་སེལ་ནི་འདི་བཅའ་སྒྲིག་དུར་ཁྲོད་ལས་རྐྱབ་སྟེ་གི་སྦེ་གྲ་སྒྲིག་དུར་ཁྲོད་ལས་རྐྱབ་སྟེ་གི་སྦེ་ཡོད་ཚད་མེད་ཚད་ཅིག་དེ་ནང་ཐོན་ཏེ་གི་སྦེ་ག་ར་རབ་རུབ་བཏང་སྟེ་གི་སྦེ་འབད་ས་འདི་མཐོང་ཡི། ཨིན་རུང་ད་རེས་ནཱ་ས་གོ་འདི་ཐིམ་ཕུག་རྫོང་ཁག་ནང་འབད་ཐིམ་ཕུག་ཁྲོམ་སྡེ་ནང་འབད་འབདཝ་ད་ཁྲོམ་སྡེ་གི་ཁ་ཐུག་ལས་རྐྱེན་ངན་འགོ་དཔོན་ཚུ་ས་གོ་ནང་ག་དེ་སྦེ་ལྷོད་དེ་འདུག་ག་ཟེར་དེ་བཟུམ་སྦེ་ཕར་སྟབས་མ་བདེཝ་ཚུ་སེལ་ནི་གི་དོན་ལུ་འཕྲུལ་ཆས་དང་མཁོ་ཆས་མཐུན་རྐྱེན་ཚུ་ཡང་ལེ་ཤ་དགོཔ་འདུག། དེ་ཚུ་ཡང་ས་གོ་ནང་ལུ་ག་དེ་སྦེ་ལྷོད་དེ་འདུག་ག་ཟེར་ལགས། ལགས་སོ། ད་ད་རེས་ནཱ་ཆུ་རུད་ཐོན་ས་གི་ས་གོ་ནང་ལུ་ཏེ་མ་པ་འབྲེལ་བ་ཡོད་པའི་གི་ཏེ་ལས་སྡེ་ཁག་ནང་ལས་གཙུག་སྡེ་ཁག་ནང་ལས་ཏེ་འདི་ནང་ལུ་མི་ངོམ་འདི་ཚུ་འདི་ཏེ་མ་འཚམ་འཚམ་སྦེ་ར་ནཱ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གཞུང་གི་ཁ་ཐུག་ལས་འབད་བ་ཅིན་ཏེ་གཞུང་གི་བློན་པོ་འདི་ཚུ་ཡང་ནཱ་བྱོན་ཏེ་གི་སྦེ་ཏེ་འདུག་ཟེར་ཞུ་ནི་ལགས། དེ་ལས་ཞི་གཡོགཔ་འདི་ཚུ་ཡང་འདུག་ཟེར་ཞུ་ནི་ལགས། ཏེ་འདི་དང་འབྲེལ་བའི་གི་ང་བཅས་ར་བདེ་སྲུངཔ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཕྱག་ལཱ་མཛད། དེ་ལས་ང་བཅས་ར་ཏེ་རྒྱལ་པོའི་ཡིག་ཚང་གི་ཁ་ཐུག་ལས་འབད་རུང་ཏེ་ནཱ་བྱོན་ཏེ་གི་སྦེ་ཏེ་ཁོང་མི་ངོམ་འདི་ཚུ་ནཱ་བྱོན། དེ་ལས་གསོ་བའི་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་ནདཔ་སྐྱེལ་འདྲེན་འབད་ནི་གི་དོན་ལས་ཏེ་ཨེམ་བུ་ལེནསི་འདི་ཚུ་ཡང་ཏེ་བཙུགས་ཏེ་གི་སྦེ་ད་ལྟོ་ཏེ་ལ་ལུ་ནདཔ་རེ་རེ་གཉིས་གཉིས་ཐོན་མི་འདི་ཚུ་ཡང་ཏེ་མར་སྐྱེལ་འདྲེན་འབད་སྨན་ཁང་ནང་ལུ་བསྐྱལ། ད་ཨ་ནི་བཟུམ་མའི་གི་ཞབས་ཏོག་འདི་ཚུ་འདི་ཏེ་མ་བཏུབ་བཏུབ་སྦེ་ར་བྱིན་ནི་གི་སྦེ་འདུག་ཟེར་ཞུ་ནི་ལགས། དེ་ལས་ཅིག་ད་ལྟོ་ཁག་ཆེ་ཤོས་འདི་ད་འདི་ནང་ལུ་ང་བཅས་ར་ཆུ་རུད་ཐོན་ཏེ་གི་སྦེ་ད་རེས་ལམ་འདི་ཚུ་ཡང་ཏེ་ས་ག་ར་འོག་ལུ་ཚུད། དེ་ལས་ག་རི་འདི་ཚུ་ཡང་སྣུམ་འཁོར་ག་རི་འདི་ཚུ་ཡང་ཏེ་ས་གི་འོག་ལུ་ཚུད་དེ་གི་སྦེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་འཕྲུལ་ཆས་ཨེགས་ཀ་བེ་ཊར་འདི་ཚུ་ད་ཨེགས་ཀ་བེ་ཊར་འདུག་བདུན་དེ་ཅིག་ར་འདུག་ལགས། ཏེ་འདི་ཚུ་བཙུགས་ཏེ་གི་སྦེ་ཏེ་ད་ལྟོ་སེལ་བའི་བསྒང་ར་འདུག་ཟེར་ཞུ་ནི་ལགས། ལགས་སོ། ད་ཅི་ང་བཅས་ར་ས་གོ་ནང་ལུ་སྡོད་ཡར་དང་མར་ལོ་རྒྱུས་ཅིག་སླབ་སྦེ་བལྟཝ་ད་ལུ་མི་གཅིག་ལུ་ཚེ་སྲོག་ལུ་བར་ཆད་བྱུང་བྱུང་བའི་གི་སྙན་ཞུ་འདུག། དེ་བཟུམ་སྦེ་གཅིག་ནདཔ་ཤུགས་སྦེ་ར་བཏོན་ཏེ་གི་སྦེ་མར་སྨན་ཁང་ནང་བསྐྱལ་ད་པའི་གི་ལོ་རྒྱུས་འདུག་ཟེར། ཏེ་ལ་ལུ་ཅིག་འཚོལ་མ་ཐོབ་ཟེར། ལ་ལུ་ངེའི་བུ་མིན་འདུག། ལ་ལུ་ངེའི་བུམོ་མིན་འདུག། རྨགཔ་མིན་འདུག། ཨམ་སྲུ་མིན་འདུག་ཟེར་བཅའ་དོ་འཐབ་མི་རེ་རེ་གཉིས་གཉིས་ཡང་ཆད་ཅི་ཟེར། ཨ་ནི་འབདཝ་ད་ད་ལྟོ་བཟུམ་ཅིག་འབད་བ་ཅིན་འདི་ཚུ་གི་དུས་མཐུན་སྙན་ཞུ་ཅིག་ཐོབ་ཚུགས་པ་ཅིན་དེ་ཅིག་ག་ཅི་ཟེར་ནི་ཡོད་ཟེར་ལགས། ལགས་ལགས། ད་ད་རེས་ཆུ་རུད་ལས་བརྟེན་ཏེ་གི་སྦེ་ད་ང་བཅས་ར་ཤི་རྐྱེན་ད་ལྟོ་གཏན་འཁེལ་སྦེ་ཐད་རི་བ་རི་སྦེ་ཏེ་ཕོ་སྐྱེས་གཅིག་ལུ་བྱུང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་གཅིག་འབད་བ་ཅིན་ད་ང་བཅས་ར་ཆུ་རུད་ལས་བརྟེན་ཏེ་གི་སྦེ་དེ་ནང་ལུ་རྐྱེན་སྦོམ་སྦེ་ར་ཕོག་སྟེ་གི་སྦེ་ཏེ་ད་ལྟོ་མར་སྨན་ཁང་ནང་ལུ་ཏེ་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་བསྐྱལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ཏེ་མོ་གི་གནས་སྟངས་བཟུམ་ཅིག་ཏེ་ང་བཅས་ཀྱིས་ད་ཅི་ཏེ་གསོ་བའི་གི་བློན་པོ་ནཱ་ཞུ་སྟེ་གི་སྦེ་ར་ཡོད་ཟེར་ཞུ་ནི་ལགས། ཏེ་གསོ་བའི་བློན་པོ་དང་གཅིག་ཁར་ལུ་འབྲེལ་བ་འཐབ་སྟེ་དེ་ནང་ལུ་ཏེ་དྲི་བལྟ་བའི་སྒང་ལས་ཏེ་གསོ་བའི་བློན་པོ་གི་ཁ་ཐུག་ལས་འབད་བ་ཅིན་ཏེ་ཨམ་སྲུ་མར་སྨན་ཁང་ནང་ལུ་བསྐྱལ་མི་འདི་ཏེ་ད་ལྟོ་ཏེ་ལེགས་ཤོམ་སྦེ་ར་འདུག་ཟེར། ཏེ་གནམ་མེད་ས་མེད་ཅིག་ཏེ་ཤུགས་སྦེ་ར་ན་སྟེ་གི་སྦེ་ཏེ་ཤུགས་སྦེ་ར་ཨ་ནི་སྦེ་ཏེ་མིན་འདུག། ཏེ་ད་ལྟོ་གི་གནས་སྟངས་ནང་ལུ་བལྟ་བ་ཅིན་ཏེ་ཨམ་སྲུ་འདི་ལེགས་ཤོམ་སྦེ་ར་འདུག་ཟེར་ཏེ་གསོ་བའི་བློན་པོ་གི་ཁ་ཐུག་ལས་འབད་རུང་ཏེ་དེ་སྦེ་གསུངས་ཏེ་ཟེར་ཞུ་ནི་ལགས། ལགས་སོ། ད་ཅི་ཏེ་བཟུམ་དེ་ལས་ལགས། མཇུག་ཐོག་འདི་ཏེ་ཨ་ནི་ཞུ་དགོ་པས་ལགས། ད་ད་རིས་ནཱ་ཏེ་ང་བཅས་ར་གི་གནས་སྟངས་འདི་ཚུ་བལྟ་སྦེ་འབདཝ་ད་ལུ་ད་ལྟོ་ཏེ་འཕྲུལ་ཆས་ཨེགས་ཀ་བེ་ཊར་འདི་ཚུ་གི་ཁ་ཐུག་ལས་སྦེ་ཏེ་ལམ་འདི་ཚུ་སེལ་བསུབ་མི་འདི་ཚུ་ག་ར་སེལ་བའི་སྒང་ར་ཨིན་མས་ཟེར་ཞུ་ནི་ལགས། ཨིན་རུང་ཏེ་ཁོང་ནཱ་གཅིག་ཁར་ལུ་ཏེ་འབྲེལ་བ་རེ་འཐབ་བལྟཝ་ད་ལུ་ཏེ་དོ་རུང་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་ར་ཕུངམ་འདི་ཚུ་ཐོབ་ནི་གི་ཏེ་ཨ་ནི་བཟུམ་མའི་གི་གནས་སྟངས་ཅིག་ཏེ་ཤརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཕྱག་ལཱ་འདི་ཏེ་མ་བཏུབ་བཏུབ་སྦེ་ར་འདི་ཚུ་རེ་འདི་གིས་སྦེ་ལམ་འདི་ཚུ་སེལ་ཏེ་འདི་ཚུ་ག་ར་ཏེ་འཚོལ་བའི་སྒང་ར་ཨིན་མས། ཏེ་འདི་ཚུ་འབད་བའི་སྒང་ར་ཨིན་མས་ཟེར་ཞུ་ནི་ལགས། ལགས་སོ། ད་ཉམས་རྒུད་བྱུང་མི་གི་ཕམ་འདི་ཚུ་འབད་རུང་འདྲ་སྤུན་ཆ་དང་གཉེན་ཉེཝ་འདི་ཚུ་ལུ་བསླབ་སྟོན་དང་སེམས་གསོ་འབད་མི་གི་རྒྱབ་སྐྱོར་འདི་ཚུ་ཡང་གནང་དོ་ཡོད་པའི་གི་ལོ་རྒྱུས་ཨིན་པས། རྒྱལ་པོའི་གཟིམ་དཔོན་ཡིག་ཚང་ནང་ལས་འགོ་དཔོན་འདི་ཚུ་ག་ར་ཨིན་ན་ལུ་ལྷོད་དེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིནམ་ད་ལུ་ད་ལྟོ་ད་ཅི་ང་བཅས་ར་ཡར་ས་གོ་ནང་ལྷོདཔ་ད་ལུ་མང་ཤོས་ཅིག་ཡར་རྟ་མགོ་གི་ལམ་བདའ་སྟེ་བོད་ཁང་ནང་འགྱོ་ས་གི་ལམ་བདའ་སྟེ་ཏེ་སློབ་གྲྭ་ནང་གི་མི་སེར་འབད་ནི་མིན་འདུག། ས་གོ་ནང་སྡོད་མི་གི་སྐུ་སྲུང་སེར་འབད་ནི་མིན་འདུག། ཏེ་དེ་བཟུམ་སྦེ་ཨིན་ན་ལུ་ཚོང་ཁང་བཙུགས་སྡོད་མི་དང་ཏེ་འཚོ་བ་སྐྱོང་སྡོད་མི་གི་མི་སེར་དག་པ་ཅིག་ཡར་ལམ་ཡར་བོད་ཁང་ནང་འགྱོ་ས་གི་ལམ་བདའ་སྟེ་ཡོད་པའི་གི་ལོ་རྒྱུས་འདུག་ཟེར། ད་འགོ་དཔོན་ཚུ་གི་ཁ་ཐུག་ལས་ཁོང་ཚུ་ཉེན་སྲུང་གི་ས་གོ་ནང་བསྐྱལ་དགོ་པས་པ་ལགས། དེ་ཚུ་གི་དོན་ལུ་ཡང་གྲ་སྒྲིག་ཅིག་ག་དེ་སྦེ་ར་རྐྱབ་པའི་སྒང་འདུག་ཟེར། ད་ཡོདཔ་ཅིག་ཆུ་ཚོད་བ་ཛ་བརྒྱད་ལང་ནི་འབད་དེ་ལགས། གནམ་དུས་ཚོད་ཨ་ནེམ་ཅིག་ཁར་ལུ་ལམ་ཡང་སེལ་མ་ཚུགས། ཡར་འགྱོ་མི་ཚུ་ཡར་མ་ཐལ། མར་འོང་མི་ཚུ་མར་མ་ཐལ་བར་ལུས་ནི་གི་ཉེན་ཁ་རེ་ཡང་ག་དེ་སྦེ་འདུག་ལགས། ལགས་སོ་ལགས། ད་ཨིན་ལགས། ད་ལྟོ་ནཱ་ཕུན་ཚོགས་ཁྱོད་ཀྱིས་སླབ་དོ་བཟུམ་སྦེ་ཏེ་ང་བཅས་ར་ད་རེས་ཆུ་རུད་ལས་བརྟེན་ཏེ་གིས་སྦེ་ཏེ་ཁོང་ཉམས་རྒུད་འདི་ཚུ་ཏེ་ཁྱིམ་འདི་ཚུ་མ་ཧེ་ཟེར་ཅིག་ནང་ཏེ་ང་བཅས་ར་ཆུ་རུད་ལས་བརྟེན་ཏེ་གིས་སྦེ་ཏེ་མེདཔ་བཏང་སྦེ་འབདཝ་ད་ལུ་ཁོང་ག་ར་ཏེ་ ཉེན་སྲུང་གི་ས་གོ་ནང་ད་ཅི་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཐད་རི་བ་རི་སྦེ་ཏེ་འདི་དང་འདི་དང་འདི་ཨིན་ཟེར་བའི་གི་ཁྱིམ་ནང་ན་ལས་ཕར་ཚུར་ཏེ་ང་བཅས་ར་ཉེན་སྲུང་གི་ཐབས་ལམ་འདི་ཚུ་བསྟེན་ཏེ་གི་སྦེ་ཏེ་ལྷོད་མ་བཏུབ་མ་ཚུགས་ཏེ་གི་སྦེ་འབད་ཞིནམ་ཁོང་སྐབས་ཅིག་ཁར་ལུ་ཏེ་དུས་ཚོད་ཅིག་བཏོན་སྦེ་ཏེ་མགྱོགས་པ་མགྱོགས་སུ་ཅིག་སྦེ་ཏེ་ཡར་ང་བཅས་ར་ཆུ་རུད་མེད་པའི་གི་ས་གོ་ནང་ལུ་ཏེ་བསྐྱལ་བཞག་སྟེ་གི་སྦེ་རྟ་མགོ་འགྱོ་ས་གི་ལམ་ཁ་ནང་ལུ་ཏེ་བསྐྱལ་བཞག་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ད་ལྟོ་འབད་བའི་སྒང་ལས་ཏེ་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ཁྱིམ་འདི་ཚུ་ཡང་འཚོལ་ཏེ་སྡོད་ས་གི་ས་གོ་འདི་ཚུ་ཡང་ལེགས་ཤོམ་སྦེ་ར་བཟོ་སྟེ་གི་སྦེ་ཏེ་བསྐྱལ་བའི་གི་ལོ་རྒྱུས་འདི་ཚུ་བཤདཔ་ཨིན་མས་ཟེར་ཞུ་ནི་ལགས། ལགས་སོ། སྐལ་བཟང་ང་གི་ཁ་ཐུག་ལས་དྲི་བ་ལོགས་སུ་སྦེ་ག་ནི་ཡང་མི་ཞུ་ལགས། ནཱ་གིས་དུས་མཐུན་སྙན་ཞུ་གཞན་ཕུལ་ནི་རེ་ཡོད་པ་ཅིན་ང་གོ་སྐབས་དུམ་གྲ་ཅིག་ཕུལ་གེ་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་གནས་སྟངས་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་མ་པ་ཨིན་ནི་འདི་བདུན་ཕྲག་གི་ངལ་གསོ་ཅིག་ཨིན་མས། ཨིན་རུང་ཏེ་ད་ལྟོ་ནཱ་ཏེ་སློབ་ཕྲུག་འདི་ཚུ་ཡང་ཁོང་ད་རིས་སློབ་གྲྭ་ནང་ལུ་ལ་ལུ་རྩེདམོ་གི་རིགས་འདི་ཚུ་རྩེདམོ་རེ་རྩེ་བར་འོང་། ད་ཨ་ནི་འོང་མི་འདི་ཚུ་ཡང་ཏེ་ད་ལྟོ་ཁོང་ནཱ་ལུས་ཏེ་གི་སྦེ་འདུག་ཟེར་ཡང་ཁོང་འདི་ཚུ་ཡང་དེ་སྦེ་འདུག་ལགས། ད་ཁོང་གི་ཁ་ཐུག་ལས་འབད་དེ་འབད་རུང་ཏེ་ཕམ་འདི་ཚུ་ཏེ་ད་ལྟོ་གཉེན་ཚན་མི་རེ་ཡོད་དེ་འབད་དེ་འབད་རུང་སློབ་ཕྲུག་ལ་ལུ་ནཱ་ཏེ་འདུག་ཟེར་ཞུ་ནི་ལགས། ཏེ་ཁོང་གི་ཁ་ཐུག་ལས་ཏེ་སློབ་ཕྲུག་ཨ་ལུ་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཕམ་འདི་ཚུ་འབད་བ་ཅིན་ཏེ་ཁོང་ཕམ་འདི་ཚུ་ཡང་ལེགས་ཤོམ་ར་སྦེ་ར་ཡོད་པའི་གི་ལོ་རྒྱུས་ཚུ་ཨིན་མས་ཟེར་ཞུ་ནི་ལགས། དེ་ལས་ཅིག་ཁག་ཆེ་ཤོས་འདི་ད་ཨ་ནི་བཟུམ་སྦེ་གི་གནས་སྟངས་ནང་ཏེ་ང་བཅས་ར་ཆུ་རུད་འདི་ཚུ་ཐོན་ཏེ་རང་བཞིན་ལས་བརྟེན་པའི་གི་རྐྱེན་འདི་ཚུ་ཐོན་པའི་གི་སྐབས་ལུ་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ལེགས་ཤོམ་ཅིག་ཏེ་འདི་ནང་ལུ་དཔེ་སྟོན་བཏུབ་པའི་གི་ཅིག་ག་ཅི་མཐོང་ཡི་ཟེར་བ་ཅིན་ཏེ་ང་བཅས་ར་གི་ད་ལྟོ་མར་ཆུ་རུད་ཐོན་ས་གི་ས་གོ་ནང་ལུ་ཏེ་སེལ་མི་འདི་ཚུ་ག་ར་ཨེགསི་ཀ་ཝེ་ཊར་འཕྲུལ་ཆས་ཨེགསི་ཀ་ཝེ་ཊར་འདི་ཚུ་གིས་སེལཝ་ཨིན་མས་ལགས། འདི་ཚུ་ཡང་ད་ཅི་ཏེ་ཁོང་འབྲེལ་བ་ཡོད་པའི་གི་གཙུག་སྡེ་གི་ཁ་ཐུག་ལས་འདི་ནང་ལུ་འབྲེལ་བ་རེ་འཐབ་ལྟཝ་ད་ལུ་ཏེ་ང་བཅས་ར་ད་རིས་ཁག་འབག་གི་ཁ་ཐུག་ལས་ལཱ་འབད་མི་འདི་ཚུ་ཀོན་ཊེཀ་ཊར་འདི་ཚུ་གི་ཁ་ཐུག་ལས་ཡང་ད་ཨ་ནི་བཟུམ་མའི་གི་རྒྱབ་སྐྱོར་འདི་ཚུ་བྱིན་ཏེ་གི་སྦེ་ཏེ་བུལ་ཌོ་ཛར་འདི་ཚུ་ཡང་དེ་སྦེ་ཐོབ་པའི་གི་ལོ་རྒྱུས་ཚུ་འདུག་ཟེར་ཞུ་ནི་ལགས། དེ་ལས་གཞན་བདེ་སྲུངཔ་འདི་ཚུ་གི་ཁ་ཐུག་ལས་འབད་རུང་ནཱ་མ་བཏུབ་བཏུབ་སྦེ་ཏེ་ཆ་རོགས་མཛད་དེ་གི་སྦེ་ཨ་ནི་ད་ལྟོ་ལམ་འདི་ཚུ་སེལ་བའི་གི་སྐབས་ལུ་ཆ་རོགས་མ་བཏུབ་བཏུབ་སྦེ་འབད་དེ་གི་སྦེ་དེ་གིས་ཡང་མ་དོ་བར་ད་ང་བཅས་ར་ཁོང་སྣུམ་འཁོར་བོ་ལེ་རོ་འདི་ཚུ་ནཱ་བསྐྱལ་ཏེ་གུ་ལས་ཏེ་ཇ་འཐུང་མི་འདི་ཚུ་ལུ་ཇ་བྱིན། ནཱ་ལཱ་འབད་མི་འདི་ཚུ་ལུ་ལགས་ཆུ་འཐུང་མི་འདི་ཚུ་ལུ་ཆུ་འདི་ཚུ་བྱིན། ད་ཨ་ནི་འབདཝ་ད་ལུ་ག་ར་ད་སྤྱི་རུབ་ཀྱི་ཐོག་ལས་སྦེ་ནཱ་ལུ་ཏེ་ཕྱག་ལཱ་འདི་ཚུ་ཏེ་ཉེན་སྲུང་གི་ཐབས་ལམ་འདི་ཚུ་བསྟེན་ཕྱག་ལཱ་འདི་ཚུ་ཏེ་མཛད་པའི་སྒང་ན་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་སྐལ་བཟང་། ལགས་སོ། ལགས་སོ། ང་བཅས་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་ག་ར་གིས་དེ་ནང་ལུ་ཉེན་ཁ་འདི་བཟུམ་ཅིག་ཐོན་ཆུ་རུད་འདི་བཟུམ་ཅིག་ཐོན་ཏེ་གི་སྦེ་ཉེན་ཁ་ཨ་ནི་བཟུམ་ཅིག་བྱུངམ་ད་ག་ར་གི་ཁ་ཐུག་ལས་ང་བཅས་ཉམས་རྒུད་པའི་གི་བཟའ་ཚང་འདི་ཚུ་ལུ་སེམས་མ་ཕམ་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་རང་བཞིན་གྱི་རྐྱེན་ངན་ཨ་ནི་བཟུམ་ཚུ་ནམ་ཐོན་འོང་ག་ང་བཅས་ཀྱིས་མི་ཤེས་པས་ཟེར་ཞུ་ནི། ཨིན་ཏེ་གི་སྦེ་འབད་རུང་འདི་ཚུ་ཐོནམ་ད་ལུ་ག་ཅི་འབད་དགོཔ་ཡོདཔ་ཨིན་ན་མ་ཐོན་པའི་གི་ཧེ་མ་ག་ཅི་འབད་དགོཔ་ཡོདཔ་ཨིན་ན་ཚུ་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་འདི་ཧིང་སངས་ས་ཡོདཔ་སྦེ་མཇལ་ཡི་ཟེར་ཞུ་ནི། ཨིན་རུང་ཡང་ད་རེས་ས་གོ་ནང་ལུ་འགྱོ་གནས་སྟངས་ཅིག་མཇལ་ཡར་དང་མར་འགོ་དཔོན་ཚུ་དང་གཅིག་ཁར་འབྲེལ་བ་རེ་འཐབ་ལོ་རྒྱུས་རེ་སླབ་སྦེ་ལྟཝ་ད་ལུ་ཏེ་ག་གིས་འཐུས་ཤོར་དོ་ག་འདི་ང་བཅས་ཞུ་ནི་མེད་ལགས། ཨིན་ཏེ་གི་སྦེ་འབད་རུང་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་མཉམ་འབྲེལ་ལས་བརྟེན་ཏེ་གི་སྦེ་འཐུས་ཤོར་དོ་ག་ཡང་ཅིན་འགན་ཁུར་ཕྱག་འགན་བསྣམ་མི་འགོ་དཔོན་ཚུ་གི་ཁ་ཐུག་ལས་སྦེ་འདི་དུས་ཚོད་དང་བསྟུན་པའི་གི་ཕྱག་འགན་ཅིག་ལེགས་ཤོམ་སྦེ་བསྣམ་མ་ཚུགསཔ་ལས་བརྟེན་ཏེ་གི་སྦེ་འཐུས་ཤོར་དོ་ག་གྲ་སྒྲིག་མེད་པའི་གི་གནས་སྟངས་ཅིག་ཏེ་སྦོམ་སྦེ་ར་མཇལཝ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་དང་པ་ཅིག་རྐྱེན་ངན་ཨ་ནི་བཟུམ་ཅིག་བྱུངམ་ད་ལུ་ང་བཅས་སེམས་ཕམ་དགོ་པས་ཟེར། གཉིས་པ་ཅིག་རྐྱེན་ངན་ཨ་ནི་བཟུམ་ཅིག་བྱུངམ་ད་ལུ་གྲ་སྒྲིག་མེད་པའི་གི་སྐྱོན་ཨ་ནི་བཟུམ་ཐོན་འབདཝ་ད་ལོག་ཤུལ་མ་གི་དོན་ལས་ཨིན་པ་ཅིན་ང་བཅས་ར་ག་ར་འབད་རུང་ཡང་འབྲེལ་བ་ཡོད་པའི་གི་གཙུག་སྡེ་འབྲེལ་བ་ཡོད་པའི་གི་འགོ་དཔོན་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་གཙུག་སྡེ་ག་ར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་དུས་ཚོད་འདི་ནཱ་ཏེ་ར་རན་ཆི་འདུག་ཟེར་མི་འདི་རྐྱེན་ངན་པ་ཨ་ནི་བཟུམ་ཚར་རེ་བྱུངམ་ད་ལུ་ག་ར་གི་ཐུགས་ཁར་ཆགསཔ་ཨིན་པས་ཟེར། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་10་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་དང་སྐར་མ་30་གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་8པའི་སྤྱི་ཚེས་10གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.nppf.org.bt དང་ཡང་ཅིན་NPPF ཕེསི་བུཀ་པེཇ་ནང་ལས་འཁོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་མཉམ་771011067 དང་77191258 དེ་ལས་77178991ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བརྡ་འབད་མི་ནང་DXN དང་NVL ཟེར་མི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གོང་འཁོད་ལས་འཆར་ཚུ་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། བཀོད་ཁྱབ་དེ་གིས་DXN དང་འབྲེལ་བའི་ཐོན་སྐྱེད་ཚུ་ནང་འདྲེན་འབད་ནི་དང་བཀྲམ་སྤེལ་འབད་ནི་དེ་ལས་ཉོ་ཚོང་དང་འབྲེལ་བའི་གནད་དོན་ཐོག་ལུ་འབྲེལ་བ་མེད་རུང་མི་མང་གིས་དེ་བཟུམ་གྱི་ཚོང་ལཱ་འབད་བའི་སྐབས་འབྲུག་གི་བཟོ་གྲྭ་ཚོང་འབྲེལ་བཅའ་ཁྲིམས་2023ཅན་མ་དང་འཁྲིལ་ཏེ་འབད་དགོ་ཟེར་ཨིན་མས། མི་མང་གིས་འབད་རུང་དེ་བཟུམ་གྱི་ལས་འཆར་གསརཔ་ཚུ་ནང་ལུ་གྲལ་གཏོགས་མ་འབད་བའི་སྔ་གོང་ལས་དོ་འགྲན་དང་ཉོ་སྤྱོད་དབང་འཛིན་ཡིག་ཚང་དང་གཅིག་ཁར་གྲོས་བསྟུན་འབད་གནང་ཟེར་ཨིན་མས། མམ་མམ་ཇོའི་བཞེས་སྒོ་ཐོན་སའི་ལས་སྡེ་འདི་སྤ་རོ་རྫོང་ཁག་ནང་ལུ་སྦེ་ཆགས་ཏེ་ཡོདཔ་ད་དེ་གིས་ང་བཅས་ར་ཨ་ལོ་ཆུང་ཀུ་ཚུ་གི་དོན་ལུ་ངེས་པར་དུ་ཁག་ཆེ་བའི་བཞེས་སྒོ་ཚུ་བཟོ་སྐྲུན་འབདཝ་ཨིན། རང་གི་ཨ་ལོའི་དོན་ལུ་རྫས་སྦྱོར་མེད་པའི་རང་བཞིན་གྱི་ཐོན་སྐྱེད་བཞེས་སྒོ་བྱིན་པའི་ཁེ་ཕན་ཡང་རྫས་སྦྱོར་ག་ནི་ཡང་མེད་ནི་དེ་གིས་རྫས་སྦྱོར་ལས་བརྟེན་པའི་གནོད་སྐྱོན་ཚུ་མར་ཕབ་སྦེ་ཚུགས་ནི་དང་ཟས་བཅུད་ཅན་འབད་ནི་དེ་གིས་ཨ་ལོའི་འཕྲོད་བསྟེན་ཚུ་ཡར་དྲག་བཏང་ཚུགསཔ་ལས་ཨ་ལོའི་ཕམ་ཚུ་ལུ་ཞི་བདེ་ཐོབ་ཚུགས། ང་བཅས་ཀྱིས་ཁྱོད་རའི་ཨ་ལོ་ཚུ་ལུ་བཅུད་ཡོད་པའི་ཟས་ཚུ་བཟོ་སྐྲུན་འབད་དེ་ཐོན་སྐྱེད་ཡར་དྲག་བཏང་ནི་ལུ་བརྩོན་ནི་ཨིནམ་མ་ཚད་ཚོང་མགྲོན་པ་ཚུ་ལུ་ཡང་ཨ་རྟག་ར་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་རྩ་འགེངས་གེ། རང་གི་ཨ་ལོའི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ཐབས་ལུ་མམ་མམ་ཇོའི་དང་གཅིག་ཁར་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་འདི་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལེགས་སྐྱིད་ཐང་གཡུས་ཚན་ནང་ལུ་African Swine Fever ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་7ལུ་RT-PCR གི་ཐོག་ལས་ཤེས་རྟོགས་བྱུང་ཡོདཔ་ཨིན་མས། ཕག་ནད་དེ་བཟུམ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་གོ་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་འབྱུང་དོ་ཡོདཔ་ཨིནམ་ལས་ག་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་གལ་སྲིད་བྱིན་པ་ཅིན་འདི་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རང་གིས་གསོ་མི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེམ་ཅིག་སྦེ་ཕགཔ་ཚུ་ཤི་རྐྱེན་རེ་བྱུང་པ་ཅིན་དེ་འཕྲོ་ལས་ཐད་ཀར་རང་1244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གལ་སྲིད་ཁོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་ལམ་ལུགས་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་20ཉིན་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་453518དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ལས་བཀའ་ཕེབས་པའི་བཀའ་ཤོག་དང་འཁྲིལ་སྤྱི་ལོ་2030ལོ་ལུ་འཛམ་གླིང་ནང་འཚུབ་ཆ་སྦོམ་ཐོན་ནིའི་ཉེན་ཁ་ཡོདཔ་ལས་དེའི་བཟློག་ཐབས་དང་ལྷག་པར་དུ་མི་དབང་ཡབ་སྲས་དང་བློན་འབངས་ཡོངས་ཀྱི་དོན་ལུ་དམིགས་ཏེ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གིས་འགོ་འདྲེན་དང་དབུ་བཞུགས་ཐོག་ལུ་རང་ཟླ་7པའི་ཚེས་3ལས་17ཚུན་ཐིམ་ཕུག་ཀུན་གསལ་ཕོ་བྲང་སངས་རྒྱས་རྡོར་གདན་མའི་འོག་ཐོག་ལྷ་ཁང་ནང་ལུ་སྦེ་སྐུ་རིམ་ཉིན་གྲངས་15གི་རིང་ལྷ་ཡི་སྒྲུབ་ཐབས་དང་གཟུངས་སྔགས་ཚུ་བསགས་གནང་དོ་ཡོདཔ་ལས་དད་ལྡན་ཆོས་སེམས་ཅན་ཕོ་མོ་ཡོངས་ཀྱིས་གྲལ་ཁར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17111576ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་ཀྱིས་གཙོས་པའི་བློན་འབངས་ཡོངས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་སྒང་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་རང་ཟླ་7པའི་ཚེས་9ལས་13ཚུན་མ་ཎི་ཉིནམ་ལྔ་དང་ཚེས་14དང་15ལུ་ཕན་བདེ་མཆོདཔ་གནང་ནི་ཨིནམ་ལས་མི་མང་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་མས། ཁ་གསལ་གྱི་དོན་ལུ་17717549ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་8པའི་སྤྱི་ཚེས་10གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.nppf.org.bt དང་ཡང་ཅིན་NPPF ཕེསི་བུཀ་པེཇ་ནང་ལས་འཁོད་དེ་ཡོད་ཟེར་མས། ཁ་གསལ་གྱི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་མཉམ་ 77101016 དང་77791258 དེ་ལས་77178991 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བརྡ་འབད་མི་ནང་ཌི་ཨེགསི་ཨེན་དང་ཨེན་བི་ཨེར་ཟེར་མི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གོང་འཁོད་ལས་འཆར་ཚུ་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། བཀོད་ཁྱབ་དེ་གིས་ཌི་ཨེགསི་ཨེན་དང་འབྲེལ་བའི་ཐོན་སྐྱེད་ཚུ་ནང་འདྲེན་འབད་ནི་དང་བཀྲམ་སྤེལ་འབད་ནི་དེ་ལས་ཉོ་ཚོང་དང་འབྲེལ་བའི་གནད་དོན་ཐོག་ལུ་འབྲེལ་བ་མེད་རུང་མི་མང་གིས་དེ་བཟུམ་གྱི་ཚོང་ལཱ་འབད་བའི་སྐབས་འབྲུག་གི་བཟོ་གྲྭ་ཚོང་འབྲེལ་བཅའ་ཁྲིམས་2023ཅན་མ་དང་འཁྲིལ་ཏེ་འབད་དགོ་ཟེར་ཨིན་མས། མི་མང་གིས་འབད་རུང་དེ་བཟུམ་གྱི་ལས་འཆར་གསརཔ་ཚུ་ནང་ལུ་གྲལ་གཏོགས་མ་འབད་བའི་སྔ་གོང་ལས་དོ་འགྲན་དང་ཉོ་སྤྱོད་དབང་འཛིན་ཡིག་ཚང་དང་གཅིག་ཁར་གྲོས་བསྟུན་འབད་གནང་ཟེར་ཨིན་མས། མམ་མམ་ཇོའི་བཞེས་སྒོ་ཐོན་སའི་ལས་སྡེ་འདི་སྤ་རོ་རྫོང་ཁག་ནང་ལུ་སྦེ་ཆགས་ཏེ་ཡོདཔ་ད་དེ་གིས་ང་བཅས་ར་ཨ་ལོ་ཆུང་ཀུ་ཚུ་གི་དོན་ལུ་ངེས་པར་དུ་ཁག་ཆེ་བའི་བཞེས་སྒོ་ཚུ་བཟོ་སྐྲུན་འབདཝ་ཨིན། རང་གི་ཨ་ལོའི་དོན་ལུ་རྫས་སྦྱོར་མེད་པའི་རང་བཞིན་གྱི་ཐོན་སྐྱེད་བཞེས་སྒོ་བྱིན་པའི་ཁེ་ཕན་ཡང་རྫས་སྦྱོར་ག་ནི་ཡང་མེད་ནི་དེ་གིས་རྫས་སྦྱོར་ལས་བརྟེན་པའི་གནོད་སྐྱོན་ཚུ་མར་ཕབ་སྦེ་ཚུགས་ནི་དང་ཟས་བཅུད་ཅན་འབད་ནི་དེ་གིས་ཨ་ལོའི་འཕྲོད་བསྟེན་ཚུ་ཡར་དྲག་བཏང་ཚུགསཔ་ལས་ཨ་ལོའི་ཕམ་ཚུ་ལུ་ཞི་བདེ་ཐོབ་ཚུགས། ང་བཅས་ཀྱིས་ཁྱོད་རའི་ཨ་ལོ་ཚུ་ལུ་བཅུད་ཡོད་པའི་ཟས་ཚུ་བཟོ་སྐྲུན་འབད་དེ་ཐོན་སྐྱེད་ཡར་དྲག་བཏང་ནི་ལུ་བརྩོན་ནི་ཨིནམ་མ་ཚད་ཚོང་མགྲོན་པ་ཚུ་ལུ་ཡང་ཨ་རྟག་ར་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་རྩ་འགེངས་གེ། རང་གི་ཨ་ལོའི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ཐབས་ལུ་མམ་མམ་ཇོའི་དང་གཅིག་ཁར་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་དེ་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་དབང་ཕྱུག་གིས་ཕྱི་རུ་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་ཅི་ཉིནམ་ཁམས་ཅིག་ཁར་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་ས་ལུ་ཉེན་སྲུང་དང་སྲོག་སྐྱབས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། དུས་ཅི་ལས་སློབ་རིམ་དགུ་པ་ཡན་ཆད་ལུ་རྫོང་ཁ་གི་རྩ་གཞུང་གསརཔ་ཁ་སྐོང་འབད་འགོ་བཙུགས་ཏེ་ཡོདཔ་ལས་སློབ་དཔོན་ཚུ་སློབ་ཕྲུག་ཨ་ལུ་ཚུ་གིས་རྩ་གཞུང་གསརཔ་འདི་ག་དེ་སྦེ་ལྷབ་ཚུགས་ག་ཟེར་བའི་གི་ཚ་གྱང་ཡོདཔ་སྦེ་བཤད་ཅི། རྒྱལ་ཁབ་ཀྱི་ཚོང་འབྲེལ་རྩིས་བཤེར་འདི་ད་རེས་ཀྱི་རྩིས་ལོ་ནང་ལུ་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་ཅི་ཉིནམ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་སའི་གི་ས་གོ་ནང་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྡེ་ཚན་གྱི་ཕོ་སྐྱེས་ཅིག་དང་ཨམ་སྲུ་ཅིག་གི་ཕུངམ་ཐོབ་ནུག། ཏེ་རྐྱེན་ངན་དེ་ནང་ལུ་མི་ལེ་ཤ་ཅིག་ར་ཆུ་རུད་ཀྱིས་ཕྱགས་འབག་ཡོད་པའི་གི་དོགས་པ་ཡོདཔ་ལས་འཚོལ་ཞིབ་དང་སྲོག་སྐྱབས་སྡེ་ཚན་ཚུ་གིས་འཚོལ་བའི་བསྒང་ར་ཡོདཔ་ཨིན་མས། ཨིན་རུང་གོ་རིམ་བདའ་སྟེ་སྦེ་ར་རོ་ཚུ་གིས་གང་སྟེ་ཡོདཔ་ལས་འཚོལ་ཞིབ་ཀྱི་ལཱ་འབད་ནི་ལུ་ཐོ་ཕོག་སྟེ་འདུག། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཆུ་རུད་དེ་གིས་སྦ་སྒོར་ལེ་ཤ་ཅིག་ར་ཕྱགས་འབག་སྟེ་ཡོདཔ་མ་ཚད་སྣུམ་འཁོར་དག་པ་ཅིག་ཡང་མེདཔ་བཏང་སྟེ་འདུག་ཟེར་ཨིན་མས། ཏེ་ས་གོ་དེ་ནང་ལུ་སྡོད་མི་ཚུ་ཉེན་སྲུང་གི་ས་གོ་ཚུ་ནང་ལུ་སྡོད་བཅུག་སྟེ་ཡོདཔ་ད་ཆུ་རུད་དེ་ག་ཅི་ལུ་བརྟེན་ཏེ་ཐོན་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག། དེ་དང་གཅིག་ཁར་བློན་ཆེན་ཁོ་རའི་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་ཝང་ཆུ་གིས་མཐའམ་བདའ་སྟེ་སྦེ་སྡོད་མི་ཚུ་ལུ་དྲནམ་བཏོན་ཏེ་སྦེ་སྡོད་དགོ་པའི་སླབ་སྟེ་ཡོདཔ་མ་ཚད་གློ་བུར་གནས་སྟངས་ཀྱི་བཀོད་རྒྱ་ལུ་གནས་དགོ་པའི་བཀོད་གནང་ནུག། ཐིམ་ཕུག་ཀུན་གསལ་ཕོ་བྲང་དེ་བི་པཉ་ཅ་ཡན་མན་དིར་ནང་ལུ་སྦེ་ཧིན་དུ་གི་སྨོན་ལམ་ཆེན་མོ་དེ་ད་རིས་ལས་ཚོགས་ནི་འགོ་བཙུགས་ནུག། ཏེ་ཧིན་དུ་དྷརྨ་ས་མུ་དཱ་ཡ་གིས་འགོ་འདྲེན་འཐབ་མི་གི་སྨོན་ལམ་ཆེན་མོ་དེ་ཡང་མི་དབང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་ཚོགས་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་ཚོགས་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། ད་རེས་སྨོན་ལམ་ཆེན་མོ་ཚོགས་ནི་འགོ་བཙུགས་མི་དང་བསྟུན་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་དངུལ་གྱིས་མི་ཚུ་དང་གཅིག་ཁར་ལྕགས་རི་གི་རྩ་བ་ལས་ཆུ་དབོ་བར་བྱོན་ཡོདཔ་ད་ད་ལས་ཕར་ཆུ་དབོ་མི་ཚུ་ཉིནམ་དགུ་གི་རིང་བྱིན་རླབས་འཇུག་ནི་གི་དོན་ལས་བཞག་ནི་ཨིན་པས། བྱིན་གྱིས་བརླབས་མི་ཆུ་འདི་སྨོན་ལམ་ཆེན་མོ་གྲོལ་བའི་ཉིནམ་འདི་ཁར་མི་སེར་ཚུ་ལུ་དངོས་གྲུབ་སྦེ་གནང་ནི་ཨིན་པས། ཧིན་དུ་ཆོས་ལུགས་ཚོགས་པ་དང་འཁྲིལ་བ་ཅིན་ད་རེས་ཀྱི་སྨོན་ལམ་ཆེན་མོ་བཟུམ་གནང་མི་འདི་ཐིམ་ཕུག་ལུ་འགོ་དང་པ་ཚོགས་ཡོདཔ་སྦེ་བཤད་ཅི། यो पुराणको विशेषता हाम्रो ཨ་རྟག་འབད་བ་ཅིན་ང་བཅས་ཀྱིས་བདུན་ཕྲག་གཅིག་ནང་སྨོན་ལམ་གཅིག་ལས་བརྒལ་ཚོགས་ནི་མེད། ཨིན་རུང་ད་རེས་དུས་ཆེན་ཁྱད་པར་གྱི་ཟླཝ་འདི་ནང་འབྲུག་ལུ་བིཤ་ནུ་དང་ཤི་བ་དེ་ལས་ག་ནེཤ་གི་པུ་རཱན་གསུམ་ཆ་ར་གཅིག་ཁར་ཚོགས་མི་འདི་འགོ་དང་པ་ཨིན། छ यो मासको लागि, यो महिनाको लागि। དོ་རུང་ཧིན་དུའི་སྨོན་ལམ་ཆེན་མོ་འདི་མི་ཚུ་དང་གཅིག་ཁར་འཛོམས་ཏེ་ལམ་སྲོལ་འདི་གི་སྐོར་ལས་ཧ་གོ་ནི་གི་དོན་ལུ་འགོ་འདྲེན་འཐབ་ནུག། ང་འདི་མོ་གནམ་མེད་ས་མེད་སེམས་དགའ་ཡི། ཏེ་ཧེ་མ་ལས་ར་ཨ་ནཱ་མན་དིར་འགོ་བཙུགས་སྦེ་སྦེ་ཏེ་ཧ་ལམ་ཅིག་ཡར་སོ་ཡི་པ་ལགས། ལོ་ཧ་ལམ་ལྔ་དྲུག་དེ་ཅིག་ཡར་སོ་ཡི་པ་ཨ་ནི་སྨོ། ཏེ་ཨ་ནི་ས་གོ་ནང་ང་བཅས་ཀྱིས་ཨ་ནི་བཟུམ་ལས་རིམ་ཧེ་མ་ཨ་ནི་ཨེ་རེནཇ་འབད་མ་ཚུགས་པས། ཏེ་ད་རེས་ང་བཅས་ཧིན་དུ་ཀོ་མིའུ་ནི་ཊི་དང་ང་བཅས་ཆ་རོགས་འདི་ཚུ་ཨ་ནི་ནཱ་གི་ཨ་ནི་བོཌ་ནང་ཡོད་མི་འདི་ཚུ་གིས་ཨ་ནི་ཨི་ནི་ཤི་ཨེ་ཊིབ་ལེན་སྦེ་སྦེ་ཏེ་སྦོམ་སྦེ་ར་མ་པ་ཨ་ནི་རོགས་ཀྱིས་མནོ་བསམ་བཏང་བ་ཅིན་སྦོམ་སྦེ་ར་བཟོ་ནི་ཟེར་ཡོད་པ་ལགས། एकदमै धेरै खुसी लागिरहेको छ। हाम्रो पाँचौँ महाराजाले हामीलाई यहाँ ང་སྨོན་ལམ་ཆེན་མོ་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། ཏེ་མི་དབང་མཆོག་གིས་ལྷ་ཁང་འདི་གསལ་ར་སྦེ་གནང་སྟེ་ཡོདཔ་ལས་ང་བཅས་སྨོན་ལམ་ཆེན་མོ་གནང་ས་ས་གནས་གཞན་ཁར་འགྱོ་དགོཔ་མིན་འདུག། འདི་དང་གཅིག་ཁར་ད་རེས་སྨོན་ལམ་ཆེན་མོ་ཉིནམ་དང་པའི་ནང་ལུ་ར་དད་ཅན་གྱི་མི་སེར་ལེ་ཤ་འཛོམས་ཡོད་མི་འདི་གནམ་མེད་ས་མེད་ལེགས་ཤོམ་ཨིན་མས། धेरै नै यहाँ एकदमै भिडभाड लागिरहेको छ हजुर। སྤྲོ་བ་འདི་གནམ་མེད་ས་མེད་བྱུང་དོ་ཟེར་ཞུ་ནི་ལགས། ཐིམ་ཕུག་ལུ་ཐིམ་ཕུག་ལུང་པ་ལུ་འབད་བ་ཅིན་འདི་དང་པ་ཨིན་མས་ཟེར་ཞུ་ནི་ལགས། འགོ་དང་པ། ད་ང་བཅས་ར་གི་ཧིན་དུ་མན་དིར་གྱི་ཕྱག་བཞེས་དོ། ཏེ་ད་ལྟོ་ཚུན་ཚོད་འདི་བཟུམ་གྱི་སྨོན་ལམ་ཆེན་མོ་འབད་དགོ་པའི་གི་སྲོལ་དཔེ་མིན་འདུག་ཟེར་ཞུ་ནི་ལགས། དེ་ལས་འབད་ནི་འདི་གིས་ད་རེས་འགོ་དང་པ་འབད་ནི་གནམ་མེད་ས་མེད་སང་ལངས་ཏེ་ཡོད་ཟེར་ཞུ་ནི་ལགས། སྨོན་ལམ་ཆེན་མོ་འདི་སྤྱི་ཟླ་འདི་གི་སྤྱི་ཚེས་19ལུ་གྲོལ་གནང་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་དང་བཀྲ་ཤིས་སྒྲོལ་དཀར་གཉིས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་ཚུ་ཞུ་བའི་བསྒང་ར་ཡོད། ཏེ་གནས་ཚུལ་ཚུ་འཕྲོ་མཐུད་དེ་མ་ཕུལ་བའི་གི་ཧེ་མ་ལུ་ང་བཅས་གནས་ཚུལ་སྡེ་ཚན་ནང་ལས་ཀུན་བཟང་འཕྲིན་ལས་སྐལ་བཟང་འཕྲིན་ལས་ད་ཅི་བདེ་ཆེན་ཆོས་གླིང་གི་ས་གོ་ནང་ལུ་ཏེ་ཆུ་རུད་ཐོན་སའི་གི་ས་གོ་ནང་ལུ་ཡོདཔ་ལས་ཁོ་དང་གཅིག་ཁར་ད་ལྟོ་གནས་སྟངས་ཀྱི་དུས་མཐུན་སྙན་ཞུ་ཅིག་ཕུལ་གེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ལེགས་ཤོམ་སྦེ་ར་གོ་ཡི་ག་ལགས། གོ་ཡི་ལགས། ཧིང་སངས་ས་སྦེ་ར་གོ་ཡི། ལགས་ལགས། ད་ལྟོ་ཏེ་ད་ནཱ་བརྒྱུད་ལམ་ནང་ལུ་ཡོད་མི་འདི་འབད་བ་ཅིན་ང་བཅས་གནས་ཚུལ་སྡེ་ཚན་ནང་ལས་ཏེ་སྐལ་བཟང་འཕྲིན་ལས་ཨིན། ཁོ་དང་གཅིག་ཁར་ལུ་ཏེ་ད་ལྟོ་གི་གནས་སྟངས་ཀྱི་དུས་མཐུན་སྙན་ཞུ་ཅིག་ཕུལ་གེ་ལགས། ད་ད་ཅི་ཡོདཔ་ཅིག་ད་ལོ་རྒྱུས་འདི་ཚུ་གོ་སྦེ་འབདཝ་ད་ལུ་ཉི་མ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཆུ་རུད་འདི་ཐོན་པའི་གི་ལོ་རྒྱུས་མས། ད་ལྟོ་ཚུན་ཚོད་སྦེ་འབདཝ་ད་ལུ་དུས་ཚོད་ཨོ་ཏོག་ཏོ་ཅིག་ཡར་སོ་ནུག། ད་ལྟོ་ཡར་གྱི་གནས་སྟངས་ཅིག་ག་དེ་སྦེ་ཡོད་ག། དང་པ་ར་ཨ་ནི་ཅིག་ལགས། ལགས་སོ་ལགས། ཏེ་ད་ལྟོ་ནཱ་ཁྱོད་ར་གིས་སླབ་དོ་བཟུམ་སྦེ་ཨིན་ལགས། ཏེ་ཉི་མ་ཆུ་ཚོད་2དང་སྐར་མ་30དང་ཏེ་ཆུ་ཚོད་3གྱི་བར་ན་ལུ་ཏེ་ནཱ་ད་རིས་ཏེ་ཐིམ་ཕུག་བདེ་ཆེན་ཆོས་གླིང་ནང་ལུ་སྦེ་ཏེ་ཆུ་རུད་ཅིག་ཐོན་ཏེ་གིས་སྦེ་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་ལྟོ་གི་ནང་ལུ་གནས་སྟངས་ཅིག་ཏེ་ཞུ་དོ་ཅིག་འབད་བ་ཅིན་ཏེ་ཉི་མ་འདི་ནང་ལུ་ཆུ་རུད་འདི་ཐོན་ཏེ་ཐོན་ཏེ་གིས་སྦེ་དེ་ལས་ནཱ་ལུ་ཏེ་ཐོན་ཚརཝ་ཅིག་ར་ཏེ་ང་བཅས་ར་ལས་སྡེ་ཁག་གི་འབྲེལ་བ་ཡོད་པའི་གི་ལས་སྡེ་དང་དེ་ལས་གཙུག་སྡེ་ཚུ་གི་ཁ་ཐུག་ལས་ནཱ་འོང་སྟེ་གིས་སྦེ་ད་ལྟོ་ཏེ་ཉེན་སྲུང་གི་ཐབས་ལམ་འདི་ཚུ་བསྟེན་ཏེ་ལམ་འདི་ཚུ་ཏེ་སོ་བའི་སྒང་ར་འདུག་ཟེར་ཞུ་ནི་ལགས། ད་ང་བཅས་ར་མར་ཐིམ་ཕུག་ལས་འབད་བ་ཅིན་ཏེ་རྟ་པ་གི་ལྟག་ལུ་ཡོད་པའི་གི་ཟམ་ལས་ཡར་ཀ་སྦིས་ས་འགྱོ་ཚུན་ཚོད་ཀྱི་བར་ན་གི་ཏེ་ཟམ་གཉིས་ཀྱི་བར་ན་ལུ་ཆུ་རུད་ཐོན་ས་གི་ཏེ་ས་གོ་ངོ་མ་འདི་ཏེ་བདེ་ཆེན་ཆོས་གླིང་གི་ས་གོ་ངོ་མ་འདི་ཏེ་འདི་ནང་ལུ་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་ཡང་འདི་ནང་ལུ་ཏེ་ལམ་སེལ་གྱི་ལཱ་འདི་ཚུ་འབད་དེ་གིས་སྦེ་ད་ཐི་ཆ་ཨེགསི་ཀ་ཝེ་ཊར་འདི་ཚུ་འབད་བ་ཅིན་ད་ཧ་ལམ་ཆུ་ཚོད་དེ་ཅིག་ར་སོ་སྟེ་གིས་སྦེ་འདུག་ལགས། ད་ལྟོ་ལྟ་བའི་སྒང་ལས་ཏེ་ཨ་ནི་འབདཝ་ད་ལུ་ད་ལྟོ་ཡང་ཏེ་འདི་ལཱ་འདི་ཚུ་ཏེ་འཕྲོ་མཐུད་དེ་འབད་དེ་གིས་སྦེ་ར་ཏེ་དུས་ཚོད་འབད་བ་ཅིན་ནམ་འདི་སེལ་ཚར་འོང་ག་ཡང་ཏེ་གཏན་འཁེལ་སྦེ་རྩ་ལས་ར་ཞུ་མི་ཤེས་པས། ཨིན་རུང་ད་ལྟོ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ར་ཏེ་ལཱ་འདི་ཚུ་འབད་བའི་སྒང་ར་འདུག་ཟེར་ཞུ་ནི་ལགས། ད་ཅི་ཅིག་འདི་ལགས་ད་ཆུ་རུད་ཐོན་སྦེ་སྦེ་སྒང་ལས་ཡར་ལས་མར་ཆུ་ག་ར་ཏེ་ད་ལམ་ཁ་ལས་མར་ཐོན་ཏེ་གིས་ར་རོ་ཡང་ལེ་ཤ་ཅིག་ར་གས། ད་ཁྱོད་ར་གིས་སླབ་དོ་བཟུམ་སྦེ་དེ་ནང་ལུ་ད་སྣུམ་འཁོར་འདི་ཚུ་བཟུམ་ཅིག་ར་འབད་དེ་འབད་ས་ཅིག་རུང་ཡར་ལུ་རྒྱུན་འགྲུལ་འཐབ་མ་ཚུགས་པས་ལགས། མར་ལས་འབད་བ་ཅིན་ཏེ་ད་མར་བདེ་ཆེན་ཆོས་གླིང་དང་རྟ་པ་གི་བར་ན་གི་ཟམ་འདི་ཁ་ལས་མི་བཏང་པས། དེ་ལས་ཡར་ལྟ་འབད་བ་ཅིན་ཀ་སྦིས་ས་ཁ་ཐུག་འགྱོ་མ་ཚུགས་པས། འབད་བའི་སྒང་ལས་ཏེ་དེ་ནང་ལུ་ཨ་ཙི་སྟབས་མ་བདེཝ་ཅིག་འདུག་ལགས། ད་རེ་རེ་གཉིས་གཉིས་རུང་ཉེན་སྲུང་གི་ས་གོ་ནང་ལུ་འགྱོ་ནི་གི་ཏེ་ད་གོ་སྐབས་འདི་ཚུ་བཟུམ་ཅིག་ར་འབད་རུང་ཡང་དེ་ལས་བརྟེན་ཏེ་གིས་སྦེ་མ་ཐོབ་བཟུམ་སྦེ་ཨ་ནི་གི་གནས་སྟངས་ཅིག་འབད་བ་ཅིན་ག་དེ་སྦེ་ཡོད་འདུག་ལགས། ལགས་སོ་ལགས། ད་མ་པ་དང་པ་ར་ཨ་ནི་ཞུ་དགོ་པས་ལགས། ད་ལམ་ཨ་ནི་ང་བཅས་ར་ལམ་ཁ་ལུ་ལུས་མི་གི་ག་རི་འདི་ཚུ་ད་ཅི་འབད་བ་ཅིན་ད་ཆུ་ནང་ལུ་ཐིམ་ས་ནང་ལུ་ཐིམ་སྟེ་གིས་སྦེ་འདུག་པ་ལགས། འདི་ཚུ་ར་འདི་ད་ལྟོ་ག་རི་འདི་ཚུ་ར་འདི་ག་ར་བཏོན་ཚར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ར་མི་འདི་ཚུ་ཡར་འགྲོ་འགྲུལ་འབད་མི་འདི་ཚུ་འབདན་ཏེ་མར་ལས་འོང་མི་འདི་ཚུ་ཏེ་ང་བཅས་ར་མར་ཐིམ་ཕུག་འགྱོ་འགྱོཝ་ཨིན་པ་ཅིན་ཏེ་ཡར་ཀ་སྦིས་ས་འགྱོ་མི་གི་མི་སེར་འདི་ཚུ་འབད་བ་ཅིན་འདི་ཚུ་འགྱོ་ནི་གི་ས་གོ་ཅིག་ད་ལྟོ་ཐད་རི་བ་རི་སྦེ་མེད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་བར་ན་གི་ལམ་འགྱོ་ས་གི་ས་གོ་ངོ་མ་ར་འདི་ཨིན་མས་ལགས། འདི་ནང་ལུ་ད་ལྟོ་ལམ་སེལ་བའི་སྒང་ར་ཨིན་མས་ཟེར་ཞུ་ནི་ལགས། ཏེ་ཡར་ལས་ཏེ་མར་ཐིམ་ཕུག་ནང་འགྱོ་ནི་གི་ཨིན་པ་ཅིན་ ཨ་ནི་སྦེ་འབདཝ་ད་ལུ་ད་འདི་ནང་ལུ་ལཱ་འབད་མི་མང་ཧེང་ཟེར་ཅིག་འདུག། འདི་ཚུ་ལུ་ཇ་རེ་དང་ཏེ་འདི་ཚུ་ཞབས་ཏོག་བྱིན་མི་ཡང་ལེ་ཤ་ར་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་ར་ཕྱི་རུབ་ཀྱི་ཐོག་ལས་སྦེ་ཏེ་ཕྱག་ལཱ་འདི་ལེགས་ཤོམ་སྦེ་ར་གཅིག་གིས་གཅིག་ཆ་རོགས་འབད་དེ་གི་སྦེ་ར་ཏེ་འབད་དེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ལགས། ད་རིས་ཏེ་ཉིན་མ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་བདེ་ཆེན་གླིང་གི་ས་གོ་ནང་ལུ་རྣམ་རྟོག་ལང་སི་སི་སྦེ་ཆུ་རུད་ཅིག་ཐོན་མི་འདི་གི་སྐོར་ལས་ས་གོ་ནང་ལུ་ཡོད་མི་ང་བཅས་གནས་ཚུལ་བསྡུ་ལེན་པ་སྐལ་བཟང་འཕྲིན་ལས་དང་གཅིག་ཁར་ལུ་དངོས་ཟིན་གྱི་ཏེ་དྲི་ལན་གྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ཨིན། གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ར་ཕུལ་གེ། ད་ལས་ཕར་པདྨ་དགའ་ཚལ་ལུ་ཨ་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་རིགས་ཐོན་པ་ཅིན་དེ་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་འབད་དེ་ཨ་ལུ་གི་གཅེས་སྐྱོང་དང་ཉེན་སྲུང་གི་ཞབས་ཏོག་འདི་ཡར་དྲག་འགྱོ་ནི་བཟུམ་ཅིག་འདུག། དེའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱི་མགྲིན་ཚབ་ཚུ་ལུ་ཨ་ལུ་དང་འབྲེལ་བའི་གི་རྩུབ་སྤྱོད་ཀྱི་གནད་དོན་ཚུ་དབང་འཛིན་ཚུ་ལུ་སྙན་ཞུ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ངོས་འཛིན་འབད་དེ་ཡོད་མི་མགྲིན་ཚབ་ཚུ་ལུ་ཨ་ལུའི་རྩུབ་སྤྱོད་དང་འབྲེལ་བའི་གི་སྒྲིག་གཞི་ལམ་ལུགས་ཚུ་གི་སྐོར་ལས་གོ་བ་ཤེས་ཏེ་བྱིན་མ་ཚུགས་ནི་དེ་གིས་སྟབས་མ་བདེཝ་ཐོན་ཏེ་ཡོད་རུང་ད་ལས་ཕར་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། པདྨ་དགའ་ཚལ་ལུ་ཨ་ལུའི་གཅེས་སྐྱོང་དང་ཉེན་སྲུང་འབད་མི་མང་ཤོས་ར་སོ་པ་དང་གཡུས་སྒོ་དེ་ལས་སློབ་གྲྭ་ནང་ལས་ཕར་ལཱ་འབད་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་ཨ་ལུ་རྩུབ་སྤྱོད་ཀྱི་གནད་དོན་ཚུ་མགྱོགས་སུ་ཅིག་སྦེ་ངོས་འཛིན་འབད་དེ་གནད་དོན་འདི་ཉེན་སྲུང་དང་ལྡནམ་སྦེ་སྙན་ཞུ་འབད་ཐངས་ཀྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནུག། ཏེ་ཉིནམ་གཉིས་ཀྱི་སྦྱོང་བརྡར་ལས་རིམ་འདི་ཡང་འགོ་དང་པ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ནང་མགྲིན་ཚབ་50་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་ལས་སྦྱོང་བརྡར་དང་གྲལ་ཁར་གཏོགས་མི་ཚུ་གིས་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཨ་ལུའི་ཉེན་སྲུང་གི་ཁྲིམས་ལུགས་དང་སྒྲིག་གཞི་ལམ་ལུགས་ཚུ་གི་སྐོར་ལས་ཤེས་བྱིན་ནུག། དེ་བཟུམ་སྦེ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཧེ་མ་ལས་བདའ་ཟུན་ནི་དང་དེ་ཚུ་དབང་འཛིན་ཚུ་ལུ་ཉེན་སྲུང་དང་ལྡནམ་སྦེ་བཏང་ཐངས་ཀྱི་རིག་རྩལ་ཚུ་གི་སྐོར་ལས་ཡང་བསྟན་ཡོདཔ་ཨིན་མས། ཅིག་གིས་ཨ་ལུ་གི་རྩུབ་སྤྱོད་འདི་ཏེ་ཉེན་ཁ་ཅན་མ་འགྱོ་གི་སྔོན་མ་ལས་ར་ཁོང་གིས་སྦེ་ཏེ་བདའ་ཟུན་སྦེ་འདི་ནང་ཏེ་ཉིན་ལས་ཁོང་གིས་ཏེ་འདི་ནང་ལུ་རྩུབ་སྤྱོད་འདི་སྙན་ཞུ་སྦེ་ལྷོད་མི་འདི་ཚུ་ལུ་ཏེ་ག་དེ་དྲག་དྲག་གདོང་ག་དེ་མགྱོགས་མགྱོགས་འབད་ཚུགས་པའི་ཏེ་དམིགས་གཏད་ལུ་ཏེ་ད་རིས་སྦྱོང་བརྡར་འབད་ནི་ཟེར་ཞུ་ནི། ཨ་ལུ་འདི་རྩུབ་སྤྱོད་ཡོད་ག་མེད་ག་ང་བཅས་ཀྱིས་ཁོང་གི་sign and symptoms སླབ་མས་པ་ལགས། ཨ་ནི་ག་དེ་སྦེ་ང་བཅས་ཀྱིས་ངོས་འཛིན་འབད་ཚུགས་ག། ཏེ་ཨ་ནི་ངོས་འཛིན་འབད་ཚུགསཔ་ད་ལུ་ང་བཅས་ཀྱིས་ཕར་ལུ་གདོང་ལེན་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་ཡང་ལྷབ་ཚུགས་ཅི་ཟེར་ཞུ་ནི། གོ་བ་ཁེ་པ་སྤྲོད་ཐངས། ད་ལས་ཕར་ང་བཅས་ཀྱིས་སྒྲིག་གཞི་ལམ་ལུགས་ཚུ་གི་སྐོར་ལས་མི་སེར་ཚུ་ལུ་བཤད་དེ་བྱིན་ནི་ཨིནམ་ལས་འདི་གིས་ང་བཅས་ཀྱི་དཀའ་ངལ་ཚུ་སེལ་ནི་ལུ་ཕན་ཐོགས་ནི་ཨིན་མས། ཏེ་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ཨ་ལུ་ཚུ་ལུ་ཐབས་ལམ་གྱི་ཐོག་ལས་རྩུབ་སྤྱོད་ངོས་འཛིན་འབད་ཐངས་ཀྱི་སྐོར་ལས་ཡང་ལྷབ་ཡོདཔ་ཨིན་མས། དེ་འབདཝ་ལས་སྦྱོང་བརྡར་འདི་ནང་ལས་ཐོབ་མི་ཡོན་ཏན་དང་ཉམས་མྱོང་འདི་གིས་གནད་དོན་ཚུ་འབྲེལ་བ་ཡོད་པའི་དབང་འཛིན་ལུ་སྙན་ཞུ་འབད་ཐངས་རྐྱངམ་ཅིག་གིས་མ་དོ་བར་ཨ་ལུ་ཚུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལ་ཏེ་ཉེན་སྲུང་འབད་ཚུགས་ནི་མས་ཟེར་བཤད་ཅི། ཏེ་ད་ལས་ཕར་སྦྱོང་བརྡར་འབད་མི་མགྲིན་ཚབ་ཚུ་གིས་ཁོང་རའི་ས་གོ་ནང་གི་མི་ཚུ་གི་ཨ་ལུའི་དབང་ཆ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་དགུ་པ་དང་དེ་ཡན་ཆད་ཚུ་ལུ་མཁའ་འགྲོ་འགྲོ་བ་བཟངམོ་དང་ཨ་ཞེ་སྣང་ས་གི་རྣམ་ཐར་དེ་ལས་ཆོས་སྐད་དང་འབྲེལ་བའི་གི་ཆོས་ཚན་ཚུ་ལོག་སྟེ་ར་སློབ་སྟོན་འབད་ནི་འགོ་བཙུགས་ཡོདཔ་ཨིན། དེ་ཡང་ལྷན་ཁག་གི་ཁ་ཐུག་ལས་འབྲེལ་བ་ཡོད་པའི་དབང་འཛིན་ཚུ་དང་གྲོས་བསྟུན་འབད་བའི་ཤུལ་དུས་ཅི་གི་སློབ་དུས་འགོ་བཙུགས་པའི་སྒང་ལས་རྫོང་ཁ་གི་རྩ་གཞུང་གསརཔ་འདི་སློབ་སྟོན་འབད་ནི་འགོ་བཙུགས་ཅི་ཟེར་ཨིན་མས། ཏེ་དེ་སྦེ་ཆོས་ཚན་ལོག་སྟེ་སྦེ་ལྷབ་ནི་འགོ་བཙུགས་མི་དེ་གིས་རྫོང་ཁ་གི་གནས་ཚད་ཡར་དྲག་བཏང་ནི་དང་ལམ་ལུགས་སྲོལ་ཚུ་ཉམས་མ་བཅུག་པར་བཞག་ཚུགས་པའི་རེ་བ་ཡོདཔ་ཨིན་མས། རྣམ་ཐར་ཚུ་སྤྱི་ལོ་2007ཚུན་ཚོད་སློབ་སྟོན་འབད་དེ་ཡོད་རུང་དེ་ལས་ཚུར་ནང་དོན་མང་ཤོས་ཅིག་ར་ཆོས་སྐད་ནང་ཡོདཔ་ལས་སློབ་སྟོན་འབད་ནི་ནང་ལུ་དུས་ཚོད་འགོར་མི་དང་རྫོང་ཁ་ནང་སྐད་སྒྱུར་འབད་ནི་ནང་ལཱ་ཁག་ཡོདཔ་ལས་སློབ་སྟོན་འབད་ནི་འདི་བཞག་ནུག། འདི་གིས་སྦེ་སྤྱི་ལོ་2007ལས་2023ཚུན་ཚོད་རྫོང་ཁའི་དཔེ་ཆ་ཚུ་རྒྱལ་ཁབ་ནང་གི་སྐད་ཡིག་དང་རྩོམ་རིག་ཚུ་གུ་གཙོ་བོ་བཏོན་ཏེ་སྦེ་སློབ་སྦྱོང་འབད་ཡོདཔ་ཨིན་པས། འདི་དང་གཅིག་ཁར་སློབ་ཕྲུག་ཚུ་གི་ཤེས་ཡོན་གྱི་ལྕོགས་གྲུབ་ཡར་རྒྱས་གཏང་ནི་གི་དོན་ལས་སློབ་རིམ་བརྒྱད་པ་འོག་འཇུག་གི་སློབ་ཕྲུག་ཚུ་གིས་ཡི་གུའི་དེབ་དང་བརྡ་གཞུང་དེ་ལས་རྩོམ་རིག་ཚུ་ལྷབ་སྟེ་སྤྱིར་བཏང་རྫོང་ཁ་འདི་ཚུ་ཤེས་དགོཔ་སྦེ་ཨིན་པས། འདི་གིས་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སྤྱི་ལོ་2021ལུ་རྩ་གཞུང་འདི་བསྐྱར་ཞིབ་འབད་དེ་དུས་ཅི་ལས་སློབ་སྟོན་འབད་ནི་འགོ་བཙུགས་ཡི། ཏེ་འདི་ནང་ལུ་ཧེ་མ་གི་མཁས་མཆོག་འདི་ཚུ་གིས་བརྩམས་བརྩམས་མི་གི་དཔེ་ཆ་འདི་ཚུ་མེན་ནི་འདི་གིས་བརྩི་མཐོང་དང་ཏེ་འབྲི་ཐངས་ཀྱི་རྣམ་པ་འབད་རུང་ག་ཅི་ར་འབད་རུང་ཧེ་མ་བཟུམ་ཅིག་མིན་ནུག། ཨ་ནི་རྣམ་ཐར་ལེགས་བཤད་འདི་ཚུ་འབད་བ་ཅིན་རུང་མཁས་པ་དང་གྲུབ་ཐོབ་འདི་ཚུ་གིས་བྲིས་གྲུབ་འབད་ནི་འདི་ནང་ལུ་ནང་པའི་ཆོས་ཀྱི་བརྩི་མཐོང་ང་བཅས་རའི་ལམ་སྲོལ་གྱི་བརྩི་མཐོང་དེ་ལས་སྐད་ཡིག་དང་དེ་ལས་ཕར་རྩོམ་རིག་གི་རིག་རྩལ་ག་ཅི་ར་འབད་རུང་ལེགས་ཤོམ་ཚུད་དེ་ཡོདཔ་ལས་ཨ་ནི་འདི་ཚུ་ལོག་སྟེ་ར་བཙུགས་པ་ཅིན་ལེགས་ཤོམ་འོང་ནི་མས་ཟེར། རྩ་གཞུང་གསརཔ་འདི་ནང་སྙན་ངག་དང་དག་ཡིག་ལེགས་བཤད་བླང་དོར་དང་མཁའ་འགྲོ་འགྲོ་བ་བཟང་མོའི་རྣམ་ཐར་ཚུ་ད་རེས་ཀྱི་རྩ་གཞུང་གུ་ཁ་སྐོང་བཀལ་ནུག། དེ་ལས་སློབ་རིམ་11པ་དང་12པའི་དོན་ལུ་30པ་དང་ཆུ་དང་ཤིང་གི་བསྟན་བཅོས་དེ་ལས་ཨ་ཞེ་སྣང་སའི་རྣམ་ཐར་ཚུ་ཁ་སྐོང་གི་རྩ་གཞུང་སྦེ་བཙུགས་ཡོདཔ་ཨིན་པས། ད་རུང་རྩ་གཞུང་གསརཔ་འདི་འགོ་བཙུགས་པའི་ཤུལ་སློབ་དཔོན་ཚུ་གིས་སློབ་ཕྲུག་ཚུ་གིས་རྩ་གཞུང་གསརཔ་འདི་ག་དེ་སྦེ་ཧ་གོ་ཚུགས་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། འབྲུག་རྒྱལ་ཁབ་འདི་ཡོད་རུང་མེད་རུང་ལམ་སྲོལ་གྱིས་ཕྱུག་ཕྱུག་པའི་གི་རྒྱལ་ཁབ་ཅིག་ཨིན་པས། ཏེ་ད་འདི་གིས་མི་གི་སེམས་འགྱུར་བཅོས་འབད་ནི་འདི་གིས་ད་ལྟོ་ཁོང་གཞོན་སྐྱེས་ཨ་ནེམ་ཅིག་སྡོད་པའི་གི་རིང་ལུ་ང་བཅས་ར་གི་ཆོས་དང་འབྲེལ་བའི་གི་ཡོན་ཏན་འདི་ཚུ་ཕར་སྟོན་ཚུགསཔ་འདྲཝ་འབད་བ་ཅིན་ཏེ་ཁོང་གི་མ་འོངས་པ་འདི་ནང་ལུ་ཁོང་ར་གི་མནོ་བསམ་བཏང་ཐངས་དེ་ལས་ཕྱིའི་སྤྱོད་པ་ནང་གི་བསམ་པ་འདི་ཚུ་སེམས་བསྐྱེད་ཡར་རྒྱས་ལེགས་ཤོམ་སྦེ་བཏང་ཚུགས་ནི་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་སློབ་ཕྲུག་ཚུ་གིས་ཡང་བསམ་འཆར་འདྲཝ་མ་འདྲཝ་ཚུ་བཤད་དེ་ཡོདཔ་ཨིན། ཧེ་མ་དང་ཕྱདཔ་ད་དུས་ཅི་གི་ཤེས་ཚད་འདི་ཨ་ཙི་ལཱ་ཁག་འདུག་ཞུ་ནི་ལགས། ཏེ་དུས་ཚོད་ནང་ལུ་མང་ཤོས་ར་ཆོས་ཀྱི་ནང་ཡོད་འདི་ང་བཅས་གོ་བ་ལེན་ནི་ཨ་ཙི་ལཱ་ཁག་རྐྱབ་མས་ཞུ་ནི་ལགས། ཁེ་ཕན་ཆེ་ཤོས་ཅིག་ཐོབ་མས་ལགས། ག་ཅི་སྦེ་ཟེར་བ་ཅིན་ཧེ་མ་འབད་བ་ཅིན་ཨ་བཟུམ་རྣམ་ཐར་ཡང་མེད། སུམ་ཅུ་པ་ཟེར་མི་བརྡ་གཞུང་ཡང་མེད། དེ་ལས་ཨ་ལུ་ཚུ་མང་ཤོས་ར་ཨིང་སྐད་ལུ་ར་བརྩོན་ཤུགས་བསྐྱེད་འགྱོཝ་མས་པ་ལགས། ཨིང་སྐད་ར་སྤྲོ་བ་ཆེ་ཏོག་ཏོ་འདུག་ཟེར། དེ་འབདཝ་ད་ད་འབདན་གཞུང་གིས་ཨ་བཟུམ་རྣམ་ཐར་ཚུ་བཙུགས་འབདཝ་ད་ང་བཅས་སློབ་ཕྲུག་ཚུ་ཡང་ལྷབ་སྦྱང་འབདཝ་ད་ལུ་གནམ་མེད་ས་མེད་སྤྲོ་བ་འབྱུངམ་མས་ལགས། དེ་ཡང་རྒྱུ་མཚན་ག་ཅི་ལས་བརྟེན་སྨོ་ཟེར་སངས་རྒྱས་ཀྱི་གསུང་ཚུ་ཁ་གསལ་སྦེ་མཇལ་ཚུགས་པས་ལགས། དེ་འབད་ནི་དེ་གིས་གོང་འཕེལ་བཏང་ནི་རྫོང་ཁ་གོང་འཕེལ་བཏང་ནི་གིས་མ་དོ་བར་ང་བཅས་ཀྱི་ལམ་སྲོལ་ཡང་བདག་འཛིན་འབད་ཚུགས་ནི་མས་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ང་བཅས་ད་འགོ་དང་པ་ད་ཆོས་ཀྱི་སླབ་པའི་སྐབས་སུ་ལུ་འདི་གནམ་མེད་ས་མེད་ད་དཀའཝ་འདི་ཆེ་མས་ལགས། ཨིན་དེ་འབད་ས་ཅིག་རུང་ར་ད་ང་བཅས་ཀྱིས་ད་ཨ་ནི་ཆོས་ཀྱི་འདི་ལྷབ་དེ་ལས་ཆོས་ཀྱི་འདི་ཤེས་པའི་སྒང་ལས་ད་ང་བཅས་ཀྱི་རྫོང་ཁ་ཉག་རྐྱང་ལྷབ་ནི་ལུ་འདི་གནམ་མེད་ས་མེད་འཇམ་མས་ཟེར་ཞུ་ནི་སྦེ་ལགས། ད་ང་བཅས་སློབ་ཕྲུག་ཚུ་གིས་ད་འདི་ལུ་ང་བཅས་ཀྱིས་འདི་ལཱ་ཁག་འདུག་ཟེར་ང་བཅས་ཀྱིས་ད་དེ་ང་རང་གི་སེམས་པ་མ་ཞུམ་པར་ཞིནམ་ལས་ད་ང་བཅས་ཀྱིས་རྫོང་ཁ་ལེགས་སྦེ་འབད་ས་ཅིག་ད་རྫོང་ཁ་གི་ཆོས་ཀྱི་ལྷབ་ནི་ལུ་གནམ་མེད་ས་མེད་བརྩོན་ཤུགས་འདི་བསྐྱེད་དོ་ལགས། དེ་འབད་ས་ཅིག་རུང་ད་རྫོང་ཁ་ད་དུས་ཅི་གི་ད་རྩ་གཞུང་གསརཔ་ཐོན་མི་འདི་ད་ལྷབ་སྦྱོང་འབད་ནི་ལུ་འདི་གནམ་མེད་ས་མེད་ད་དཀའཝ་འདི་ཆེ་མས་ཟེར་ཞུ་ནི་སྦེ་ཨིན་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྩ་གཞུང་འདི་བསྐྱར་ཞིབ་མ་འབད་བའི་ཧེ་མ་སློབ་དཔོན་ཚུ་དང་གྲྭ་ཚང་ལྷན་ཚོགས་དེ་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་བསམ་འཆར་ཚུ་བསྡུ་ལེན་འབད་ཡི་ཟེར་ཨིན་པས། དུས་ཅི་ལས་རྩ་གཞུང་གསརཔ་འདི་སློབ་རིམ་9པ་དང་11པ་ལུ་སློབ་སྟོན་འབད་ནི་གི་འགོ་བཙུགས་ཡོད་རུང་སློབ་རིམ་10པ་དང་12པའི་སློབ་ཕྲུག་ཚུ་ལུ་སང་ཕོད་ལས་འགོ་བཙུགས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་ཆོས་འཛོམས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ཚོང་འབྲེལ་རྩིས་ཆད་འདི་ད་རེས་ཀྱི་རྩིས་ལོ་ནང་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཕྱིའི་རྒྱལ་ཁབ་ཚུ་ནང་ལས་འབྲུག་ལུ་ཏི་རུ་བཏང་མི་དང་ཉེན་བཅོལ་གྱི་འཐུས་ཡར་སེང་འགྱོ་མི་དེ་ལས་དཔལ་འབྱོར་ལྷན་ཐབས་མ་དངུལ་ནང་ལུ་དངུལ་ཀྲམ་ཐེར་འབུམ་250བགོ་བཀྲམ་འབད་དེ་ཡོད་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ལོ་ལྔ་འཆར་གཞི་13པའི་ནང་ལུ་གློག་མེ་ཕྱིར་ཚོང་དང་ལྟ་བཤལ་ལས་བརྟེན་པའི་གི་འོང་འབབ་ཚུ་ཡར་སེང་འགྱོ་ནི་ཨིན་པས་ཕོ་ཚོད་དཔག་མི་དེ་གིས་ཡང་ལྷན་ཐབས་བྱུང་ནི་ཨིན་མས། ཚོང་འབྲེལ་གྱི་རྩིས་ཆད་འདི་ཡང་ཟླཝ་གསུམ་གྱི་བར་ན་ཚར་རེ་དང་ལོ་རེའི་ནང་ཚར་རེ་སྦེ་སྟོན་སྲོལ་ཡོདཔ་ཨིན་མས། དེ་ཧེ་མའི་རྩིས་ལོ་ནང་ཕྱིའི་ལས་སྡེ་དང་སྤྱིར་བཏང་གི་རྩིས་ཆད་འདི་དངུལ་ཀྲམ་ཐེར་འབུམ་28དང་ས་ཡ་80མ་ལངམ་ཅིག་འབད་ས་ལས་ད་རེས་ཀྱི་རྩིས་ལོ་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་280ལྷགཔ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། ད་རེས་ཀྱི་རྩིས་ལོ་མཇུག་བསྡུ་བའི་སྒང་ལས་ཕྱི་དངུལ་གསོག་འཇོག་འདི་དངུལ་ཀྲམ་ཐེར་འབུམ་45ལུ་ལྷོད་ནི་བཟུམ་ཅིག་ཡོདཔ་ལས་ལོ་གཉིས་དང་ཟླཝ་གཉིས་ཀྱི་རིང་ཁག་ཆེ་བའི་ཅ་རྣམ་གྱི་རིགས་ཚུ་ནང་འདྲེན་འབད་ཚུགས་ནི་ཨིན་མས། དེ་ཧེ་མའི་རྩིས་ལོ་ནང་ཚོང་འབྲེལ་གྱི་རྩིས་ཆད་འདི་དངུལ་ཀྲམ་ཐེར་འབུམ་81དང་ས་ཡ་200དེ་ཅིག་འབད་ས་ལས་ད་རེས་ཀྱི་རྩིས་ལོ་མཇུག་བསྡུ་བའི་སྐབས་རྩིས་ཆད་འདི་དངུལ་ཀྲམ་ཐེར་འབུམ་51ལྷགཔ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཕྱིར་ཚོང་ཡར་སེང་འགྱོ་མི་དང་ནང་འདྲེན་མར་ཕབ་འབད་མི་དེ་ལས་གནང་སྦྱིན་ཚུ་ཐོབ་ནི་དེ་གིས་ཨིན་མས། ཨིན་རུང་ན་ཧིང་སྤྱི་ཟླ་10པ་ལས་12པ་ཚུན་ཚོང་འབྲེལ་རྩིས་ཆད་འདི་དངུལ་ཀྲམ་ཐེར་འབུམ་14མ་ལངམ་ཅིག་འབད་ས་ལས་དུས་ཅི་སྤྱི་ཟླ་དང་པ་དང་གསུམ་པའི་བར་ན་དངུལ་ཀྲམ་ཐེར་འབུམ་15ལྷགཔ་ཅིག་ལུ་ཡར་སེང་སོང་ནུག། དེ་ཡང་གནད་དོན་གཙོ་བོ་ར་གློག་མེ་འཕྲུལ་ཆས་དང་འགྲུལ་འཕྲིན་ཚུ་ནང་འདྲེན་འབད་མི་དེ་གིས་ཨིན་མས། ཏེ་དུས་ཅི་སྤྱི་ཟླ་དང་པ་དང་གསུམ་པའི་བར་ན་རྒྱལ་ཁབ་ནང་ལྟ་བཤལཔ་25000ལྷགཔ་ཅིག་ལྷོད་ཡོདཔ་ད་དེ་ཡང་སྤྱི་ལོ་2019སྤྱི་ཟླ་དང་པ་དང་གསུམ་པའི་བར་ན་ལྷོད་མི་ལས་བརྒྱ་ཆ་47དེ་ཅིག་ཨིན་མས། དེ་བཟུམ་སྦེ་དུས་ཅི་དང་སང་ཕོད་ཀྱི་ལོ་ནང་ལྟ་བཤལཔ་འབུམ་གཉིས་དང་གསུམ་གྱི་བར་ན་ལྷོད་ནི་གི་རེ་བ་ཡོདཔ་མ་ཚད་སྤྱི་ལོ་2026ལས་གྱངས་ཁ་འདི་ནད་ཡམས་མ་ཐོན་པའི་ཧེ་མ་གི་གནས་སྟངས་ནང་ལྷོད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་དབུ་ཟུར་རོང་རྒེད་འོག་འཇོམས་གཙང་གཡུས་ཚན་ནང་ལས་སྐྱེས་ལོ་61ལང་མི་ཡེ་ཤེས་དཔལ་འབྱོར་གྱིས་ཁོ་ར་ལོ་ན་རྒས་ཏེ་འབད་རུང་ཁོ་གིས་སྤྱི་ལོ་2018ལས་ཨམ་ཅུ་ཀུ་ལི་གི་ལཱ་འབད་ནི་འགོ་བཙུགས་ནུག། ཡེ་ཤེས་དཔལ་འབྱོར་ལུ་ཨམ་ཅུ་ཀུ་ལི་གི་ལྕངམ་ཚུ་རྒེད་འོག་བདག་སྐྱོང་གིས་བྱིན་ཡོདཔ་ད་ཨུ་ཟུ་རོང་རྒེད་འོག་ནང་ལུ་ཚོང་འབྲེལ་གྱི་དོན་ལུ་ཨམ་ཅུ་ཀུ་ལི་གིས་ལཱ་རྒྱ་སྦོམ་སྦེ་འབད་མི་འགོ་དང་པ་ར་ཁོ་ཨིན་མས། ཏེ་ཁོ་གིས་སླབ་མི་ནང་ལོ་ན་རྒས་ཏེ་ཁྱི་ཀོ་ཤོར་ཏེ་འབད་རུང་ཤིང་འབྲས་འདི་ལཱ་འབད་མ་ཚུགསཔ་མེདཔ་ལས་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཡེ་ཤེས་ཀྱི་ས་ཞིང་ནང་ལང་ར་ཟེར་མི་ཨམ་ཅུ་ཀུ་ལི་ཤིང་130་དེ་ཅིག་ཡོདཔ་ད་དེ་ནང་ལས་ཁོ་གིས་ལོ་རེ་ནང་ལུ་ཨམ་ཅུ་ཀུ་ལི་ཀེ་ཇི་100་ལས་150་གི་བར་ན་བསྡུ་མི་དེ་གིས་འོང་འབབ་དངུལ་ཀྲམ་15000་དེ་ཅིག་བཟོ་དོ་ཡོདཔ་སྦེ་ཨིན་མས། ཁོ་གིས་ཨམ་ཅུ་ཀུ་ལི་ལྕངམ་བཙུགས་ཏེ་ལོ་གསུམ་གྱི་རྒྱབ་ལས་བཙོང་ནི་འགོ་བཙུགས་ཡི་ཟེར་ཨིནམ་ད་དེ་སྒང་ཁོ་གིས་འོང་འབབ་དངུལ་ཀྲམ་18000་དེ་ཅིག་བཟོ་ཡི་ཟེར་བཤད་ཅི། ཏེ་ཡེ་ཤེས་ཀྱིས་ཤིང་འབྲས་འདི་གི་ལྕངམ་འདི་བཙུགས་པའི་སྐབས་ཁོ་རའི་ཨམ་སྲུ་དང་མོ་གི་ཨ་པ་གིས་རྒྱབ་སྐྱོར་འབད་དེ་ཡོདཔ་སྦེ་ཨིན་མས། དེ་དང་གཅིག་ཁར་ཨམ་ཅུ་ཀུ་ལི་ཚོང་མི་ཚུ་བཏོག་སྟེ་སོག་མ་ནང་ལེགས་ཤོམ་སྦེ་ཚོང་ནི་གི་དོན་ལུ་བཞག་དོ་ཡོདཔ་ད་དེ་ལས་ཤིང་འབྲས་འདི་འབག་སྟེ་བཀྲ་ཤིས་སྒང་ལུ་ར་བཙོང་དོ་ཡོདཔ་སྦེ་བཤད་ཅི། ཨིན་རུང་རྡོག་མ་བཏབ་པའི་དུས་ཚོད་ཁར་འབུཔ་གིས་གནོདཔ་བཀལ་བའི་དཀའ་ངལ་བྱུང་དོ་ཡོད་རུང་ཁོ་གིས་གཞན་མི་སོ་ནམ་གྱི་ལཱ་ཚུ་བཟུམ་སྦེ་ལཱ་འདི་འབད་མ་ཚུགསཔ་ཅིག་མིན་འདུག་ཟེར་ཨིན་མས། སེམས་ཅན་དག་रोग का भाव त अनि ल, अनि ल आसाम पनि ल। གེ་ཛ་བཟུམ་གྱི་གཞན་མི་ལོ་ཐོག་གི་ལཱ་ཚུ་འབདཝ་ད་རི་དྭགས་སེམས་ཅན་སྤྱ་དང་རི་ཕག་ཚུ་ཉིན་ནུབ་མེད་པར་སྲུང་དགོ་པས། ཨིན་རུང་ཨམ་ཅུ་ཀུ་ལི་འདི་འབད་བ་ཅིན་ཕྱི་རུ་ལས་བརྒལ་སྲུང་མི་དགོ་པས། ང་ར་ལོ་ན་རྒས་ནི་འདི་གིས་ཞིང་ཁར་གཞན་མི་ལཱ་ཚུ་འབད་མི་ཚུགས་པས། ད་ལས་ཕར་ཡང་ཤིང་འབྲས་འདི་གིས་འོང་འབབ་བཟོ་ཚུགས་པའི་རེ་བ་ཡོད། ཆོ་དུ་མེ་ད་ནི་ནི་འོ་དེ་ནོག་སེམས་བཏང་ནི་ཆེ་བ་འགྱོ་གི་ལགས་ཟེར། ད་རུང་ཁོ་གིས་ཨམ་ཅུ་ཀུ་ལི་ཀེ་ཇི་གང་ལུ་དངུལ་ཀྲམ་150་ལས་200་གི་བར་ན་བཙོང་དོ་ཡོདཔ་སྦེ་ཨིནམ་ད་དུས་ཅི་ཁོ་གིས་ཤིང་འབྲས་ཀྱི་ལཱ་འདི་འབད་དེ་འོང་འབབ་དངུལ་ཀྲམ་12000་དེ་ཅིག་བཟོ་ཡི་ཟེར་བཤད་ཅི། ཡེ་ཤེས་ཀྱིས་ཨམ་ཅུ་ཀུ་ལི་དང་གཅིག་ཁར་འོང་འབབ་ཐེབས་བཟོ་ནི་གི་དོན་ལས་བྱ་ནག་ཀོང་ཙེ་དང་གཞན་མི་ཤིང་འབྲས་ཀྱི་ལཱ་ཚུ་ཡང་འབད་ནི་འགོ་བཙུགས་ནུག། ཨིན་རུང་ཤིང་འབྲས་ཚུ་རྡོག་མ་བཏབ་པའི་དུས་ཚོད་ཁར་འབུཔ་རྐྱབ་མི་འདི་གིས་དཀའ་ངལ་འདུག་ཟེར་བཤད་ཅི། ཨ་ནི་ས་གོ་ཚུ་ནང་ཨམ་ཅུ་ཀུ་ལིའི་ལྕངམ་གསརཔ་ཁལ་གཅིག་དེ་ཅིག་བཙུགས་ཡི། ཏེ་ལྕངམ་ལ་ལུ་ཅིག་ལོ་གཅིག་དང་ལ་ལུ་ལོ་གཉིས་དེ་ཅིག་སོང་ཡི། ཏེ་ད་ལྟོ་ཤིང་འདི་ཚུ་ཤིང་འབྲས་བཏགས་ནི་མེད་དེ་ར་འབད་རུང་ག་ཅི་སྦེ་ལྕངམ་ཚུ་མེདཔ་ཐལ་བ་ཅིན་ལོག་སྟེ་ར་བཙུགས་ནི། ཏེ་རྒེད་འོག་སོ་ནམ་རྒྱ་སྐྱེདཔ་དང་འཁྲིལ་བ་ཅིན་རྒེད་འོག་ནང་ཨམ་ཅུ་ཀུ་ལི་ལཱ་དུམ་གྲ་རེ་འབད་མི་ཚུ་ཡང་ཡོད་རུང་མི་ཚུ་གིས་ཤིང་འབྲས་ཀྱི་ཤིང་ཚུ་ལེགས་ཤོམ་སྦེ་བདག་འཛིན་འབད་མ་ཤེས་ནི་དེ་གིས་འབུཔ་རྐྱབ་མས་ཟེར་ཨིན་མས། ཨིན་རུང་རྒེད་འོག་གིས་མི་སེར་ཚུ་ལུ་ཤིང་འབྲས་འཛིན་སྐྱོང་ཐབས་ཐང་གི་སྦྱོང་བརྡར་བྱིན་ནི་གི་དོན་ལས་དུས་ཅི་མ་དངུལ་ཡང་བགོ་བཀྲམ་འབད་ཡི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་བདེ་ཆེན་ཆོས་གླིང་ལུ་སྦེ་T20ཀྲི་ཀེཊ་འགྲན་བསྡུར་འདི་ད་རིས་ལས་རྩེད་ནི་འགོ་བཙུགས་ནུག། ཏེ་ད་རིས་རྩེད་འགྲན་དང་པའི་ནང་ལུ་ཊ་ཀིན་སི་ཊི་དང་ཐིམ་ཕུག་སི་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡོདཔ་ད་དེ་སྒང་ཊ་ཀིན་སི་ཊི་གིས་རྒྱལ་ཁ་ཐོབ་ནུག། དེ་ཡང་ཊ་ཀིན་སི་ཊི་གིས་རན་139བཟོ་ཡོད་རུང་ཐིམ་ཕུག་སི་སི་གིས་རན་39ལས་བརྒལ་བཟོ་མ་ཚུགས་པས། ཨིན་རུང་རྩེད་འགྲན་ཁག་གཉིས་པམ་འདི་ཧིམ་ཊ་ཌེན་ཊག་ཌེ་གཱོནསི་དང་སྤ་རོ་ཌི་ཨེསི་ཀྱི་བར་ན་རྩེད་ནི་སྦེ་ཡོད་རུང་ཆརཔ་ཤུགས་སྦེ་རྐྱབ་ནི་དེ་གིས་རྩེད་མ་ཚུགསཔ་ཨིན་མས། ཏེ་འབྲུག་ཀྲི་ཀེཊ་ཚོགས་པ་གིས་སླབ་མི་ནང་ལུ་T20ཀྲི་ཀེཊ་འགྲན་བསྡུར་འདི་ནང་ལུ་རྫོང་ཁག་བཞི་ནང་ལས་སྡེ་ཚན་བསྡོམས་བརྒྱད་ཀྱིས་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། ཏེ་འགྲན་བསྡུར་འདི་ཡང་ཀྲི་ཀེཊ་རྩེད་མི་གི་ན་གཞོན་ལྕོགས་གྲུབ་དང་རིག་རྩལ་ཡོད་མི་ཚུ་གདམ་ཁ་རྐྱབ་སྟེ་ཤུལ་ལས་རྒྱལ་སྤྱི་གི་འགྲན་བསྡུར་ཁག་གསུམ་རྩེད་ནི་སྦེ་ཡོད་མི་གི་ནང་ལུ་གོ་སྐབས་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་སྡེ་ཚན་གྱི་འགོ་ཁྲིདཔ་གཉིས་ཀྱིས་རྩེད་འགྲན་གྱི་སྐོར་ལས་ཁོང་རའི་གི་བསམ་འཆར་བཤད་དེ་ཡོདཔ་ཨིན། ང་བཅས་ལེགས་ཤོམ་ར་རྩེད་ཡི་ལགས། རྩེད་ནི་འདི་ཏེ་ང་བཅས་ནཱ་ག་ར་ཨ་ནི་ཡང་སི་ཊར་འབད་ནི་འདི་གིས་མངམ་ར་ཨ་ལུ་ཆུང་ཀུ་སི་ཊུ་ཌེནཊ་ཙང་ཙང་ཨིན་པས་ལགས། དེ་ལས་ང་བཅས་ཁོང་འདི་ག་ར་མི་རྒས་ཤོས་ཨེགསི་པི་རི་ཡེནསི་ཡོད་མི་ཚུ་མས་སྨོ། ཨ་ནི་འབད་ནི་འདི་ང་བཅས་ཁོང་རྣམ་རྩེད་པའི་ནང་སེམས་དགའ་ཡི་ལགས། ཕམ་རུང་ཡང་སེམས་དགའ་ཡི་ཟེར་ཞུ་ནི་ཨིན། དེ་ལས་ང་བཅས་ད་ལས་ཕར་དེ་བ་དྲགཔ་སྦེ་འབད་ནི་གི་མནོ་བསམ་སྦོམ་ཡོད་ལགས། ད་རེས་ང་བཅས་ཊིམ་འདི་གེམ་དང་པ་ནང་རྒྱལ་ཁ་ཐོབ་ཅི་ལགས། ཏེ་ང་བཅས་ཊིམ་འབདན་ག་ར་གཞོནམ་དང་ང་བཅས་ཨ་རྒས་འདི་ཚུ་ག་ར་ཨེགསི་པི་རི་ཡེནསི་པི་ལེ་ཡར་འདི་ཚུ་ག་ར་ང་བཅས་བསྡོམས་ཏེ་ཊིམ་ལེགས་ཤོམ་ཅིག་ཡོད་ལགས། ཏེ་ང་བཅས་ཨིན་ཊར་ནེ་ནང་ལེགས་ཤོམ་འབད་ནི་གི་རེ་བ་ཅིག་ཡོད་ལགས། ང་བཅས་ཀྱིས་ཨ་ནི་བྷུ་ཊཱན་T20སི་མེཆ་སླབ་མི་འབདཝ་ལགས། ཨ་ནི་འགོ་འདྲེན་འཐབ་དགོ་མི་གི་གནད་དོན་འདི་ལགས། ཨ་ནི་ཨ་ལུ་འདི་ཚུ་ང་བཅས་ཡང་སི་ཊར་འདི་ཚུ་ལགས། ཨ་ལུ་གཞོནམ་འདི་ཚུ་ད་ཊེ་ནིང་དང་ཨ་ནི་ཚུ་ཏེ་རོགས་འབད་དེ་ར་སྡོད་འོང་པ། དེ་འབདཝ་ད་ཨ་ནི་བཟུམ་སྦེ་པི་ལེཊ་ཕོམ་མི་ཐོབ་པས་ལགས། ཨ་ནི་བཟུམ་ཧའི་ཡར་སི་ཊེཇ་ནང་རོགས་སི་ནི་ཡར་ཊིམ་འདི་ཚུ་གཅིག་ཁར་རྩེད་ནི། དེ་ལས་ཨ་ནི་མི་ཐོབ་པས་ཟེར་མནོ། དེ་ལས་གཅིག་འདི་ད་ནེ་ཤ་ནཱལ་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ཡང་འོང་ནི་སྨོ་ལགས། ད་ཨ་ནི་གི་སི་ལེཀ་ཤཱན་གྱི་པཱཐ་ཝེ་བཟུམ་ཅིག་སྦེ་ཨ་ནི་ལགས་འགོ་འདྲེན་འཐབ་དགོ་མི་འདི་ལགས། ད་རིས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རིས་དབང་འདུས་ཕོ་བྲང་བསྟན་སྲུང་དམག་སྡེ་གིས་རྩེད་ཐང་ནང་སྦེ་བསྟན་སྲུང་FC དང་ཕུན་ཚོགས་གླིང་ཧི་རོསFC གི་བར་ན་རྩེད་ཡོདཔ་ཨིན་མས། དེ་སྒང་བསྟན་སྲུང་FC གིས་གོལ་གཉིས་བཙུགས་ཏེ་ཡོད་རུང་ཕུན་ཚོགས་གླིང་ཧི་རོསFC གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་གནངས་ཚེ་དར་དཀར་ནང་ལུ་སྦེ་དར་དཀར་ཡུ་ནའི་ཊེཌFC དང་བསམ་རྩེFC གི་བར་ན་རྩེད་ནི་གི་ལས་རིམ་འདུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་ཅི་ཉིནམ་ཁམས་ཅིག་ཁར་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་ས་ལུ་ཉེན་སྲུང་དང་སྲོག་སྐྱབས་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། དུས་ཅི་ལས་སློབ་རིམ་དགུ་པ་ཡན་ཆད་ལུ་རྫོང་ཁ་གི་རྩ་གཞུང་གསརཔ་ཁ་སྐོང་སྦེ་འགོ་བཙུགས་མི་ལུ་སློབ་དཔོན་ཚུ་སློབ་ཕྲུག་ཨ་ལུ་ཚུ་གིས་རྩ་གཞུང་གསརཔ་འདི་ག་དེ་སྦེ་ལྷབ་སོང་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། རྒྱལ་ཁབ་ཀྱི་ཚོང་འབྲེལ་རྩིས་ཆད་འདི་ད་རེས་ཀྱི་རྩིས་ལོ་ནང་ལས་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རེས་ཀྱི་ཝེ་དར་ཨིན་ན། ལགས་སོ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་དང་གསལ་བསྒྲགས་འདི་ཚུ་འཕྲོ་མཐུད་དེ་སྦེ་ར་གསན་ཚུགས། ཏེ་གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་8པའི་སྤྱི་ཚེས་10གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.nppf.org.bg དང་ཡང་ཅིན་NPPF ཕེསི་བུཀ་པེཇ་ནང་ལས་བཀོད་དེ་ཡོད་ཟེར་མས། ཁ་གསལ་གྱི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གི་ཁྲིམས་ལས་སྡེ་ཚན་དང་མཉམ་771-0167དང་771-9258དེ་ལས་77178991ནང་ལུ་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་DXN དང་NVL ཟེར་མི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གོང་འཁོད་ལས་འཆར་ཚུ་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། བཀོད་ཁྱབ་དེ་གིས་DXN དང་འབྲེལ་བའི་ཐོན་སྐྱེད་ཚུ་ནང་འདྲེན་འབད་ནི་དང་བཀྲམ་སྤེལ་འབད་ནི་དེ་ལས་ཉོ་ཚོང་དང་འབྲེལ་བའི་གནད་དོན་ཐོག་ལུ་འབྲེལ་བ་མེད་རུང་མི་མང་གིས་དེ་བཟུམ་གྱི་ཚོང་ལཱ་འབད་བའི་སྐབས་འབྲུག་གི་བཟོ་གྲྭ་ཚོང་འབྲེལ་བཅའ་ཁྲིམས་2023ཅན་མ་དང་འཁྲིལ་ཏེ་འབད་དགོ་ཟེར་མས། མི་མང་གིས་འབད་རུང་དེ་བཟུམ་གྱི་ལས་འཆར་གསརཔ་ཚུ་ནང་ལུ་འབྲེལ་གཏོགས་མ་འབད་བའི་སྔ་གོང་ལས་དོ་འགྲན་དང་ཉོ་སྤྱོད་དབང་འཛིན་ཡིག་ཚང་དང་གཅིག་ཁར་གྲོས་བསྟུན་འབད་གནང་ཟེར་མས། མམ་མམ་ཇོའི་བཞེས་སྒོ་ཐོན་སའི་ལས་སྡེ་འདི་སྤ་རོ་རྫོང་ཁག་ནང་ལུ་སྦེ་ཆགས་ཏེ་ཡོདཔ་ད་དེ་གིས་ང་བཅས་ར་ཨ་ལོ་ཆུང་ཀུ་ཚུ་གི་དོན་ལུ་ངེས་པར་དུ་ཁག་ཆེ་བའི་བཞེས་སྒོ་ཚུ་བཟོ་སྐྲུན་འབདཝ་ཨིན། རང་གི་ཨ་ལོའི་དོན་ལུ་རྫས་སྦྱོར་མེད་པའི་རང་བཞིན་གྱི་ཐོན་སྐྱེད་བཞེས་སྒོ་བྱིན་པའི་ཁེ་ཕན་ཡང་རྫས་སྦྱོར་ག་ནི་ཡང་མེད་ནི་དེ་གིས་རྫས་སྦྱོར་ལས་བརྟེན་པའི་གནོད་སྐྱོན་ཚུ་མར་ཕབ་སྦེ་ཚུགས་ནི་དང་ཟས་བཅུད་ཅན་འབད་ནི་དེ་གིས་ཨ་ལོའི་འཕྲོད་བསྟེན་ཚུ་ཡར་དྲག་བཏང་ཚུགསཔ་ལས་ཨ་ལོའི་ཕམ་ཚུ་ལུ་ཞི་བདེ་ཐོབ་ཚུགས། ང་བཅས་ཀྱིས་ཁྱོད་རའི་ཨ་ལོ་ཚུ་ལུ་བཅུད་ཡོད་པའི་ཟས་ཚུ་བཟོ་སྐྲུན་འབད་དེ་ཐོན་སྐྱེད་ཡར་དྲག་བཏང་ནི་ལུ་བརྩོན་ནི་ཨིནམ་མ་ཚད་ཚོང་མགྲོན་པ་ཚུ་ལུ་ཡང་ཨ་རྟག་ར་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་རྩ་འགེངས་གེ། རང་གི་ཨ་ལོའི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་སྦེ་བཞག་ཐབས་ལུ་མམ་མམ་ཇོའི་དང་གཅིག་ཁར་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་པའི་མི་ངོམ་ཚུ་བཟོ་སྐྲུན་དང་འབྲེལ་བའི་ཁག་འབག་འབད་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་22དང་23ལུ་ངོ་སྤྲོད་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ སྤྱི་ལོ་2023ལོའི་ལོ་ལྟར་མི་རྩིས་རྐྱབ་པའི་སྐབས་ལུ་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གུང་མང་ཤོས་ར་གཡུས་ཀྱི་མིང་བསྒྱུར་བཅོས་འབད་དགོ་པའི་ཞུ་བ་འབད་ཡོདཔ་བཞིན་ཁྲོམ་སྡེ་གི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་བསྒྱུར་བཅོས་འབད་ནིའི་ལམ་ལུགས་གྲ་སྒྲིག་འབད་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་ཚེས་གྲངས་དང་འཁྲིལ་རང་སོའི་ཁྱིམ་ཁུངས་རེ་ལས་ནང་མི་གཙོ་ཅན་རེ་ཆད་ལུས་མེད་པར་བྱོན་གནང་ཟེར་མས། ག་དེམ་ཅིག་སྦེ་ནང་མི་གཙོ་ཅན་འདི་ལྷོད་མ་ཚུགས་པ་ཅིན་བཟའ་ཚང་ནང་མི་གཅིག་ལུ་གནང་བ་སྤྲོད་ཡོད་པའི་ཡི་གུ་བསྣམས་བྱོན་དགོ་ཟེར་ཨིནམ་ད་འདི་ནང་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེའི་ཞི་གཡོག་ཐོ་བཀོད་དང་མི་རྩིས་སྡེ་ཚན་ཡིག་ཚང་གིས་ངོས་ལེན་མི་འབད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་བཞུགས་མི་དང་གཟིགས་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། འབྲུག་ཡུལ་རྩོམ་རིག་དུས་སྟོན་ཐེངས་13པ་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་པའི་བསྒང་ར་ལྷོདཔ་ཨིན་མས། དཔལ་འབྱོར་ལྷན་ཐབས་འཆར་གཞི་གི་བཀོད་སྒྲིག་གོ་རིམ་དང་པའི་གི་ནང་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གཏའམ་བཙུགས་མ་དགོ་པའི་གི་ཁར་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་མས། རྒྱལ་ཡོངས་སྐད་ཡིག་གོང་འཕེལ་དང་དར་ཁྱབ་གཏང་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་ཨེ་ཌུ་ཀེར་སི་ཀིལ་ཟེར་མི་གི་སྒེར་སྡེ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ཡུལ་རྩོམ་རིག་དུས་སྟོན་ཐེངས་13པ་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་པའི་བསྒང་ར་ལྷོདཔ་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་ལས་རིམ་ནང་ལུ་འཛམ་གླིང་ནང་འཁོད་ལས་རྩོམ་རིག་ནང་ལུ་ཡོངས་གྲགས་ཡོད་པའི་གི་མི་ངོམ་འདི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་འབྲུག་ཡུལ་རྩོམ་རིག་གི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྦེ་དུས་སྟོན་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡོདཔ་མ་ཚད་དུས་སྟོན་འདི་ནང་འཛོམས་མི་འདི་ཚུ་ལུ་གསུང་བཤད་གནང་ཡོདཔ་ཨིན། This year, I would like to start by telling you how I got involved in loving stories. མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དུས་སྟོན་ནང་འཛོམས་མི་ཚུ་ལུ་གསུང་བཤད་ཅིག་གནང་བའི་སྐབས་རྒྱལ་ཡུམ་མཆོག་གིས་སྲུང་བཏང་ནི་ནང་དང་འདོད་བསྐྱེད་ནི་འགོ་བཙུགས་ཡོད་པའི་སྐོར་ལས་གསུངས་གནང་ཡོདཔ་ཨིན། I loved reading stories. I loved making up stories. And this is how my love for telling stories, for reading and reading started. And later on, I was busy with my life, very busy. But when my father was turning 70, I thought, "Oh my goodness, I need to record his life. Otherwise, a good piece of history, a way of life in Bhutan would be lost." And therefore, I started trailing him with my notebook and my dictaphone to take all his memories and to record it. And thus, my book of Rainbows and Clouds, my first book, came into being. མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་Treasure of the Thunder Dragon ཟེར་མི་མོ་གི་ཀི་དེབ་གཉིས་པ་འདི་མོ་ར་རྒྱལ་ཁབ་ནང་ལུ་ལྟ་སྐོར་ནང་འགྱོ་བའི་སྐབས་བསྡུ་སྒྲིག་འབད་མི་ལུ་གཞི་བཞག་སྟེ་བྲིས་བྲིསཝ་ཨིན་ཟེར་གསུངས་གནང་ཡི། ད་རུང་རྒྱལ་ཡུམ་མཆོག་གི་ཀི་དེབ་འདི་ཡང་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སེལ་དགོཔ་ཡོད་མི་དང་མོ་རའི་ཉམས་མྱོང་དང་ཚོར་སྣང་གི་གྲུབ་འབྲས་ཅིག་ཨིན་ཟེར་གསུངས་གནང་ཡོདཔ་ཨིན། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་དུས་སྟོན་ནང་འཛོམས་མི་ཚུ་ལུ་རང་སོའི་ཉམས་མྱོང་དང་ཚོར་སྣང་ཚུ་ཐོ་བཀོད་འབད་བཞག་དགོ་པའི་སྐོར་ལས་ཡང་བཀའ་སློབ་གནང་ཡི། My advice to you is to journal, to keep a record of what you experience, what is important to you, what you observe. So please do that, young ones. It will be very beneficial. And I know that amongst you, at the back, the young ones, there will be many, many, many good authors. There'll be many, many wonderful artists. There'll be many wonderful performers. ད་རུང་མི་དབང་རྒྱལ་ཡུམ་མཆོག་གིས་རྩོམ་རིག་དུས་སྟོན་འདི་རྒྱལ་སྤྱི་གི་གནས་ཚད་ཁར་བསྐྱལ་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ཡོདཔ་ཨིན། Bhutan Echoes, it has to go international because I want to showcase the talent of our youth, of all of us who believe in the arts, who believe in music, who believe in the power of words. I want that. I want Bhutan to echo to the rest of the world. མི་དབང་རྒྱལ་ཡུམ་མཆོག་གིས་གསུང་བཤད་གནང་ཚར་བའི་ཤུལ་མ་རྒྱ་གར་དང་བལ་པོ་ལས་ཡོངས་གྲགས་ཅན་གྱི་རྩོམ་སྒྲིགཔ་ཚུ་གིས་ནང་འཁོད་གྲོས་བསྡུར་གྱི་ལས་རིམ་ཚུ་འགོ་འདྲེན་འཐབ་ནུག། ཏེ་དུས་ཅི་གི་དུས་སྟོན་ནང་རྒྱལ་ཁབ་14ནང་ལས་གསལ་བཤད་འབད་མི་དང་གྲལ་ཁར་གཏོགས་མི་70ཡོདཔ་ད་ཁོང་ཆ་ཁྱབ་ཀྱིས་གྲོས་བསྡུར་གྱི་ལས་རིམ་34དང་གོ་བསྡུར་གྱི་ཞལ་འཛོམས་14འགོ་འདྲེན་འཐབ་ནི་ཨིན་པས། ཏེ་ད་རུང་དུས་སྟོན་ལས་རིམ་ཅིག་སྦེ་ནངས་པ་གླུ་གར་གློག་བརྙན་ཁང་ནང་སྦེ་ཕ་རན་སི་གི་གློག་བརྙན་ལ་ཊྲེསི་དང་རྒྱ་གར་གྱི་གློག་བརྙན་ད་ཅེ་ལོ་ཤོ་དེ་ལས་འབྲུག་པའི་གློག་བརྙན་སའི་ལེནཊ་ཝརལཌ་ཚུ་བརྩིས་ཏེ་རྒྱལ་སྤྱི་ནང་གདམ་ཁ་རྐྱབ་སྟེ་ཡོད་པའི་གློག་བརྙན་མ་འདྲཝ་ཚུ་ཡང་སྟོན་ནི་ཨིན་མས། དེ་བཟུམ་སྦེ་རྒྱལ་འཛིན་མཐའ་རིག་སློབ་སྡེ་ནང་ཨམ་སྲུ་གི་སྒྱུ་རྩལ་དང་གོ་བསྡུར་ཞལ་འཛོམས་ཚུ་ཡང་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་འབྲུག་ཡུལ་རྩོམ་རིག་དུས་སྟོན་འདི་ཡང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2010ལུ་བྱ་སྒྲོ་གཉིས་ཀྱི་ལས་རིམ་ཅིག་སྦེ་གཞི་བཙུགས་མཛད་གནང་ཡོདཔ་ཨིན། དེ་སྦེ་སྐབས་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་དང་ཕྱདཔ་ད་སྤྱི་ཟླ་བཞི་པ་ལས་དྲུག་པའི་གི་བར་ན་ལུ་རྒྱལ་ཁབ་ཀྱི་མི་མང་བུ་ལོན་འདི་ཐེར་འབུམ་བརྒྱད་དེ་ཅིག་གིས་མར་ཕབ་སོང་ཡོདཔ་ཨིན་པས། ཏེ་དངུལ་རྩིས་ལྷན་ཁག་གི་མི་མང་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་མི་མང་བུ་ལོན་བསྡོམས་ཀྱིས་དངུལ་ཀྲམ་ཐེར་འབུམ་285ལྷགཔ་ཅིག་ཡོདཔ་ཨིན་པས། ཏེ་དེ་ནང་ལས་དངུལ་ཀྲམ་ཐེར་འབུམ་263འདི་ཕྱིའི་བུ་ལོན་དང་ཐེར་འབུམ་21ལྷགཔ་ཅིག་འདི་ནང་འཁོད་ཀྱི་བུ་ལོན་འདི་ཚུ་ཡོདཔ་ཨིན་མས། རྒྱལ་ཁབ་ཀྱི་བུ་ལོན་མར་ཕབ་འགྱོ་མི་འདི་ཡང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་10མར་ཕབ་འགྱོ་ནི་འདི་གིས་ཨིན་རུང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་ནུག། དེ་དང་གཅིག་ཁར་ནང་འཁོད་ཀྱི་བུ་ལོན་ནང་ལས་དངུལ་ཀྲམ་ས་ཡ་379ལྷགཔ་ཅིག་ཨོ་ཝར་ཌྲཕཊ་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་21ཡོདཔ་ཨིན་མས། ཨིན་རུང་སྙན་ཞུ་དང་འཁྲིལ་བ་ཅིན་དངུལ་རྩིས་ལྷན་ཁག་གིས་དུས་ཅི་སྤྱི་ཟླ་བཞི་པའི་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་དུས་ཚོད་མ་རན་པའི་ཧེ་མ་ལས་བཏབ་ཡོདཔ་ཨིན་མས། དེ་མ་ཚད་ལྷན་ཁག་གིས་ཁག་མ་ཆེ་བའི་ཟད་འགྲོ་ཚུ་མར་ཕབ་འབད་མི་ལུ་བརྟེན་གཞུང་གི་མཉམ་སྡེབ་ཀྱི་རྩིས་ཁྲ་འདི་སྒོ་བསྡམས་ཡོདཔ་ཨིན་མས། ཏེ་བུ་ལོན་གྱི་གྲས་ལས་མང་ཤོས་ཅིག་ཕྱིའི་བུ་ལོན་ཡོདཔ་ད་དེ་ཡང་ཕྱིའི་བུ་ལོན་བརྒྱ་ཆ་92ལྷགཔ་ཅིག་གིས་རྩིས་ཡོདཔ་སྦེ་སྙན་ཞུ་འབད་ནུག། ཕྱིའི་བུ་ལོན་ནང་ལས་མང་ཤོས་ཅིག་རྒྱ་གར་ལས་རུ་པི་ཐེར་འབུམ་172ལྷགཔ་ཅིག་འབདཝ་ད་ཕྱིའི་བུ་ལོན་བརྒྱ་ཆ་65ལྷགཔ་ཅིག་རྒྱ་གར་ལས་བུ་ལོན་ལེན་ཡོད་མི་འདི་ཨིནམ་སྦེ་བཀོད་ནུག། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་264མ་ལམ་ཅིག་འབད་ས་ལས་ཐེར་འབུམ་240འདི་གཞུང་གི་དང་ཐེར་འབུམ་13མ་ལམ་ཅིག་མི་མང་གི་ལས་འཛིན་གྱི་དེ་ལས་ཐེར་འབུམ་10འདི་དངུལ་ཁང་ལྟེ་བ་གི་ལས་མི་ཚུ་ཡོདཔ་ཨིན་མས། མི་མང་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་བུ་ལོན་ཚུ་ཡང་ཕྱགས་དངུལ་དང་གློག་མེའི་ལས་འགུལ་དེ་ལས་གཞན་མི་སྐྱིན་འགྲུལ་ཚུ་ལེན་ས་ལས་གློག་མེའི་ལས་འགུལ་གྱི་བུ་ལོན་འདི་དངུལ་ཀྲམ་ཐེར་འབུམ་167འབདཝ་ད་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་63ལྷགཔ་ཅིག་གློག་མེའི་ལས་འགུལ་གྱི་དོན་ལུ་ལེན་ཡོདཔ་ཨིན་མས། ཨིན་རུང་བུ་ལོན་འདི་སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་ད་རེས་དུམ་གྲ་ཅིག་མར་ཕབ་སོང་ཡོདཔ་སྦེ་སྙན་ཞུ་འབད་ནུག། ད་རུང་སྙན་ཞུ་ནང་ལུ་བུ་ལོན་དེ་ཅིག་ཡོད་དེ་འབད་རུང་ལོག་བཏབ་མ་ཚུགས་པའི་ཉེན་ཁ་མེདཔ་སྦེ་ཨིནམ་ད་དེ་ཡང་བུ་ལོན་མང་ཤོས་ཅིག་གློག་མེའི་ལས་འགུལ་གྱིས་འབདཝ་ལས་གློག་མེ་ཚོང་འབྲེལ་འཐབ་སྟེ་ར་བཏབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དཔལ་འབྱོར་ལྷན་ཐབས་འཆར་གཞི་2024གི་སྐྱིན་འགྲུལ་གྱི་གོ་རིམ་དང་པའི་གི་ནང་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གཏའམ་བཙུགས་མ་དགོ་པའི་གི་ཁར་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་པས། ཏེ་དེ་གི་དོན་ལུ་ཐིམ་ཕུག་ལུ་སྦེ་སྐྱིན་འགྲུལ་གྱི་ལམ་སྟོན་འདི་སྒོ་འབྱེད་འབད་ནུག། ཏེ་སྐྱིན་འགྲུལ་འདི་ཚུ་སྤྱི་ཟླ་འདི་གི་སྤྱི་ཚེས་7ལས་དངུལ་འབྲེལ་གཙུག་སྡེ་ག་ར་གི་ནང་ལས་ཐོབ་ཚུགསཔ་སྦེ་སོང་ནུག། ད་རེས་ལམ་སྟོན་འདི་སྒོ་འབྱེད་འབད་བའི་ཤུལ་དཔལ་འབྱོར་ལྷན་ཐབས་འཆར་གཞི་ཚོགས་ཆུང་གིས་ལམ་སྟོན་ཚུ་དངུལ་ཁང་གི་འགོ་འཛིན་ཚུ་ལུ་རྩིས་སྤྲོད་ནུག། ཏེ་ཧེ་མ་འབད་བ་ཅིན་དཔལ་འབྱོར་ལྷན་ཐབས་ཀྱིས་སྐྱིན་འགྲུལ་བྱིན་ནི་གི་དོན་ལས་དངུལ་ཁང་གསརཔ་ཚུ་གཞི་བཙུགས་འབད་དོ་ཡོད་རུང་ད་རེས་སྐྱིན་འགྲུལ་འདི་གི་དོན་ལས་ཧེ་མ་ལས་ཡོད་མི་དངུལ་འབྲེལ་གཙུག་སྡེ་ཚུ་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་བགོ་བཀྲམ་འབད་དེ་དེ་ལས་དངུལ་ཁང་ཚུ་གིས་མ་དངུལ་ཚུ་སྐྱིན་འགྲུལ་སྦེ་བྱིན་ནི་ཨིན་མས། སྐྱིན་འགྲུལ་འདི་སྤྱིར་བཏང་མི་སེར་ག་ར་ལུ་ཐབས་ལམ་ཁག་གཉིས་སྦེ་བྱིན་ནི་ཨིན་མས། སྐྱིན་འགྲུལ་གྱི་ཐབས་ལམ་དང་པ་འདི་གཙོ་བོ་ར་ཚོང་ལཱ་གསརཔ་འགོ་བཙུགས་ནི་སྦེ་ཡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་སྐྱིན་འགྲུལ་འདི་སྐྱེད་བརྒྱ་ཆ་4་སྦེ་བྱིན་ནི་ཨིནམ་ད་དེ་གི་དོན་ལུ་རྟགས་མ་བཙུགས་མ་དགོཔ་སྦེ་ཐོབ་ཚུགས་ནི་ཨིན་མས། འདི་བརྒྱ་ཆ་4་སྦེ་བཞག་མི་འདི་ལགས། བརྒྱ་ཆ་1་འདི་བེངཀ་གི་ཨོ་པ་རེ་ཊིང་ཨེགསི་པེན་སེསི་ལགས། ཏེ་བརྒྱ་ཆ་3་འདི་རུང་བེངཀ་གིས་བལྟ་བ་ཅིན་ཁོང་གི་རིསཀ་པི་རི་མི་ཡམ་མས་པ་ལགས། མ་དངུལ་འདི་གཞུང་ལས་སྐྱིན་འགྲུལ་མེདཔ་སྦེ་0%་སྦེ་དངུལ་ཁང་ཚུ་ནང་འགྱོཝ་གིས་དངུལ་ཁང་འདི་ཚུ་གིས་བརྒྱ་ཆ་4་འདི་རུང་ཁོང་ར་གི་ཉེན་ཁ་དང་དེ་ནང་ལས་ཁེབ་ས་འདི་ཚུ་ག་དེ་སྦེ་བཟོ་ནི་གི་རྩིས་འདི་ཁོང་ར་གིས་རྐྱབ་དགོ་པས་པ་ལགས། སྐྱིན་འགྲུལ་གྱི་ཐབས་ལམ་གཉིས་པ་འདི་ཚོང་ལཱ་ལེགས་ཤོམ་སྦེ་འགྱོ་ནི་གི་འོས་འབབ་ཡོད་དེ་འབད་རུང་དཀའ་ངལ་འབྱུང་མི་དང་ནད་ཡམས་ལུ་བརྟེན་འཇམ་ཕོག་ཡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དེ་ཡང་ཚོང་པ་ཚུ་ལུ་སྐྱིན་འགྲུལ་བཏབ་མ་ཚར་བར་ཡོད་མི་ཚུ་གུ་སྐྱེད་བརྒྱ་ཆ་4་གཞུང་གིས་བཏབ་ནི་ཨིན་རུང་སྐྱིན་འགྲུལ་ལེན་མི་ཚུ་གིས་སྐྱེད་ལྷག་ལུས་ཚུ་བཏབ་དགོཔ་སྦེ་ཨིན་མས། ག་དེམ་ཅིག་སྦེ་ཁོ་གི་སྐྱེད་འདི་ད་ལྟོ་བརྒྱ་ཆ་10་འབད་བ་ཅིན་བརྒྱ་ཆ་4་འདི་ད་ESB་གིས་སྦེ་སབ་སི་ཌི་སྦེ་གནང་འོང་ལགས། དེ་ལས་འདི་གི་ཌིཕ་རེནསི་འདི་ལགས་སོ་བརྒྱ་ཆ་6་འདི་ད་ཁོ་ར་གིས་ར་བཏབ་དགོ་པས་ལགས། ད་འདི་ཡང་ད་མཐོ་ཤོས་འབད་བ་ཅིན་ལོ་3་དེ་ཅིག་གིས་ཐོབ་ལགས། ཏེ་འདི་ནང་ག་དེམ་ཅིག་སྦེ་ལོག་ལོང་མ་ཚུགས་པར་ད་རུང་ལོག་སྟེ་ར་NPL་འགྱོ་བ་ཅིན་ད་ལྟོ་ནཱ་ཨ་ནི་གསལ་པོ་ཞུ་དགོ་མི་འདི་ཁག་གཉིས་སྦེ་གོ་བ་ལེན་དགོ་ལགས། དང་པམ་འདི་ག་དེམ་ཅིག་སྦེ་NPL་འགྱོ་བ་ཅིན་སབ་སི་ཌི་འདི་ལོག་སྟེ་དངུལ་ཁང་ཚུ་གིས་སྦེ་གཞུང་ལུ་ལོག་ཕུལ་དགོ་ལགས། ད་རུང་ཚོང་ལཱ་ཡར་དྲག་བཏང་ནི་གི་དོན་ལས་སྐྱིན་འགྲུལ་ཐེབས་དགོ་རུང་བྱིན་ནི་སྦེ་ཨིནམ་ད་དེ་གི་དོན་ལུ་ཡང་སྐྱེད་ཕབ་ཆ་བརྒྱ་ཆ་4་ཐོབ་ཚུགས་ནི་ཨིན་རུང་སྐྱེད་ལྷག་ལུས་ཚུ་སྐྱིན་འགྲུལ་ལེན་མི་དེ་གིས་བཏབ་དགོཔ་ཨིན་མས། ཏེ་སྐྱིན་འགྲུལ་ལེན་མི་ཚུ་གིས་སྐྱིན་འགྲུལ་ཁག་གཉིས་ཡོད་ས་ལས་གཅིག་ལས་བརྒལ་ཐོབ་ལམ་མེདཔ་ཨིན་མས། Within the project, སྐྱིན་འགྲུལ་ག་དེམ་ཅིག་ཐོབ་ཟེར་བ་ཅིན་བརྒྱ་ཆ་loan to value ཟེར་སླབ་ཨིན་ལགས། ཏེ་མེག་སི་མམ་90%་ལགས། 90%་འདི་སྐྱིན་འགྲུལ་སྦེ་ར་ཐོབ། ཏེ་10%་འདི་རང་གིས་མ་རྩ་བཙུགས་དགོ་པས་ལགས། So that is also, I think we have to make sure that there's skin in the game on the part of the clients ལགས། So I think these are some big concessions that are coming in the way of, towards the clients through this ESP. ཏེ་དངུལ་རྩིས་བློན་པོ་གིས་གསུངས་མི་ནང་ཧེ་མ་བཟུམ་སྦེ་སྟབས་མ་བདེཝ་ཚུ་ཐོན་མི་བཅུག་ནིའི་དོན་ལུ་དངུལ་འབྲེལ་གཙུག་སྡེ་ཚུ་གིས་ཁག་ཆེ་བའི་ཐབས་ལམ་ཚུ་བཏོན་དགོ་ཟེར་ཨིན་མས། ཧེ་མ་འབད་བ་ཅིན་ང་བཅས་ཀྱི་གཞུང་གིས་སྦེ་དངུལ་ཁང་སོ་སོ་སྦེ་བཟོ། ཨ་ནི་འབདཝ་ད་ལུ་དེ་ལས་ཏེ་ལེགས་ཤོམ་འགྱོ་མི་བཏུབ་པས་སྨོ་ལགས། ཨ་ནི་གི་སྔོན་མ་གི་ང་བཅས་འབྲེལ་བ་ཡོད་མི་འདི་ཚུ་མ་འབད་བར་འབད་ཞིནམ་ལས་ད་ལྟོ་ང་བཅས་ཀྱི་ཡོད་མི་འདི་ཚུ་དངུལ་ཁང་འདི་ཚུ་དེ་ལས་ཁོང་དང་གཅིག་ཁར་ག་ར་ཨ་ནི་གི་འབདཝ་ཨིན་ཞུ་ནི་ལགས། སྔོན་མ་འབད་བ་ཅིན་ང་བཅས་ཀྱིས་ད་ཏི་རུ་ཅིག་བྱིན་དེ་ལས་ང་བཅས་ཁོང་གིས་ལཱ་འབད་ན་མ་འབད་ག་མོ་ནི་ཊ་རིང་འདི་ཚུ་སྒྲིང་སྒྲིང་སྦེ་མ་འབད་བར་འབད་ཞིནམ་ལས་ཅིག་ཨ་ནི་གི་འཐུས་ཤོར་ནུག་ཞུ་ནི་ལགས། ཨ་ནི་འབད་ནི་འདི་ད་རིས་ང་བཅས་ར་གི་ད་ཟླཝ་གསུམ་གསུམ་གྱི་བར་ན་ལུ་རྒྱལ་གཞུང་གི་ལས་དབང་འཛིན་དང་དེ་ལས་ང་བཅས་ཀྱི་ESP་གི་དྲུང་ཆེན་ཡིག་ཚང་ཁ་ཐུག་ལས་སྦེ་ག་ར་ཞིབ་འཚོལ་འབད་དེ་གིས་སྦེ་བལྟ་ནི་གི་སྦེ་ཨིན་ཞུ་ནི་ལགས། བློན་ཆེན་ཡིག་ཚང་དང་འཁྲིལཝ་ད་ལས་སྡེ་སོ་སོ་དང་ཁག་ཆེ་བའི་གཙོ་རིམ་ལས་རིམ་ཚུ་གི་དོན་ལུ་སྐྱིན་འགྲུལ་གོ་རིམ་གཉིས་པ་འདི་ཤུལ་མའི་བདུན་ཕྲག་ནང་གསལ་བསྒྲགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་སྐྱེད་ཕབ་ཆ་གི་སྐྱིན་འགྲུལ་གྱི་དོན་ལས་དངུལ་ཀྲམ་ཐེར་འབུམ་5་དང་ས་ཡ་300་ལྷགཔ་ཅིག་བགོ་བཀྲམ་འབད་དེ་ཡོད་ས་ལས་དངུལ་ཀྲམ་ཐེར་འབུམ་2་ལྷགཔ་ཅིག་དེ་ཚོང་ལཱ་ཡར་དྲག་བཏང་ནི་གི་དོན་ལས་སྦེ་བགོ་བཀྲམ་འབད་ནུག། ཏེ་མ་དངུལ་མང་ཤོས་ཅིག་དེ་ཐོན་སྐྱེད་དང་བཟོ་སྐྲུན་ལས་ཚན་ནང་ལུ་བགོ་བཀྲམ་འབད་དེ་ཡོདཔ་མ་ཚད་ཚོང་ལཱ་འགོ་བཙུགས་པའི་སྒང་ཡོད་མི་དང་གློག་བརྙན་བཟོ་མི་དེ་ཚུ་གི་ཐད་ཁར་ལུ་ཡང་བགོ་བཀྲམ་འབད་དེ་སྦེ་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུ་དངུལ་ཀྲམ་ས་ཡ་500་བགོ་བཀྲམ་འབད་དེ་ཡོདཔ་ལས་ལོ་ཐོག་གི་ལཱ་དང་ཉ་གསོ་སྐྱོང་དེ་ལས་སོ་ནམ་འཕྲུལ་ཆས་དང་སྒོ་ནོར་གྱི་ལཱ་ཚུ་བརྩིས་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་མི་ཚུ་གིས་སྐྱིན་འགྲུལ་ལེན་ཚུགས་ནི་ཨིན་མས། ཏེ་མི་ཚུ་གིས་སྐྱིན་འགྲུལ་ཚུ་ཡང་སྐྱེད་བརྒྱ་ཆ་4་སྦེ་དངུལ་ཀྲམ་ས་ཡ་1་ཚུན་ལེན་ཆོག་ནི་ཨིན་མས། ཏེ་ཧེ་མ་ལས་ཡོད་པའི་གི་གུ་འདི་ཡར་དྲག་བཏང་སྟེ་གི་སྦེ་ཏེ་གོང་འཕེལ་བཏང་ནི་གི་ཏེ་ཁོང་གི་འཆར་གཞི་རེ་ཡོད་པའི་འབདཝ་ད་ལུ་ཏེ་འདི་ནང་ལུ་ཟད་འགྲོ་འདི་ང་བཅས་ས་ཡ་1་མེན་པར་དེ་བ་བརྒལ་ཏེ་ཏེ་དགོཔ་སྦེ་ཐོན་སོངམ་བཟུམ་ཅིག་འབད་བ་ཅིན་ཏེ་ང་བཅས་པྲོ་ཌག་ཤཱན་དང་མེ་ནུ་ཕེཀ་ཅ་རིང་གི་CSR་ཨ་ནི་གི་ད་དབྱེ་ཁག་ནང་ལུ་སྦེ་ཚུད་ཞིནམ་ལས་ཏེ་འདི་ནང་ལས་ཐོབ་ཚུགས་ཟེར། ཐོན་སྐྱེད་དང་བཟོ་སྐྲུན་ལས་ཚན་ནང་འབད་བ་ཅིན་ས་གཏེར་དང་ཞབས་ཏོག་གི་རྒྱུ་ཆ་ཚུ་མ་གཏོགས་ནང་བཟོ་དང་བཟོ་གྲྭ་ཆུང་བའི་དོན་ལུ་དངུལ་ཀྲམ་ས་ཡ་500་བགོ་བཀྲམ་འབད་དེ་འདུག། དེ་ལས་དངུལ་ཀྲམ་ས་ཡ་300་འདི་ད་རེས་ཡོད་པའི་ཚོང་ལཱ་འགོ་བཙུགས་ཚུ་ཡར་དྲག་བཏང་ནི་གི་དོན་ལས་བགོ་བཀྲམ་འབད་དེ་ཡོདཔ་ཨིན་མས། དེ་བཟུམ་སྦེ་གློག་བརྙན་ལས་སྡེ་ནང་ཡང་དངུལ་ཀྲམ་ས་ཡ་200་བགོ་བཀྲམ་འབད་དེ་ཡོདཔ་ལས་ལས་སྡེ་དེ་ནང་ལཱ་འབད་མི་ཚུ་གིས་གློག་བརྙན་ཚུ་བཟོ་ནི་གི་དོན་ལས་སྐྱིན་འགྲུལ་ཚུ་ལེན་ཚུགས་ནི་ཨིན་མས། ཏེ་ནང་བཟོ་དང་བཟོ་གྲྭ་ཆུང་བའི་ནང་ཚོང་ལཱ་འབད་མི་ཚུ་གིས་ཡང་སྐྱིན་འགྲུལ་དངུལ་ཀྲམ་ས་ཡ་10་ཚུན་ལེན་ཚུགས་ནི་ཨིན་མས། ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་བགོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་4་ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ར་ཁོང་ར་དང་གཅིག་ཁར་རོགས་སྒེར་སྡེ་གི་ཁ་ཐུག་ལས་རེ་བ་རེ་ཅིག་ག་ཅི་ཨིན་ན། ཁོང་འདི་ཚུ་ནང་ལུ་ཡོད་མི་འདི་ཚུ་ཁོང་ར་གིས་འབད་ཚུགས་པའི་གི་འོས་འབབ་དང་འཁྲིལ་ཏེ་གིས་དཔེ་འབད་བ་ཅིན་ང་བཅས་ཀྱི་ནང་ད་རེས་གློག་བརྙན་བཟོ་སྐྲུན་གྱི་ནང་ལུ་སྐྱིན་འགྲུལ་འདི་ཏེ་ས་ཡ་200་བཙུགས་ཏེ་གིས་ཡོད། སྐྱེད་བརྒྱ་ཆ་ལས་4་སྦེ། ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200་གིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། དེ་དང་གཅིག་ཁར་ཐོན་སྐྱེད་དང་བཟོ་སྐྲུན་ལས་སྡེ་ནང་ཚོང་ལཱ་བར་མ་འབད་མི་ཚུ་གིས་སྐྱིན་འགྲུལ་དངུལ་ཀྲམ་ས་ཡ་10ཚུན་ལས་100ཚུན་ཐོབ་ནི་ཨིན་མས། ཨིན་རུང་ལས་སྡེ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800བཞག་མི་འདི་འབད་བ་ཅིན་ཞབས་ཏོག་དང་བཟོ་སྐྲུན་དེ་ལས་ས་གཏེར་གྱི་རྒྱུ་ཆ་དང་སོ་ནམ་དང་འབྲེལ་བའི་བཟོ་གྲྭ་འཕྲུལ་ཁང་ཚུ་གིས་མི་ཐོབ་ནི་ཨིན་མས། ཏེ་དངུལ་ཀྲམ་ཐེར་འབུམ་གཉིས་འདི་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ཚུགས་པའི་འོས་འབབ་ཡོད་མི་ཚུ་ཚོང་ལཱ་ཚུ་ཡར་དྲག་གཏང་ནི་གི་དོན་ལུ་བགོ་བཀྲམ་འབད་དེ་འདུག། ཨིན་རུང་སྐྱིན་འགྲུལ་ཚུ་ཁྱིམ་རྐྱབ་ནི་དང་སྐྱེལ་འདྲེན་དེ་ལས་ནང་འདྲེན་དང་འབྲེལ་བའི་ཚོང་ལཱ་དང་མིའི་ངོ་རྐྱང་གི་སྐྱིན་འགྲུལ་དེ་བཟུམ་སྦེ་ལས་བྱེད་པའི་སེམས་ཤུགས་མཐུན་རྐྱེན་དང་ལྟ་བཤལ་ལས་སྡེ་ཚུ་ལུ་མི་ཐོབ་ནི་ཨིན་མས། ཏེ་ཚོང་ལཱ་ཡར་དྲག་གི་སྐྱིན་འགྲུལ་ཚུ་ཡང་མཐོ་ཤོས་ར་ལོ་གསུམ་གྱི་དོན་ལུ་བྱིན་ནི་ཨིན་མས། དེ་ལས་སོ་ནམ་དང་སྒོ་ནོར་དེ་ལས་ཐོན་སྐྱེད་དང་བཟོ་སྐྲུན་ལས་སྡེ་ཚུ་ལུ་འབད་བ་ཅིན་སྐྱིན་འགྲུལ་གྱི་དུས་ཡུན་འདི་དངུལ་འབྲེལ་གཙུག་སྡེ་ཚུ་གིས་ཐག་བཏོན་ནི་ཨིན་མས། བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སྐྱིན་འགྲུལ་གྱི་ཞུ་ཡིག་དང་ཁྱད་ཚད་ཀྱི་ཐད་ཁར་དངུལ་འབྲེལ་གཙུག་སྡེ་ཚུ་གིས་ཤུལ་མའི་ཉིནམ་ཚུ་ནང་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྐྱེད་ཕབ་ཆག་གི་སྐྱིན་འགྲུལ་དང་ཚོང་ལཱ་ཡར་དྲག་གི་དོན་ལུ་སྐྱིན་འགྲུལ་གྱི་ཞུ་བ་འདི་དུས་ཅི་ལོ་མཇུག་མ་བསྡུ་ཚུན་ངོས་ལེན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་བཞི་ལྷགཔ་ཅིག་གིས་སྦེ་སྤྱི་ཟླ་འདི་གི་སྤྱི་ཚེས་3ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྔོན་འགྲོ་གི་ཆོས་རྒྱུགས་འདི་བཀོད་ཡོདཔ་ཨིན། ཏེ་ཆོས་རྒྱུགས་འདི་ཚུ་ཡང་ཐིམ་ཕུག་ལུ་སྦེ་ལྟེ་བ་དགུ་ནང་དང་མོང་སྒར་ལུ་ལྟེ་བ་གཅིག་ནང་སྦེ་འགོ་འདྲེན་འཐབ་ནུག། ཏེ་སྔོན་འགྲོ་གི་ཆོས་རྒྱུགས་ཀྱི་དོན་ལས་མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་བཞི་དང་800ལྷགཔ་ཅིག་གིས་སྦེ་ཐོ་བཀོད་འབད་དེ་ཡོདཔ་ད་གྲུབ་འབྲས་འདི་ཚུ་ཡང་ཏེ་སྤྱི་ཟླ་འདི་གི་སྤྱི་ཚེས་21གི་ཚེ་གསལ་བསྒྲགས་འབད་ནི་སྦེ་འདུག། ཏེ་དུས་ཅི་ཞི་གཡོག་ནང་ལུ་ས་སྟོང་སྟོང་ཕྲག་གཅིག་དང་300ལྷགཔ་ཅིག་ཡོད་མི་འདི་ན་ཧིང་དང་ཕྱདཔ་ད་ལུ་ས་སྟོང་190གིས་ཡར་སེང་སོང་སྟེ་སྦེ་འདུག། ཨིན་རུང་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ལུ་འཕྲུལ་རིག་གི་དབྱེ་ཁག་ནང་འབད་བ་ཅིན་ས་སྟོང་འདི་ཚུ་སྔོན་འགྲོ་གི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་གྱངས་ཁ་དང་འཁྲིལ་ཏེ་དང་ཆོས་ཚན་གྱི་གོ་སྐབས་ཏེ་དེ་ལས་ཡིག་ཆ་བདེན་དཔྱད་དང་འཁྲིལ་ཏེ་གིས་སྦེ་བསྒྱུར་བཅོས་འབད་འོང་ཟེར་ཨིན་མས། རྒྱལ་ཡོངས་སྐད་ཡིག་གོང་འཕེལ་དང་དར་ཁྱབ་གཏང་ནི་གི་དོན་ལུ་རྫོང་ཁ་འདི་ཡོངས་འབྲེལ་ནང་སྦེ་ལྷབ་སྦྱང་འབད་ཚུགས་པའི་གི་ཐབས་ལམ་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་ཨེ་ཌུ་ཀེར་སི་ཀིལ་ཟེར་སྒེར་སྡེ་དང་ཕྱག་སྦྲེལ་གྱིས་སྦེ་མཉམ་འབྲེལ་འབད་དོ་ཡོདཔ་ཨིན་པས། ཏེ་ཡོངས་འབྲེལ་གྱི་ཐབས་ལམ་འདི་ཨ་ལོ་འདི་ཚུ་ལུ་གཙོ་བོ་བཟུང་སྟེ་ཡོདཔ་ད་ཏེ་དེ་གི་དོན་ལས་རྒྱལ་ས་ལུ་སྦེ་སྤྱི་ཟླ་འདི་གི་སྤྱི་ཚེས་2ལུ་གན་རྒྱ་གཅིག་གུ་ལུ་མཚན་རྟགས་བཀོད་ཡོདཔ་ཨིན་པས། རྫོང་ཁའི་སྐད་ཡིག་གོང་འཕེལ་དང་དར་ཁྱབ་ཀྱི་དོན་ལས་གཞུང་དང་སྒེར་སྡེ་གཅིག་གི་བར་ན་མཉམ་འབྲེལ་འབད་ནི་འདི་འགོ་དང་པ་ཨིནམ་ད་དེ་གིས་རྒྱལ་ཡོངས་ཡོངས་འབྲེལ་རྫོང་ཁའི་ལྷབ་སྦྱང་གི་ལས་རིམ་ཅིག་འགོ་བཙུགས་ཡོདཔ་ཨིན། ཏེ་ཨེ་ཌུ་ཀེར་སི་ཀིལ་ཟེར་མི་ལས་སྡེ་ལུ་ཡོངས་འབྲེལ་གྱི་ལས་རིམ་450ལྷགཔ་ཅིག་ཡོདཔ་ལས་ཨ་ལུ་ཚུ་གིས་རྫོང་ཁ་འདི་ཁོང་རའི་སྟབས་བདེ་ཧིང་དང་འཁྲིལ་འཇམ་ཏོང་ཏོ་སྦེ་ལྷབ་ཚུགས་ནི་ཨིན་མས། ཞབས་ཏོག་འདི་འཐུས་ག་ནི་ཡང་མ་སྤྲོད་པར་ཐོབ་ཚུགས་ནི་ཨིན་མས། ལས་རིམ་འདི་འགོ་བཙུགསཔ་དང་འབྲེལ་ཧེ་མའི་ཟླཝ་གསུམ་གྱི་རིང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཨེ་ཌུ་ཀེར་སི་ཀིལ་ལས་སྡེ་གིས་ཨ་ལུ་ལོ་གསུམ་ཡན་ཆད་འབད་མི་ཚུ་ལུ་རྒྱབ་སྐྱོར་འབད་ནི་ཨིནམ་མ་ཚད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་ཨ་ལུ་ཚུ་ལུ་ཡང་ཆ་རོགས་འབད་ནི་ཨིན་མས། ཏེ་མི་ཚུ་གིས་ལས་རིམ་ཚུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ནང་དང་ཡང་ཅིན་པི་ལེ་སི་ཊོར་དང་ཨེཔ་སི་ཊོར་ཚུ་ནང་ལས་རིམ་ལུགས་ཕབ་ལེན་འབད་དེ་བལྟ་ཚུགས་ནི་ཨིན་མས། ཨེ་ཌུ་ཀེར་སི་ཀིལ་གྱི་སྐད་ཆ་གཙོ་འཛིན་འགོ་དཔོན་དང་འཁྲིལཝ་ད་ཡོངས་འབྲེལ་གྱི་ལས་རིམ་ཚུ་ཡང་ཨ་ལུ་ཚུ་གིས་དང་འདོད་བསྐྱེད་དེ་ལྷབ་ཚུགས་པའི་ཐབས་ལུ་རྩེདམོ་དང་སྲུང་དེ་ལས་འགུལ་བརྙན་ཚུ་ལག་ལེན་འཐབ་སྟེ་མ་འདྲཝ་སྦེ་བཟོ་སྟེ་ཡོད་ཟེར་བཤད་ཅི། ང་བཅས་ཨེ་ཌུ་ཀེར་གྱི་ནང་ལུ་བཟོ་སྦེ་ཡོད་མི་གི་ནང་དོན་ཚུ་ག་ར་ང་བཅས་འབྲུག་པའི་གི་ཁ་སྐད་ང་བཅས་ར་གི་རྫོང་ཁ་ནང་ལུ་ཨིན་ཟེར་ཞུ་ནི་དང་པ་ཟེརཝ་ད་ལུ། ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱི་ནང་དོན་བཟོ་མི་ཚུ་ཡང་ག་ར་ང་བཅས་ཨ་ལུ་ཚུ་གིས་ཏེ་ལྟ་བའི་གི་སྐབས་སུ་ལུ་སྤྲོ་བ་འབྱུང་ཚུགས་པའི་གི་ནང་དོན་ཙང་ཙ་ར་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ནང་དོན་ནང་ལུ་འབད་བ་ཅིན་ང་བཅས་ཀྱི་ཨ་ལུ་ཚུ་གིས་དེ་ལས་ད་ཨ་ལུ་གི་སྤྲོ་གླུ་ཟེར་སྨོ་ལགས། ནར་སི་རི་རའིམ་ཟེར་ཞུཝ་མས། ཏེ་དེ་གིས་མ་ཚད་སྒྲ་དང་བཅས་ལྷག་ཐུབ་པའི་གི་ད་སྲུང་འདྲ་མི་འདྲ་ལེ་ཤ་ར་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཞན་མི་ཚུ་ག་ཅི་ར་ཡོད་ཟེར་བ་ཅིན་ཨ་ལུ་ཚུ་གིས་ད་མང་ཤོས་ཅིག་གིས་ར་ད་མོ་བཱའིལ་གྱི་ཐོག་ལས་སྦེ་རྩེདམོ་རྩེ་ནི་དེ་དགའ་ཡོད་པ་ལགས། ས་ཨ་ནི་རྩེདམོ་གི་ཐོག་ལས་སྦེ་ང་བཅས་ཀྱིས་འབད་བ་ཅིན་རྫོང་ཁ་ནང་ལུ་འབད་བ་ཅིན་ཀ་ཁ་ག་ང་སྨོ་གི་གུ་ཞབས་ཀྱུ་འགྲེང་བུ་ན་རོ་ཨ་ནི་ཚུ་ཡང་མང་ཤོས་ཅིག་རྩེདམོ་གི་ཐོག་ལས་སྦེ་རྩེ་སྟེ་གིས་སྦེ་ཨ་ནི་སྦེ་ལྷབ་སྦྱང་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་འཁྲིལ་བ་ཅིན་མཉམ་འབྲེལ་གྱི་ལས་རིམ་འདི་ཡང་ལོ་ལྔའི་འཆར་གཞི་13པའི་ནང་ཡོངས་འབྲེལ་ནང་སྦེ་རྫོང་ཁའི་ལས་རིམ་ལེ་ཤ་སྦེ་བཙུགས་ནི་སྦེ་ཡོད་མི་གི་འཆར་གཞི་ལས་རིམ་ཅིག་ཨིན་མས། ང་བཅས་ར་གི་རྫོང་ཁ་གི་ཆོས་ཚན་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ཏེ་གིས་སྦེ་རྫོང་ཁ་དང་ཏེ་སློབ་རིམ་12པ་གཙོ་བོ་མཐོ་རིམ་སློབ་གྲྭ་རྫོགས་ཏེ་མཐར་འཁྱོལ་ཏེ་འབད་ས་ཅིག་ར་ཁོང་གིས་ཚུལ་དང་མཐུན་པའི་གི་རྫོང་ཁ་འདི་མ་ཤེས་པའི་གི་ཏེ་མི་གི་སྤྱིར་བཏང་གི་བསམ་འཆར་ལུ་ཨ་ནི་སྦེ་འདུག་ལགས། ཏེ་དེ་ལས་བརྟེན་ཏེ་གིས་སྦེ་རྫོང་ཁ་གི་ཆོས་ཚན་འདི་ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། ཞུ་ནི་ལས་འབད་དེ་འབད་ས་ཅིག་ར་ཡང་། ད་རུང་ཁོ་གིས་སླབ་མི་ནང་ཡོངས་འབྲེལ་ནང་རྫོང་ཁའི་ལས་རིམ་ཚུ་ཨིང་ལིཤ་དང་འདྲ་མཉམ་སྦེ་བཙུགས་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་མོ་བཏབ་ཀྱི་གོ་རིམ་འདི་ལེགས་ཤོམ་སྦེ་འགྱོ་བ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སློབ་ཕྲུག་དང་གཞན་མི་ཕན་ཐོགས་མི་ཚུ་ལུ་བལྟ་སྟེ་རིན་མ་ཕོག་པའི་ལས་རིམ་ཚུ་ཧེང་སྐལ་ར་ཡར་དྲག་གཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་6ལུ་ལྕང་གླིང་མའི་ཐང་ནང་ལུ་སྦེ་སྤ་རོ་ཨེཕ་སི་དང་སྐྱེས་ལོ་21མན་ཆད་འབད་མི་གི་རྒྱལ་ཡོངས་རྐང་རྩེད་སྡེ་ཚན་གྱི་བར་ན་ལུ་འགྲེམས་སྟོན་གྱི་རྩེད་འགྲན་ཅིག་འབད་ས་ལུ་སྤ་རོ་ཨེཕ་སི་གི་ཧོངས་ལས་ཇ་པཱན་གྱི་ཡོངས་གྲགས་ཅན་གྱི་རྐང་རྩེདཔ་ཀེ་སུ་ཀི་ཧོན་ཌ་ཟེར་མི་འདི་ངོ་སྤྲོད་འབད་ཡི། ཏེ་ཧོན་ཌ་གིས་ཧེ་མ་ཨི་ཊ་ལི་གི་རྐང་རྩེད་འགྲན་བསྡུར་ནང་ལུ་ཡོངས་གྲགས་ཅན་གྱི་རྐང་རྩེད་སྡེ་ཚན་ཨེ་སི་མི་ལན་ཟེར་མི་གི་ཧོངས་ལས་སྦེ་རྩེད་ཡོདཔ་ཨིན་མས། ཏེ་སྤ་རོ་ཨེཕ་སི་གི་ཧོན་ཌ་འདི་ཨེ་ཨེཕ་སི་ཅེ་ལེནཇ་ལིག་གི་འགྲན་བསྡུར་ནང་ལུ་བལ་པོ་གི་སྡེ་ཚན་ཅརཆ་བོའིསི་ཡུ་ནའི་ཊེཌ་ཟེར་མི་དང་གཅིག་ཁར་ལུ་རྩེད་འགྲན་འབད་ནི་གི་དོན་ལས་ལེན་ཡོདཔ་ཨིན་མས། ལྕང་གླིང་མའི་ཐང་ལུ་ལྟདམོ་བལྟ་མི་ལེ་ཤ་འཛོམས་ཡོདཔ་ད་ཁོང་ཆ་ཁྱབ་ག་ར་ཧོན་ཌ་བལྟ་ནིའི་དོན་ལུ་ས་ལངས་ཏེ་འོང་ནུག། ཏེ་འགྲེམས་སྟོན་གྱི་རྩེད་འགྲན་ལས་རིམ་འདི་འགོ་བཙུགསཔ་དང་འབྲེལ་ལྟདམོ་བལྟ་མི་ཚུ་ཡང་ཧོན་ཌ་གི་ལྕོགས་གྲུབ་དང་རིག་རྩལ་ཚུ་བལྟ་དགོ་མནོ་འགྲན་མ་ཚུགས་པས། འབྲུག་གི་ཁ་ཐུག་ལས་ཧོན་ཌ་ལུ་གདོང་བསུ་མ་བཏུབ་བཏུབ་སྦེ་འབད་ཡོད་མི་ལུ་འབྲུག་ལུ་སྡོད་མི་ཇ་པཱན་གྱི་མི་ཚུ་ཡང་སེམས་དགའ་ནུག། I'm a Japanese. Then I know the Honda very well, but yeah, he was before in Japan. ང་གིས་ཧོན་ཌ་ལེགས་ཤོམ་སྦེ་ར་ངོ་ཤེས། ཁོ་ཧེ་མ་ཇ་པཱན་གྱི་རྒྱལ་ཡོངས་ཀྱི་རྐང་རྩེདཔ་ཨིནམ་མ་ཚད་ཨེ་སི་མི་ལན་གྱི་སྡེ་ཚན་ནང་ཡང་རྩེད་ཡི། ཁོ་ནཱ་ལུ་འོང་མི་འདི་གིས་སྤ་རོ་ཨེཕ་སི་རྐྱངམ་ཅིག་མེན་པར་འབྲུག་པའི་རྐང་རྩེདཔ་ག་ར་དང་དེ་གི་ནང་ལས་ཡང་ན་གཞོན་ཚུ་ལུ་ཕན་ཐོགས་འོང་། Paro FC, but also Bhutanese football player, especially for younger generation. ཨ་ལུ་ལེ་ཤ་ཅིག་ར་སྐྱེས་ལོ་38ལང་མི་ཧོན་ཌ་གི་རྩེད་ཐང་ཚུ་དངོས་སུ་སྦེ་བལྟ་ནིའི་དོན་ལས་ཁོང་རའི་ཕམ་དང་གཅིག་ཁར་འོང་ནུག། ནཱ་ད་རིས་ནཱ་འོང་དགོ་མི་འདི་ད་ཨ་ནི་མངམ་ར་ཨ་ནི་ཧོན་ཌ་གི་ཨ་ནི་ཕེན་འབད་ནི་འདི་གིས་ཏེ་མངམ་ར་ཨ་ནི་སྦེ་མེན་ན་ཟེར་མནོ་ཡི་ལགས། ག་ཅི་སྦེ་ཨིན་ན་ཟེར་བ་ཅིན་ཨ་ནི་མངམ་ར་ཨ་ནི་ཨིན་ཊར་ནེ་ཤ་ནཱལ་ནང་མཐོངམ་མས་པ་ལགས། ཨ་ནི་ཧོན་ཌ་འདི་ལགས། ཨ་ནི་འབད་ནི་འདི་གིས་མེན་ན་ཟེར་མནོ་ཡི་ལགས། ཏེ་ཨ་ནི་གདོང་ལས་ཕེསི་བུཀ་ནང་བལྟཝ་ད་འདི་ཨ་ནེམ་ཅིག་ཨ་ནི་ཀི་ལི་ཡར་འབད་མི་མཐོངམ་མས་པ་ལགས། ཏེ་དངོས་སུ་སྦེ་ཨ་ནི་བལྟ་དགོ་པས་ཟེར་མནོ་སྟེ་ནཱ་འོང་ད་ལྟོ་མས་ལགས། ང་འདི་སེ་ཊིསི་ཕའི་འགྱོ་ཡི་ལགས། བལྟ་བའི་སྒང་ལས་ར་སེམས་དགའ་ཡི་ལགས། He's worth the hype. དེ་ལས་ཁོ་བིག་ལིག་ནང་རྩེད་ནི་འདི་གིས་ཧེ་མ་པོརོ་ཕེ་ཤ་ནཱལ་ཕུཊ་བོལ། ཏེ་ཨ་ནི་འབད་ནི་འདི་གིས་ནཱ་ད་བྷུ་ཊཱན་ནང་ཕརསཊ་ཊའིམ་འབད་ནི་འདི་གིས་I think he's worth the hype. ཨེཇ་གི་ཨ་ཙི་ཙི་འདི་ཨིན་པས་ལགས། ཁོའི་སི་ཊེ་མི་ན་ཚུ་ཨ་ནེམ་ཅིག་མིན་འདུག་སྨོ། དེ་འབདཝ་ད་ཧེ་མ་ཨེགསི་པི་རི་ཡེནསི་མངམ་མེད་ནི་འདི་གིས་ཨ་ནི་ཁོ་གིས་ཡང་ལེགས་ཤོམ་སྦེ་ཨ་ནི་ཊིམ་ལུ་མངམ་ཀོན་ཊི་བིའུཊ་འབད་ཚུགས་ནི། སྤ་རོ་ཨེཕ་སི་གི་སྐྱེས་མི་ནང་ཧོན་ཌ་གི་ལམ་སྟོན་འོག་ལུ་ཁོང་གི་ཁ་ཐུག་ལས་འབྲུག་པའི་རྐང་རྩེད་ཀྱི་ལྕོགས་གྲུབ་དང་ནུས་པ་ཚུ་སྟོན་ཚུགསཔ་སྦེ་འབད་འོང་ཟེར་བཤད་ཅི། ཏེ་སྤ་རོ་ཨེཕ་སི་གིས་སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་བལ་པོ་གི་རྒྱལ་ས་ལུ་དྷ་ཤ་རཐ་རང་ག་ཤ་ལ་རྩེད་ཐང་ནང་སྦེ་བལ་པོ་གི་སྡེ་ཚན་ཅརཆ་བོའིསི་ཡུ་ནའི་ཊེཌ་དང་རྩེད་འགྲན་འབད་ནི་ཨིན་མས། ཧོན་ཌ་གིས་མི་སྡེའི་བརྡ་བརྒྱུད་ཊིཀ་ཊོཀ་ནང་སླབ་མི་ནང་ཁོ་ཡང་ཅིན་འབདན་གཟའ་པ་སངས་ཀྱི་ཚེ་རྩི་རང་ཨེཕ་སི་དང་གཅིག་ཁར་རྩེད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་སེན་ཊྲལ་ཨེ་ཤི་ཡན་བོ་ལི་བོལ་ཚོགས་པའི་གི་བིཆ་བོ་ལི་བོལ་ཟེར་མི་བྱེམ་ནང་སྦེ་རྩེད་མི་གི་ལག་རྩེད་བོ་ལི་བོལ་གྱི་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་3ལུ་མཇུག་བསྡུ་ཡི། ཏེ་འགྲན་བསྡུར་འདི་ནང་ལུ་ཕོ་སྐྱེས་ཀྱི་དབྱེ་ཁག་ནང་ལས་མཱལ་དིབསི་གི་སྡེ་ཚན་དང་ཨམ་སྲུ་གི་དབྱེ་ཁག་ནང་ལས་བལ་པོ་གི་སྡེ་ཚན་གྱིས་སྦེ་རྒྱལ་ཁ་ཐོབ་ནུག། ཏེ་རྒྱལ་ཁ་ཐོབ་མི་འདི་ཚུ་ལུ་རྟགས་མ་དང་དངུལ་རྐྱང་གི་གསོལ་རས་དེ་ལས་རྒྱལ་རྟགས་འདི་ཚུ་བྱིན་ཡོདཔ་ཨིན་མས། ཨམ་སྲུའི་དབྱེ་ཁག་ནང་ལས་མཐའ་དཔྱད་འདི་བལ་པོ་གི་སྡེ་ཚན་དང་ཨུཛ་བེ་ཀིསི་ཐཱན་གྱི་སྡེ་ཚན་དང་པ་གཉིས་ཀྱི་བར་ན་རྩེད་ཡོདཔ་ད་དེ་ཁར་སྡེ་ཚན་གཉིས་ཆ་ར་གིས་མ་བཏུབ་བཏུབ་སྦེ་རྩེད་པའི་ཤུལ་བལ་པོ་གི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན། ཏེ་ལྟདམོ་ལྟ་བར་འོང་མི་ཚུ་གིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ནུག། ཕོ་སྐྱེས་ཀྱི་དབྱེ་ཁག་ནང་ལས་མཐའ་དཔྱད་འདི་བལ་པོ་དང་མཱལ་དིབསི་གི་སྡེ་ཚན་གཉིས་ཀྱི་བར་ན་རྩེད་ཡོདཔ་ད་དེ་ནང་ལས་མཱལ་དིབསི་གི་སྡེ་ཚན་གྱིས་རྒྱལ་ཁ་ཐོབ་ཅི། འགྲན་བསྡུར་འདི་ནང་འབྲུག་པའི་སྡེ་ཚན་ཚུ་མཐའ་དཔྱད་འོག་མའི་ནང་ལྷོད་མ་ཚུགས་ཏེ་འབད་རུང་འཐུས་མི་ཚུ་གིས་རྩེད་འགྲན་པ་གཞན་མི་ཚུ་ལུ་རྒྱབ་སྐྱོར་འབད་ཡོདཔ་ཨིན། ང་ར་གིས་རྩེད་སྦེ་དུས་ཅི་འབདཝ་ད་ལོ་གཉིས་འགྱོ་དོ་ལགས། ཏེ་ད་དེ་སྦེ་བཅའ་མར་གཏོགས་སྦེ་དུས་ཅི་རྩེད་འབདཝ་ད་རྒྱལ་ཁབ་བཞི་གཅིག་ཁར་རྩེད་ཞུ་ནི་ལགས། རྒྱལ་ཁབ་བཞི་གཅིག་ཁར་རྩེད་འབདཝ་ད་ལུ་ད་དུས་ཅི་བཟུམ་ཅིག་འབད་བ་ཅིན་ང་བཅས་ཀྱིས་རྒྱལ་ཁབ་གཉིས་དང་གཅིག་ཁར་ལུ་ཏེ་སེཊ་རེ་རེ་རྒྱལ་ཚུགསཔ་ཅིག་ཞུ་དོ་ལགས། ཏེ་ན་ཧིང་བཟུམ་འབད་བ་ཅིན་ང་བཅས་ཀྱིས་དེམ་ཅིག་འབད་མ་ཚུགས་ཞུ་དོ་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་ང་བཅས་འབྲུག་མི་ཚུ་གིས་ཡང་འབད་མ་ཚུགས་མིན་འདུག་ཞུ་དོ་ལགས། ཏེ་ང་ར་གིས་དེ་སྦེ་མནོ་བསམ་བཏང་འབད་བ་ཅིན་ ད་ལོ་གཅིག་བ་ལོ་གཅིག་དྲག་སྦེ་འགྱོཝ་མས་ཞུ་ནི་ལགས། ཏེ་ཨ་ནི་འབདཝ་ད་ལོ་འདི་གཅིག་བ་སང་ཕོད་དྲག་སྦེ་འོང་ནི་གི་རེ་བ་དང་རེ་ཆེ་ཞུ་དོ་ལགས། འགྲན་བསྡུར་འདི་ཡང་རྩེད་འགྲན་པ་ཚུ་གིས་ལྕོགས་གྲུབ་སྟོན་ནི་དང་འཛམ་གླིང་ཚ་དྲོད་ཡར་སེང་གི་སྐོར་ལས་གོ་བརྡ་སྤེལ་ཐབས་ལུ་འགོ་འདྲེན་འཐབ་ནུག། འགྲན་བསྡུར་འདི་འགོ་འདྲེན་འཐབ་ནི་གི་དོན་ལུ་འབྲུག་བོ་ལི་བོལ་ཚོགས་པ་ལུ་འབྲུག་རྐང་རྩེད་ཚོགས་པ་དང་འབྲུག་ཨོ་ལིམ་པིག་ཚོགས་པ་དེ་ལས་ཨོ་ལིམ་པིག་སོ་ལི་ཌ་རི་ཊི་དང་སེན་ཊྲལ་ཨེ་ཤི་ཡན་བོ་ལི་བོལ་ཨེ་སོ་སི་ཨེ་ཤཱན་ཟེར་མི་ཚུ་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Chunu Selden with the news in English in the headlines. Flash flood at Dechencholing claims a life, rescue operations underway for missing people. Students express varied opinions on reintroduction of Khandro Dawa Zangmo and Aji Nasa. And the country's balance of payment projected to improve in third quarter of current financial year. A flash flood this afternoon washed away several huts at the Dechencholing market area. Rescue teams have recovered a body and rescued a woman, and that she's been taken to the hospital. Rescue operations are ongoing for the missing people. Thimphu Thromde says around 15 to 20 excavators have been deployed to clear the roads blocked by debris and remove vehicles stuck in the flood. The road connecting Dechencholing with Tarena and Kabisa remains blocked as of now. Residents in the affected areas have moved to safer locations. The cause of the flood has yet to be ascertained. I am now joined by our reporter Tashi Dekar, who was at the site. Hi, Tashi. So could you just give us an update on the situation up there? So as of now, we cannot say that the situation is improving la, because it depends on the water volume la, because I regret to say that the water volume keeps increasing la, keeps increasing and keeps soiling. So it solely depends on whether it rains or not la. So when you got there, I believe BBS got there some 30 minutes after 2:30 mo. What was the situation like? What did you see up there? So we got there, we reached the site at around, like, by 3 or something la, and when we reached there, the search was ongoing la. So the search, we had Desuups, the police, and the army officials, as well as other volunteers la, looking for the people, looking to, like, evacuate people to safer places la. I see. And were there any casualties and missing? Of course there were, I believe. Yes. But what are some updates on that? So as for now, we got information that the woman that is currently in hospital right now, that she is in a stable condition right now la. Okay. And we learned that the man that passed away there and the woman, they are actually a husband and wife la. Oh, I see. And there are still cases of people who haven't been found but are reported missing. Yes la. I see. And our Desuups, volunteers, and our Desuups, police, armies, they are looking for it la. I see. And have you talked to any other people there la? Yes la, I did la. I indeed talked to a several group of students la, and a grandmother la. Firstly, if I go with the students la, I talked to them. There were this group of students stranded in the RBG colony la, and they had some work at school. So, like, and when the flash flood occurred, they were stranded there la, and they were, like, frantically looking. They seemed very afraid and worried la. But then after a while, we had the Desuups, some volunteers and the army officials, like, evacuated them to a safer place la. And with the another woman la, the Ange la. The old lady, yeah. Yes la. She was on site. She was there la. She was there before I reached. She was there. I believe she was there at the RBG gate la, and she was frantically looking for her child la, for her daughter la, I believe. She told me that she's, like, she's stranded there in the area, and the house has been flooded. The house has been flooded, and she's, like, she was very worried la, because her daughter is, like, paralyzed la. Oh, I see. Okay. And could you quickly mention the helpline la for people who are still looking? For helpline, they can call 1010 la. 1010. Yes la. Last, thank you so much, Tashi. We also have Nobu, a Desuup volunteer and one of the first respondents, on the phone with us. Hello, Nobu la. Hello, སྐུ་གཟུགས་བཟང་པོ་ལགས། Hello ལགས། སྐུ་གཟུགས་བཟང་པོ་ལགས། Can you hear me clearly la? Yes la, ma'am. Nobu, we gathered from social media sites like Facebook that you were able to rescue about 15 people. How did you find yourself on the site la? How did you first hear about this? Yes la, initially, we just had a plan to go to just celebrate our, I mean, my niece birthday la. Yes. We went to Thangu base la to celebrate my niece birthday. So when we were up there, just we had almost 1 to 2 hours up there, and we had just celebrated my niece birthday. And while coming back and reaching to the point, I mean, at Dechencholing la, yes, where that tragedy happened. So on that time, the road was blocked la. Immediately, there was a flood. Many people were claiming that there's a flood coming from the, I mean, some people saying that it was because of the outburst of the lake lo. Yes. So I didn't know. I didn't have any idea la. Immediately, I just got from my car la. Yes. Then my mom stopped me in between. Then she said, "Please don't go. Be safe. It is not your responsibility to go there," she said la. So I just jumped. First I said, "First of all, I'm a Desuup, and I should, and I must go and save the people," ཟེར་སླབ་ཅི། Then I must see what I can do ཟེར་སླབ། Then I just went la. Wow. I just went blind. I didn't thought anything la. Wow. I didn't have any idea. I didn't had any idea in my mind what to do or what to think. Just I went directly and just asked some help from some people, but there were just few people who came forward. I shouted madly to seek a help, but nobody turned up. But just there was a few, and some Indians la, who are working in construction. So even they have come forward to help us. Yes. We went down, and almost There was many people stranded in buildings, and some people, they were just coming from down, having so much struggle, and we just went down and we carried some people. We went in the buildings, we crossed the rivers, and finally we were lucky enough to save some people, life of the some people. There were many people, but unfortunately, I think two or three people we could not save la. They were, I mean, they were dead. They were, I mean, stuck in between the woods, and even I had some tears in my eyes, thinking that it was so regretful to save that I could not save them. So, Well, Norbu, it was your bravery and people like you who answered the call of duty. You stood up as Desuups. I would like to ask you, since you were at the site, how difficult do you think it is for the search and rescue team to locate the missing people la? It was very difficult, very difficult. Because, first of all, we didn't expect that such tragedy or such incident happens. When we went for the rescue, all the places were covered with the muds and floods, and we had a very tough time. Even my slippers got, I mean, I've lost my slippers also la. Lost. I was barefoot. I just went down. I asked people for help, but I shouted madly la for the help. But just few of them turned up. Especially, I really appreciated Indians la. Wow. They turned up and they helped. They assisted us in rescuing some people. There were many people, we went down, then saw the river was very, I mean, they were flowing very fast, and we could not able to cross and go on other sides. So we thought we could make a plan. So I called out some people, and I just made a plan. I told them, there were some few army officials there. I told them, "Please keep an eye on us. We will make a plan. Don't get panic. Just we will follow. We will make a plan and we will do rescue la." So we went there. We keep few people up there, and just on a distance of 5 meters and 5 meters, we kept some people on, like, surveillance room, la, on a surveillance. I told if the flood, I mean, increases or exaggerate more la, then please do inform us so that we could come back and we could save ourselves la. We have planned such a way that we went down, then some people just informed, "Please, the flood is increasing, come back, come back," ཟེར་མར་ཡར་ལས་མར་ལེ་ཤ་ར་སླབ་དེ་འབདཝ་ལས། ལགས། ཏེ་ཁོང་གིས་སླབ་ཅི་ང་བཅས་མར་ལས་ག་དེམ་ཅིག་རེས་ཀིའུ་འབད་ཚུགས་ཅིན། We rescued them la. Yes. We evacuated them to the safest place. ང་བཅས་ཀྱིས་ཧ་ལམ་ཅིག་འབད་སྦེ། Almost we did our best. And even I got little hurt. ཨ་ནི་ཨ་ཙི་རེ་ང་ར་གི་རྐངམ་དང་ལགཔ་འདི་ཚུ་ཨ་ཙི་རེ་རྨ་ཐོན་ལགས། Yes. The one thing is, ང་གིས་སེབ་འབདཝ་ད་ལུ, there was a one guy la. Yes. Got badly hurt. I mean, his right hand was, མ་ཤི་ལ་ག་རི་བི་ཏོ་ཡི་ག་ཁོ་གི་རའིཊ་ཧེནཌ་འདི་གནམ་མེད་ས་མེད་བཏོག་ནུག་ལགས། བཏོག་སྦེ་དེ་ལས་ང་ཕངམ་སྦེ། It was so bleeding ལགས། ང་འདི་ཕངམ་སྦེ་ཁོ་ལུ་དེ་ལས་ང་འདི་ཁྲག་འདི་ཚུ་ཐོན་སྦེ་སྦེ་ང་ར་གི་ཤ་འདི་ཚུ་ནང་ཧ་ལམ་ཅིག་ཁོ་གི་ཁྲག་འདི་ཚུ་གྱེས་ལགས། Yes. ཁྲག་གིས་འབག་འོང་སྦེ་སྦེ་ད་ཁོ་རེས་ཀིའུ་འབད། Then again we moved down ལགས. Again we moved down. There were some of them accompanied us. Then we moved down. Then again building ནང་མི་འདི་ཚུ་འདི་ཡར་མར་བལྟ་སྡོད་ནུག་ལགས། ང་བཅས་ཀྱིས་ཤོག་ཤོག please come come ཟེར་སླབ་སྦེ། ཏེ་ང་བཅས་ཀྱིས་ཁོང་མར་འབོ། ང་བཅས་ཀྱིས་ཁོང་མར་བིལ་ཌིང་གི་ཕྱི་ཁ་ལས་འཐོན་མི་ཚུགས་ལགས། It was the ཨ་ནི་མེན་ལགས། གནམ་མེད་ས་མེད་ཆུ་ཤུགས་སྦེ་འགྱོ་དོ་བ་ལགས། Yes. ཨ་ནི་འབད་ནི་ང་བཅས་ཀྱིས་please ཤོག་ང་བཅས་ཀྱིས་ཆ་རོགས་འབད་སླབ་སྦེ་ང་བཅས་ཀྱིས་མི་བཞི་དང་ཅིག even including the army officials ལགས། ཨ་ནི་སྦེ་ལགཔ་ཐིབ་སྦེ་ང་བཅས་ཚུ་གིས་ཁོང་ཚུ་གིས་ཡར་སེ་ཕར་སའིཌ་ཡར་ཡར་གྱི་རྟ་གི་ནང་ལས་བཏང་སྦེ་ཨ་ལུ་ཡོད་པ་ཅིན་first priority we just give to the ཨ་ནི་ལགས་child ཨ་ལུ་འདི་ཚུ། ཨ་ནི་ཨིན་ཕེནཊ་འདི་ཚུ་ཨ་ས་འབག་སྦེ་ཕམ་ད་ཁོང་ཚུ་ཧེ་མ་བསྐྱལ་སྦེ་དེ་ལས་ང་བཅས་ཡར་འགྱོ། After that, there was no help, there was no rescue team, there was no Desuups. Then I was a bit worried because I'm also Desuup ལགས. Yes. I was a bit worried. Then I immediately called, I have some known ཨ་ནི་Dasho Zimpen ལགས. Yes. So I immediately called Dasho Kaka, say there's a Zimpen ལགས. Yes. I called him ལགས, Dasho, please, we need immediate help ལགས. Please do something and please deploy some Desuups. We need immediate help because ཨ་ནི་བཟུམ་problem ཅིག་ཡོད་ཟེར་སླབ་སྦེ། So he immediately reacted and he told, please don't worry, we'll immediately send some help ཟེར་སླབ་སྦེ། དེ་ལས་ཨ་ནི་I was bit relieved. Then after that, I just called Desuup headquarter ལགས། ཨ་ནི་ང་བཅས་ཕར་གྱི་Desuup headquarter གི focal person ཅིག་འདུག། I called him. Then I told him, please, we need help ཟེར་སེམས་པ་ལགས། We need help, please send. That time I was even crying ལགས། ང་གིས་ང་མིག་ཆུ་ཅིག་ཐོན་ཏེ་ང་པི་ལིསི་ཆ་རོགས་འབད་གནང་ཨ་ནི་སྦེ་དགོ་པས། We need immediate help ཟེར་སླབ་སྟེ། Okay, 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 we will send help ཟེར་སླབ་སྦེ་ཏེ་ཁོང་ཡར་ལས་མར་བཏང་ཡི་ལགས། ཏེ་ཁོང་གིས་after some time དེ་ལས་ཧེལཔ་འོང་སྟེ་དེ་ལས་ང་བཅས་མར་འགྱོ་ཡི་འགྱོ་འབདཝ་ད་ལགས། So ཞབས་ཕྱི་ཨིན་ལགས། The initial time was difficult མས་སྨོ་ལགས, when there weren't a lot of people showing up, but eventually Desuups and others did show up. There was rescue teams out too ལགས. What are some challenges hampering the search and rescue operations that are going on ལགས? Currently, the situation, given the situation, what are some challenges ལགས, that could hinder the search and rescue operations? The main challenge is also we do not have immediate help from the, I mean, people ལགས, nearby people. Yes. I just shouted, I called out, I madly shouted, "Please, please help. Just give a helping hand." And some of them are just making videos. They are just, I don't know what they are doing. I told them, "Please help." Then we do not have a immediate response from the rapid. Then I told that we do not have a technology to help anyway, because we are not skilled ལགས. Yes. We tried to, my intention was just, I didn't care about my life. I didn't thought I would lose my life there, but my thought was, I want to save them. How much I can save, I want to save them there. Yes. So I just moved immediately. Even my mom, my mother, she was scolding me. I didn't listen to her. I told her, "This is my responsibility. I was trained as a Desuup, and this is my responsibility to help the people there. So I must go ལགས." ང་ཨའི་ལུ་ཁ་གིས་སྦེ་ར་འཇུག་འཇུག་ལགས། They were calling me time and again. Well, Nobu, I hope you know that's because of people like you and your bravery, we have people who are together with their families ལགས. Thank you so much for your time, Nobu ལགས. Yes, ma'am. Thank you so much ལགས. Our reporter Tashi Dekar talked to a resident and a Desuup volunteer from the rescue team. ང་བཅས་ནཱ་ཨོན་སའིཊ་ལྷོདཔ་ད་འདི་སི་ཅུ་ཨེ་ཤཱན་འདི། Desuups have been able to rescue a person who was stuck in sand and recovered a body stuck in debris. ཏེ་དེ་སྦེ་སྡོད་ནུག། ཏེ་གནམ་མེད་ས་མེད་ང་བཅས་སེམས་ཕམ་བྱུང་ཡི། 2:30 འདི་ལ་ཐོར་འོ་ད་གི། It started raining heavily at around 2:30 p.m. when I was traveling from Taba towards Dharina. When I reached Dharina, I heard a loud noise and saw a huge volume of water flowing over the road near the school and saw residents rushing out of their homes. On his official Facebook page, the Prime Minister has expressed concerns that he is deeply troubled by the incident. The Prime Minister said upon royal command, the armed forces, Desuups and volunteers, including the cabinet ministers, government secretaries and civil servants are at the site and working to provide immediate assistance and relief to all affected individuals. We'll keep you posted on any new updates. Visit our social media pages and our websites for more information. The 9-day Puran or Hindu Moenlam Chenmo began today at the Devi Panchayan Mandir in Kuenselphodrang, Thimphu. The prayer ceremony is organized for the long life of His Majesty the King and the royal family, peace and prosperity of the nation, and the well-being of all sentient beings. The Puran is being organized by the Hindu Dharma Samudaya, the Hindu religious organization and affiliate of the Choedey Lhentshog. Hundreds of devotees attended the prayer ceremony. The Foreign Affairs and External Trade Minister DN Dhungel joined the devotees in collecting the holy water from the Cheri base in small vessels. The water will be kept in the vessels for 9 days to be blessed with mantras. Devotees will be blessed with the holy water during the last day of the prayer ceremony. The Hindu ritual is devoted to Hindu god Lord Shiva. According to the organization, the prayer ceremony of its kind is being conducted for the first time in Thimphu. यो पुराणको विशेषता हाम्रो Usually, we conduct one Puran at a time in 7 days, but this Puran is different from others. Coinciding with this auspicious month, and for the first time in Bhutan, we are conducting three Puranas together, that is Vishnu Puran, Shiva Puran, and Ganesh Puran. That is why it is different and has more significance. छ यो मासको लागि, यो महिनाको लागि। The prayer ceremony is also aimed at fostering culture understanding and appreciation, bringing together people from diverse backgrounds to celebrate shared history and traditions. ང་འདི་མོ་གནམ་མེད་ས་མེད་སེམས་དགའ་ཡི། I am very happy. Though it has been around 5 to 6 years since the mandir was established, we couldn't arrange such prayer ceremony. Now, with this initiative taken by the Hindu community and board members, we expect to make this ceremony a great one. एकदमै धेरै खुसी लागिरहेको छ। हाम्रो पाँचौँ महा I am extremely happy to take part in this prayer ceremony. This temple is a gift from His Majesty the King, and we don't have to travel anywhere for offering and prayers. I am very happy. Many devotees have gathered on the first day itself. एकदमै भिडभाड लागिरहेको छ हजुर। སྤྲོ་བ་འདི་གནམ་མེད་ས་མེད་བྱུང་དོ་ཟེར་ཞུ་ནི་ལགས། ཐིམ་ཕུག This ceremony is being held for the first time in Thimphu. Since its establishment, there was no trend of conducting such ceremony at the Hindu Mandir. Therefore, I am really excited. The prayer ceremony will end on 19th of this month. For Sangay Chozom and Tashi Deka, this is Deki Lhazom for BBS News. Students in the country have varied opinions on the reintroduction of biographies of Khandro Dawa Zangmo and Azhi Nangzang and other Chökyi related topics for classes 9 and above. The Education Ministry reintroduced them beginning this academic year. Education officials said the revision was done after consulting with relevant stakeholders. The revision intends to improve the standard of Dzongkha and uphold cultural and traditional values. Biographies were studied until 2007. Since the contents were mostly in Tibetan, teaching them was time-consuming and difficult to translate into Dzongkha. Between 2007 and 2023, Dzongkha classes focused mainly on language and literature of purely Bhutanese works. Children needed to be taught according to the job market. It was difficult to get a job according to their qualification after studying religious novels then. To make learning more effective, students have to study spelling, grammar, and literature up to the eighth grade, where they should be familiar with basic Dzongkha. The Ministry of Education and Skills Development began reviewing the curriculum in 2020, and the new changes have been introduced this year. ཏེ་འདི་ནང་ལུ་ཧེ་མ་གི་མཁས་མཆོག་འདི་ཚུ་གིས་བརྩམས་བརྩམས་མི་གི Without the works of Bhutanese literature experts and yogis, the way we value and write are not like before. Biographies and Lekshe Longdor were works of experts and yogis that included cultural and religious values, language and literature skills. It was found in the research, and members of the Curriculum Development Committee proposed that bringing them back in the curriculum would be beneficial. It would improve the mindset of children as well as benefit the standard of Dzongkha. ཁྱད་རིག་ཚོགས་ཆུང་ཡོད་པ། The new curriculum incorporates poetry, Tibetan spelling, Lekshe Longdor, and biography of Khandro Dawa Zangmo to the existing syllabus for classes 9 and 10. For classes 11 and 12, Tibetan grammar, poetry, Chu Dang Shing Gyi Tun Chö, and biography of Azhi Nangzang will be taught in addition to the current syllabus. Following the implementation, teachers were worried with how students would learn the new curriculum. འབྲུག་རྒྱལ་ཁབ་འདི་ཡོད་རུང་མེད་རུང་ལམ་སྲོལ་གྱི་ཆོས་ཆོས། In practical, there is not much difficulty. The lesson is the same as before. It is like a supplementary module to the existing curriculum. Our country is rich in cultural heritage, and biographies would help younger generations improve their way in spiritual thinking and behaviors. ཡར་རྒྱས་ལེགས་ཤོམ་སྦེ་བཏང་ཚུགས་ནི་ཨིན་པས་ཟེར་ཞུ་ནི་ལགས། Students expressed mixed reaction to the introduction of the new lessons in the Dzongkha curriculum. ཧེ་མ་དང་ཕྱདཔ་ད་དུས་ཅི་གི་ཤེས་ཚད་འདི་ཨ་ཙི། Compared to before, this year's curriculum is difficult. Most of them are in Tibetan language, which is difficult for us to understand. In Chökyi, it's very beneficial to us students because, unlike the previous years, students were solely focused in English. But now that the Ministry of Education has included such Namthars and Sumchupa, Tibetan grammar, in our syllabus, learning Dzongkha has become much more interesting. Plus, the benefits of learning is that we can uphold our cultural heritage and values. We are finding it a little difficult to adjust on it. So, however, after approaching the Dzongkha Levies and all, so we are making it so easy. But actually, it's very difficult to learn from as compared to the normal Dzongkha that we are using our day-to-day life. The ministry said it collected views from the teachers through online forums and consulted with officials from the Tasal Hensho and Department of Culture and Dzongkha Development before revising the curriculum. This year, the new curriculum is taught to classes 9 and 11. Classes 10 and 12 students will study the new lessons from next year onwards. For Tashi Chozom, Phupkhyim, BBS News. Pema Gatshel will now have a better informed child care and protection network to identify and refer child abuse-related cases to relevant authorities. The National Commission for Women and Children trained the focal persons to make appropriate referrals to relevant stakeholders. Until now, according to the officials, the designated focal persons were challenged due to a lack of awareness concerning child abuse rules and regulations. Child Care and Protection Network in Pema Gatshel, comprising mostly of health workers, village health workers and school staff, attended the training on early identification and safe referral of child protection cases. The training is being provided for the first time for the Child Care Network. Around 50 participants attended the two-day training. The participants said the training provided them with the platform to interact with relevant officials to understand child protection laws, rules and regulations. It also empowered them with the skills for early identification and safe referral of children with protection concerns. We wanted to ensure that through this capacity building, teachers and then the health workers will be able to refer the child protection concerns and also how they are going to contribute in strengthening the child protection system. I have learned how to recognize signs and symptoms of child abuse and how to handle such cases accordingly. Now, we will explain these rules to the people, which will make it easier to solve the problem for us. The participants learned how to identify signs of child abuse through various methods. The knowledge gained through the training will not only help them refer cases to higher authorities, but will help protect the child according to the country's laws. Additionally, the focal persons will advocate for children's rights in their respective areas. For Thinley Dorji in Pema Gatshel, this is Deki Lhazom for BBS News. The country's balance of payment showed improvement in the third quarter of 2023 to 2024 financial year. This positive shift is attributed to several factors such as an increase in remittances, insurance payments, and a 2.5 billion ngultrum allocated for the economic stimulus program. Additionally, higher exports from hydropower and revenue for tourism, as estimated in the 13th Five-Year Plan, contributed to the improvement. The balance of payment is a method used by countries to track all international monetary transactions over a specific period. It is recorded on a quarterly and annual basis. The overall deficit in the external sector is projected to reduce to a little over 1,280 million ngultrum in the current financial year, down from over 28,790 million ngultrum in the previous financial year. By the end of the current financial year, gross international reserves are expected to reach approximately 551 million US dollars or 45 billion ngultrum, covering more than 14 months of essential imports. Under the balance of payment, the current account deficit is likely to see an improvement from nearly 81,200 million ngultrum in 2022-2023 financial year to over 51,000 million ngultrum by the end of the current financial year. This will be brought about by higher exports, lower imports, and inflow of grants. However, the trade deficit increased from 13,994 million ngultrum in the fourth quarter of 2023 to 15,117 million ngultrum in the first quarter of 2024. This is due to the import of electrical machineries and smartphones. the financial account inflows, which tracks international monetary movements related to investments, is estimated to increase to nearly 41,450 million ngultrum from over 25,290 million ngultrum in the previous year. On the other hand, the capital account is estimated to decrease to 8,295 million ngultrum from 9,985 million ngultrum in 2022-2023 financial year because of lower grants for hydropower development. It is estimated to improve in the next financial year due to the implementation of the 13th Five-Year Plan and construction of the ongoing and new hydropower projects. The tourism sector saw an improvement in the first quarter of 2024, with arrivals at over 25,000, about 47% of the 2019 figure for the same period. The tourist numbers are expected to reach 200,000 to 300,000 in 2024 and 2025, reaching pre-pandemic levels by 2026. With additional information from Tenzin Lodey Gyaltsen, this is Deki Lhazom for BBS News. As people age, it becomes increasingly difficult for them to perform physically demanding farming tasks. Nevertheless, at 61 years old, Yeshe Penjor from Chomtsang village at Uzurong Gewog in Trashigang has shifted his focus to mango cultivation since 2018. He is one of the first individuals to cultivate mangoes on a commercial scale with saplings provided by the Gewog office. With his physical strength waning, he found fruit farming to be a more manageable and suitable way to earn some cash. Located in the picturesque Chomtsang village, Yeshe's farm has approximately 130 Langra mango trees. Each year, he harvests around 100 to 150 kilograms of mangoes, earning an average of about 15,000 ngultrum. This marks his third year of earning income from mango cultivation. His initial earnings came in 2021, 3 years after planting the trees, when he made about 18,000 ngultrum. Yeshe's wife and father help him with the fruit plantation and other tasks, while his three children work in different locations. After harvesting the ripe mangoes, Yeshe buries them in dried rice stalks to ensure proper ripening before taking them to the market. He primarily sells his mangoes within Trashigang. Despite occasional challenges caused by diseases during fruiting, Yeshe has found mango cultivation to be more manageable and suited to his age compared to other farming works. ལ་ཨ་ཤམ་ཕི་ནི་ལ་ཕག་པ་ཤོ་ན་ཟ་ལ་ཤོ་ན་ངམ་པི་ན་མོ་ཁུ་མི་ན་སར་ཉོམ་ཨུ་ཐུ་ཕི་ནི་ལ། If we were to grow other crops like maize, we have to face constant threats from wild animals such as monkeys and wild boars, requiring vigilant day and night guarding. With mango cultivation, we don't have to guard our orchards during nighttime. That way, we only have to take care of monkeys during daytime. As I grow older, working in the field becomes increasingly challenging. Given my age, I believe that mango cultivation is a more manageable option, and I hope to earn a stable income and support myself during my later years. ཆིང་གན་པ་ཕན་ཆུ་མོར་ལ་ཀ་མོ་ཨོ་ནི་ག་ར་ཕོ་ལང་ཐུར་ཁ་དུ་མེ་ཨ་ནི་རང་ཨ་ནི། A kilogram of mango usually sells for 150 to 200 ngultrum, and this year, Yeshe earned around 12,000 ngultrum. In addition to mangoes, he has also begun cultivating pineapples and other fruits to supplement his income. While his production is increasing each year, he faces challenges with fruit diseases during the fruiting season. Around 20 new mango saplings have been planted here, with some being 1 year old and others 2 years old. Though none of them are bearing fruit yet, if any of these trees die, I will replant more mango saplings. The Gewog Agriculture Extension Supervisor noted that inadequate management practices is causing fruit diseases and damages in the Gewog. There are other farmers who also cultivate mangoes on a smaller scale in the Gewog. To address the issue of losing fruits to diseases, the Gewog office has allocated funds this year to provide orchard management training for farmers. The combined efforts of dedicated farmers and proactive measures from the Gewog office hold the promise of farmers like Yeshe enjoying the fruits of their labor for years to come. For Sonam Thargay in Trashigang, this is Kipchu for BBS News. In sports, Tensung FC climbed up to fifth in the BOB Bhutan Premier League standings after defeating Phuentsholing Heroes 2-1 at home this evening. After an action-packed first half ended goalless, the home side struck first when the match resumed through Dawa Dawa's long ranger in the 56th minute. However, Phuentsholing Heroes' Ngawang Samphel capitalized on Tensung's goalkeeping error, finding the equalizer in the 67th minute. Tensung responded quickly with substitute Tandin Tshewang firing home the winner 3 minutes later. At the end of match week 12, Paro FC is leading the title charge, 2 points clear of Thimphu City, while Tsirang FC are languishing at the bottom of the table without a single win. The Bhutan T20 Smash Cricket Tournament started today in the capital. Played at the Jigmeethang Cricket Ground in Dechencholing, title contenders Thakhin City faced off against a young Thimphu CC in the first match. Thakhin City, dressed in green, batted first and put up a respectable 139 runs before getting bowled out in the 19th over. In response, Thimphu CC's batters crumbled under pressure and were dismissed for a mere 39 runs, giving Thakhin City a commanding 100-run victory. Heavy rain forced the abandonment of the second match between Imtra Dantec Dragons and Paro DS. The Bhutan Cricket Council Board said that eight teams from four districts are participating in the T20 tournament. This tournament serves as a platform for young players to showcase their skills and potentially secure spots in three upcoming international tournaments. After the match, the two captains shared their reflections with BBS. ང་བཅས་ལེགས་ཤོམ་ར་རྩེད་ལགས། རྩེད་ནི་འདི་ཏེ་ང་བཅས་ནཱ་ག་ར་We played well. Our players are all youngsters, school-going players. Our opponents have experienced senior players. So, we are happy to have played them even when we lost the match. ཏེ་ང་བཅས་ད་ལས་ཕར་དེ་བ་དྲགཔ་སྦེ་འབད་ནི་གི་མནོ་བསམ་སྦོམ་ཡོད་ལགས། Today we were victorious in the first game, and we have a mixture of young and experienced player, all we have put together. And with this team, we think we can do well in this tournament, but other teams are also equally good, so let's see what happens. ང་བཅས་ཀྱིས་ཨ་ནི་བྷུ་ཊཱན་T20སྨེཤ་སླབ་ཨིན་པས་ལགས། ཨ་ནི་འགོ་འདྲེན་འཐབ་དགོ་མི་གི་གནད་དོན་འདི་ལགས། We are conducting the Bhutan T20 Smash to provide match experience to the young players and the experience of playing with senior players. These young players train but do not get the opportunity to play matches. Another reason is to use it as a selection pathway for international tournaments that are coming up. སི་ལེཀ་ཤཱན་གྱི་པཱཐ་ཝེ་བཟུམ་ཅིག་སྦེ་ཨ་ནི་ལགས་འགོ་འདྲེན་འཐབ་དགོ་མི་འདི་ལགས། A reminder of the headlines now. Flash flood at Dechencholing claims a life, rescue operations underway for missing people. Students express varied opinions on reintroduction of Khandro Drowa Zangmo and Azhi Nasa. The country's balance of payment projected to improve in third quarter of current financial year. In the weather forecast from the NCHM, mostly cloudy weather with light rain is expected over the country, with moderate rainfall over isolated places of the southern parts of the country during the next 72 hours. Thunderstorms are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for watching. Take care and bye-bye. The Mammam Joy Food and Manufacturing Company, located in Paro Dzongkhag, specializes in producing premium organic foods for babies. Benefits of choosing organic products for your baby: reduced chemical exposure. Organic foods are free from harmful chemicals, protecting your baby from synthetic pesticides and fertilizers. Lower allergy risk. Organic options can decrease the likelihood of allergies, providing peace of mind for parents. Enhanced nutritional value. Rich in essential vitamins and minerals that support your baby's growth and development. No GMOs. Organic products do not contain genetically modified organisms, appealing to health-conscious parents. In addition to their commitment to providing the best natural nutrition for your babies, they pride themselves on delivering exceptional customer service. Join the Mum Joy family today. Please call or message at the provided numbers to connect with the Mum Joy family to nurture your baby with premium organic foods. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Dorji Wangmo Wangchuck graces 13th edition of the Drukyul's Literature and Arts Festival. Over 5 billion ngultrum made available in collateral-free, low-interest loans under economic stimulus plan. And government and private firm collaborate to enhance Dzongkha learning through digital content. As August begins, the capital has burst into life once again, drawing authors, artists, entrepreneurs, thought leaders, and students from across the globe and Bhutan. The Bhutan Echoes has returned with its 13th edition, now known as Drukyul's Literature and Arts Festival. The three-day festival kicked off on 3rd August, featuring a vibrant array of performances and conversations, bringing voices from all over the globe together. Her Majesty Queen Mother Dorji Wangmo Wangchuck, the royal patron of Bhutan Echoes, graced the festival and addressed the audience. This year, I would like to start by telling you how I got involved in loving stories. Addressing a house full of audience, Her Majesty Queen Mother Dorji Wangmo Wangchuck shared how Her Majesty's love for storytelling began. I loved reading stories. I loved making up stories. And this is how my love for telling stories, for reading and reading started. And later on, I was busy with my life, very busy. But when my father was turning 70, I thought, "Oh my goodness, I need to record his life. Otherwise, a good piece of history, a way of life in Bhutan would be lost." And therefore, I started trailing him with my notebook and my dictaphone to take all his memories and to record it. And thus, my book of Rainbows and Clouds, my first book, came into being. Her Majesty said that her second book, Treasures of the Thunder Dragon, A Portrait of Bhutan, is based on the journals Her Majesty kept during her travels within the country. Her Majesty added that the book is the result of her experiences of seeing, feeling, and addressing the needs of the rural people in Bhutan. Furthermore, Her Majesty advised the audience to keep records of their experiences. My advice to you is to journal, to keep a record of what you experience, what is important to you, what you observe. So please do that, young ones. It will be very beneficial. And I know that amongst you, at the back, the young ones, there will be many, many, many good authors. There'll be many, many wonderful artists. There'll be many wonderful performers. Her Majesty also highlighted the need for the festival to go international. Bhutan Echoes, it has to go international. Because I want to showcase the talent of our youth, of all of us who believe in the arts, who believe in music, who believe in the power of words. I want that. I want Bhutan to echo to the rest of the world. After the address, Her Majesty engaged in a conversation revolving around echoes of the soul, exploring the mysteries of rebirth with Meru Gokhale. Meru Gokhale is from India and the founder of Editorially, with an experience of almost two decades in publishing. The festival also featured Nepali billionaire Binod Chaudhary, the founder of Chaudhary Group, who launched his book, Making It Big. This year's festival showcases 70 speakers and participants from 14 different countries, with 34 simultaneous sessions and 14 interactive workshops. For this year, our theme is Enlighten, Evolve and Evoke. And the reason that we've chosen that as our theme is so that we have a deeper understanding and appreciation of our Bhutanese artists and literature as well, but also while fostering global connections. And I think you can see that in the speakers that we have for this year as well. So we have, like, literary talents and thought leaders from around the world. As part of the festival, there will be a screening of an international selection of films tomorrow, including La Tresse from France, The Cello Show from India, and Silent Walls from Bhutan at Luger Theatre. On the other end, art sessions and children's workshops will be hosted at the Royal Textile Academy. Over the years, over the past 14 years, the festival has undergone many changes and evolutions, and the most recent one is that we've added arts to the title. So now we're Bhutan Echoes Druk Yul's Literature and Arts Festival. And the reason we've done this is to show our deep commitment to embracing a richer tapestry of artistic expression. Her Majesty Queen Mother Dorji Wangmo Wangchuck co-founded Bhutan Echoes in 2010 as an Indian-Bhutan initiative. Devika Pradhan for BBS News. The country's total public debt decreased by almost 8 billion ngultrum in the second quarter of this year compared to the preceding quarter. According to the Finance Ministry's quarterly public debt situation report, the total public debt stands at more than 285 billion ngultrum as of 30th June. The debt comprises external debt of over 263 billion ngultrum and domestic debt of over 21 billion ngultrum, respectively. The decrease in the total debt was due to a decline in domestic debt by 10 billion ngultrum and a slight increase in external debt of over 2.5 billion ngultrum. Meanwhile, domestic debt primarily consists of an overdraft outstanding of close over 379 million ngultrum and government bonds totaling 21 billion ngultrum. According to the report, the Finance Ministry prematurely liquidated the government bond series amounting to a little over 1 billion ngultrum in April this year. In addition, the ministry has curtailed unnecessary expenditures, which led to the closure of the government consolidated account with a zero balance of treasury bills. At 92.5%, external debt constitutes the majority of the total debt. The majority of the external debt constitutes borrowings from the Government of India at 172.5 billion rupees, which is 65.4% of the total external debt. The total external debt of close to 264 billion ngultrum includes government debt at 240 billion ngultrum, borrowings made by public corporations at 12.8 billion, and central bank debt at 10 billion ngultrum. According to the report, government debt includes borrowings for budgetary purposes, hydropower projects, and various other loans. Meanwhile, the hydropower debt of 167 billion ngultrum, constituting over 63% of external debt as of 30th June, is a slight decrease from the first quarter. The report highlights that although total public debt and external debt constitute 106.9% and 98.8% of the GDP, respectively, the overall risk remains manageable. The external debt distress is assessed as moderate because a large portion of this debt is linked to hydropower projects, which are commercially viable and have a secured export market in India. For Dechen Choden, Devika Pradhan for BBS News. Over 5 billion ngultrum will be available as collateral-free, low-interest loans as part of the first phase of the Economic Stimulus Plan, ESP 2024 credit lines. A guidelines on the implementation of the concessional credit lines was launched in the capital on 7th August. The credit is now available through financial institutions. At the launch today, the ESP Steering Committee handed over the guidelines to the Governor of the Central Bank. Unlike in the past, where new banks were opened to disburse loans for economic stimulation, the current economic stimulus program will inject 5.3 billion ngultrum directly into the existing financial institutions. The government will lend this money to the banks interest-free. From the banks, credit will be made available to the general public through two funding modalities. The first concessional credit line is targeted to support new businesses. Here, the interest rates for loans are fixed at 4% and the loan will be collateral free. From the 4%, 1% will be used for banks' operating expenses and the other 3% as their risk premium. The government will give the funds to the banks free of interest, and the banks will charge 4% for loans due to the risk associated with it. The second reinvigoration fund is targeted to support distressed businesses, which has the potential to grow, recover from COVID-19 pandemic and other setbacks. Businesses will be given subsidized interest of 4% on their outstanding loans. However, clients have to bear the remaining interest they owe to financial institutions. If their interest is 10%, 4% will be provided by the ESP as subsidy. The remaining 6% will have to be borne by the individual. The maximum duration is 3 years, and within that time, if the business fails and goes to NPL because of inefficient assessment or no due diligence in how the subsidy was used, the banks will have to pay back the subsidy to the government. Additional loans will also be provided to distressed businesses from the Reinvigoration Fund at interest subsidy of 4%, with clients bearing the difference in the subsidized rates and existing rates of financial institutions. Borrowers can apply for either concessional credit line or for Reinvigoration Fund, but not both. Within the project, a maximum of 90% will be given as loan to value. The remaining 10% will be an investment from the business or individual. That is because we have to make sure there is skin in the game on the part of the clients. These are some big concessions for the clients through this ESP. In the way of, towards the clients through this ESP. Meanwhile, the finance minister said that financial institutions should take prudent measures to ensure past mistakes with the Business Opportunity and Information Center, National Credit Guarantee Scheme, and Rural Enterprise Development Corporation Limited are not repeated. In the past, the government made a separate bank and it was not successful. We are avoiding past mistakes and is now collaborating with existing banks. Before, when loans were provided, there was no proper follow-ups or monitoring. But now the RMA and the ESP steering committee is going to meet once every 3 months. According to a news release from the Prime Minister's office, the second phase, covering additional sectors and priority areas, will be announced in the coming weeks. With camera person Chimi Rinzin, this is Tiki Lhazom for BBS News. Of the 5.3 billion ngultrum available as concessional credit, over 2 billion has been allocated for business reinvigoration. A major chunk of the Government of India supported economic program is also allocated for the production and manufacturing sector. Substantial funds have also been allocated for scaling up startups and for movie production. The agriculture and livestock sector has been allocated 500 million ngultrum. People working in crop cultivation, fishing and aquaculture, poultry farming, piggery, cattle and other animal raising, agriculture machinery and infrastructure, and dairy products can avail themselves of this loan. In this sector, a business can avail loans of up to a million ngultrum at 4% interest. If businesses in agriculture and livestock have plans to enhance and develop their business, and if the expected expenditure exceeds more than a million, it will be included in production and manufacturing, where the scale of investment is up to 10 million ngultrum. In the production and manufacturing sector, except for raw form mining and services, cottage and small industries have 500 million ngultrum at their disposal through the ESP. In addition, 300 million ngultrum will be available for scaling up existing startups. Those in the film industry can also avail themselves of 200 million ngultrum for movie production. A CSI business can get up to 10 million ngultrum as concessional credit. ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་སྒོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་བཞི་ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ The 4% interest is viable. We talked with the private sector to come up with what they can do. For example, 200 million has been kept for the film industry. In our context, looking at the current movie production scenario, the 200 million can make a huge difference. ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200་ཀྱིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། Meanwhile, medium-scale businesses in the production and manufacturing sector can get credits between 10 to 100 million ngultrum. However, the 1.8 billion ngultrum allocated to this sector is not available to services, construction, raw form mining and agro-based industries. The highest allocation of 2 billion ngultrum is reserved for the reinvigoration of distressed businesses of any scale with the potential to revive and stimulate economic growth. However, loans and subsidies will not be given to housing, personal transport, import-oriented businesses, personal loans, staff incentives, and the hotels and tourism sector. The concessional credit for business reinvigoration will have a maximum tenure of 3 years. For the agriculture and livestock and production and manufacturing sectors, loan tenures will be decided by the financial institutions. A news release from the Prime Minister's office states that public announcements on the application process and criteria will be made in the coming days by financial institutions. The application window for concessional loans and reinvigoration will remain open until the end of this year. With camera person Chimi Rinzin, this is Deki Lhazom for BBS News. In a significant step towards promoting the national language, the Department of Culture and Dzongkha Development is collaborating with Educare Skill, a private firm, to enhance Dzongkha learning through digital content. The online platform will be targeting young children. A memorandum of understanding was signed in the capital on 2nd August. The Home Affairs Minister attended the event. A commitment, the first of its kind between the government and a private entity to enhance the Dzongkha language, introduced a national online Dzongkha learning platform. With over 450 digital content by Educare Skill, children can now learn Dzongkha easily at their convenience with free access. For the first 3 months of the piloting phase, the Department of Culture and Dzongkha Development and Educare Skill will support children aged 3 and above, as well as students from pre-primary to class 4. Individuals can either go to the Educare Skill website or download the app from Play Store or App Store free of cost. According to the CEO of Educare Skill, the digital contents are made uniquely to attract children to learn Dzongkha through games, stories, and animation. Whatever content we have developed is done in Dzongkha, and then moreover, all our content are done in such a way that our young children, when they watch, they will very much enjoy and learn so many things. For example, we have different types of content like nursery rhymes, read aloud videos, then we have animation series, and we have even mobile game la, through which the young children can learn like such thing like ABCD and ka kha nga la. According to the Department of Culture and Dzongkha Development, the collaboration is a part of the 13th Five-Year Plan to create more digital content for Dzongkha. ང་བཅས་ར་གི་རྫོང་ཁ་གི་ཆོས་ཚན་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ཏེ། It is generally understood that children are not interested in learning Dzongkha. High school students do not know Dzongkha. Hence, to let children take an interest in learning Dzongkha, such a platform was created. ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། གཞུང་ལས་འབད་དེ་འབད་ཞུ་རུང་ཡང་། He also said that it is important to create digital content with quality at par with those in English. Depending on the success of the piloting phase, the Department of Culture and Dzongkha Development will further work towards extending free access to a larger group of students and relevant target beneficiaries. This is Sonam Yuden for BBS News. As the Central Asian Volleyball Association or CAVA Beach Volleyball Tournament concluded on 3rd August, the Maldives men's team and Nepal's women's team secured the top spots. They were awarded with medals, trophies and cash prizes. The semi-finals and finals were played at the Changlimithang parking area. 18 teams from the Maldives, Nepal, Uzbekistan, Tajikistan and Bhutan took part in the three-day tournament. After a thrilling semi-finals, Nepal's team and Uzbekistan's team one advanced to the finals in the women's category. Uzbekistan's team one put up a strong fight against Nepal's team, narrowly missing victory by just a few points in both sets. The match captivated the audience, who were divided in the support. While Nepal's team was clearly a fan favorite, the skill and dynamism of Uzbekistan's team one also won over many spectators. यसपालि भुटानमा भएको बिच भलिबलमा चाहिँ We were able to win a gold medal in an international beach volleyball tournament organized in Bhutan. We would like to thank organizers in Bhutan for hosting the tournament and letting us be a part of it. Moreover, we are grateful for the warm hospitality we received during the last three days. Participate गर्ने मौका दिनुभएकोमा धेरै धेरै धन्यवाद। Buton ahliga alangali salom. O'zbek Greetings from Uzbekistan. Our women's national team recently participated in the CAVA competition held in Bhutan. We are thrilled to share that Uzbekistan Team 1 secured first place, while Uzbekistan Team 2 earned second. We truly enjoyed our time in Bhutan and were impressed by the warm hospitality and vibrant atmosphere. Komandasi uchinchi o'rinda, birinchi komandasi ikkinchi o'rinda egalladi. In the men's final, both Nepal and the Maldives Team 1 showcased their power and prowess. The match was filled with electrifying smashes and cheers from the audience. Although both teams were equally strong, the Maldives Team 1 demonstrated slightly superior skill, ultimately winning both sets and claiming the victory. This is our first time in this country, Bhutan. It was a nice experience and a good tournament as well. The organizations and everything was very well as expected. The country is beautiful, beautiful as well. Thank you, Bhutan Volleyball Federation, for hosting a nice tournament like this. Although the Bhutanese teams could not qualify for the semi-finals, they attended to support the other players. ང་ར་གིས་རྩེད་སྦེ་དུས་ཅི་འབདཝ་ད་ལོ་གཉིས་འགྱོ་དོ་ལགས། ཏེ་ད་དེ་སྦེ་རྐྱབ། Including this year, I have been playing for 2 years. This year, we competed against four countries. We were able to win one set each against two other countries. Last year, we couldn't even do that. It is not as if our people can never do it. That is why I think after each year, we get better, and we hope to come back even better in the future. ད་ལོ་གཅིག་བ་ལོ་གཅིག་དྲག་སྦེ་འགྱོ་མི་ཞུ་ནི་ལགས། The event was organized to showcase the athletic talent and raise awareness about the pressing issue of global warming. The Bhutan Football Federation, the Bhutan Olympic Committee, the Olympic Solidarity and the Central Asian Volleyball Association supported the Bhutan Volleyball Federation in organizing the event. For Tenzin Lodey, Devika Pradhan for BBS News. That's all for this week. Thank you for joining us. Kuzuzangpo, I'm Chunu Sukselden with the news in English in the headlines. Flash flood at Dechencholing claims a life, rescue operations underway for missing people. Students express varied opinions on reintroduction of Khandro Dawa Zangmo and Aji Nasa. And the country's balance of payment projected to improve in third quarter of current financial year. A flash flood this afternoon washed away several huts at the Dechencholing market area. Rescue teams have recovered a body and rescued a woman, and that she's been taken to the hospital. Rescue operations are ongoing for the missing people. Thimphu Thromde says around 15 to 20 excavators have been deployed to clear the roads blocked by debris and remove vehicles stuck in the flood. The road connecting Dechencholing with Tarena and Kabisa remains blocked as of now. Residents in the affected areas have moved to safer locations. The cause of the flood has yet to be ascertained. I am now joined by our reporter Tashi Dekar, who was at the site. Hi, Tashi. So could you just give us an update on the situation up there? So as of now, we cannot say that the situation is improving la, because it depends on the water volume la, because I regret to say that the water volume keeps increasing la, keeps increasing and keeps swelling. So it solely depends on whether it rains or not la. So when you got there, I believe BBS got there some 30 minutes after 2:30 mo. What was the situation like? What did you see up there? So we got there. We reached the site at around, like, by 3 or something la, and when we reached there, the search was ongoing la. So the search, we had Desuups, the police, and the army officials, as well as other volunteers la, looking for the people, looking to, like, evacuate people to safer places la. I see. And were there any casualties and missing? Of course there were, I believe. Yes. But what are some updates on that? So as for now, we got information that the woman that is currently in hospital right now, that she is in a stable condition right now la. Okay. And we learned that the man that passed away there and the woman, they are actually a husband and wife la. Oh, I see. And there are still cases of people who haven't been found but are reported missing. Yes la. I see. And our Desuups, volunteers, and our Desuups, police, armies, they are looking for it la. I see. And have you talked to any other people there la? Yes la, I did la. I indeed talked to a several group of students la, and a grandmother la. Firstly, if I go with the students la, I talked to them. There were this group of students stranded in the RBG colony la, and they had some work at school. So, like, and when the flash flood occurred, they were stranded there la, and they were, like, frantically looking. They seemed very afraid and worried la. But then after a while, we had the Desuups, some volunteers and the army officials, like, evacuated them to a safer place la. And with the another woman la, the Ange la. The old lady, yeah. Yes la. She was on site. She was there la. She was there before I reached. She was there. I believe she was there at the RBG gate la, and she was frantically looking for her child la, for her daughter la, I believe. She told me that she's, like, she's stranded there in the area, and the house has been flooded. The house has been flooded, and she's, like, she was very worried la, because her daughter is, like, paralyzed la. Oh, I see. Okay. And you, could you quickly mention the helpline la for people who are still looking? For helpline, they can call 1010 la. 1010. Yes la. Las, thank you so much, Tashi. We also have Norbu, a Desuup volunteer and one of the first respondents, on the phone with us. Hello, Norbu la. Hello, kuzuzangpo la, hello la. Kuzuzangpo la, can you hear me clearly la? Yes la, ma'am la. Norbu, we gathered from social media sites like Facebook that you were able to rescue about 15 people. How did you find yourself on the site la? How did you first hear about this? Yes la, initially, We just had a plan to go to just celebrate our, I mean, my niece birthday la. Yes. We went to Tangkhul base la to celebrate my niece birthday. So when we were up there, just we had almost 1 to 2 hours up there, and we had just celebrated my niece birthday. And while coming back and reaching to the point, I mean, at Dechencholing la, yes, we heard that that tragedy happened. So on that time, the road was blocked la. Immediately, there was a flood. Many people were claiming that there's a flood coming from the, I mean, some people saying that it was because of the outburst of the lake lo. Yes. So I didn't know. I didn't have any idea la. Immediately, I just got from my car la. Yes. Then my mom stopped me in between. Then she said, "Please don't go. Be safe. It is not your responsibility to go there," she said la. So I just jumped. First I said, "First of all, I'm a Desuup, and I should, and I must go and save the people," she said. Then I must see what I can do, she said. Then I just went la. Wow. I just went blindly. I didn't thought anything la. Wow. I didn't have any idea. I didn't had any idea in my mind what to do or what to think. Just I went directly and just asked some help from some people, but there were just few people who came forward. I shouted madly to seek a help, but nobody turned up. But just there was a few, and some Indians la, who are working in construction. So even they have come forward to help us. Yes. We went down, and almost there was many people stranded in buildings, and some people, they were just coming down, coming from down, having so much struggle, and we just went down and we carried some people. We went in the buildings, we crossed the rivers, and finally we were lucky enough to save some people, the life of some people. There were many people, but unfortunately, I think two or three people we could not save la. They were, I mean, they were dead. They were, I mean, stuck in between the woods, and even I had some tears in my eyes, thinking that it was so regretful to save, that I could not save them. So, Well, Norbu, it was your bravery and people like you who answered the call of duty. You stood up as Desuup. I would like to ask you, since you were at the site, how difficult do you think it is for the search and rescue team to locate the missing people la? It was very difficult, very difficult. Because, first of all, we didn't expect that such tragedy or such incident happens. When we went for the rescue, all the places were covered with the muds and floods, and we had a very tough time. Even my slippers got, I mean, I've lost my slippers also la. Yes. I was barefoot. I just went down. I asked people for help, but I shouted madly la for the help. But just few of them turned up. Especially, I really appreciated Indians la. Wow. They turned up and they helped, they assisted us in rescuing some people. Yes. There were many people, we went down, then saw the river was very, I mean, they were flowing very fast, and we could not able to cross and go on other sides. So we thought we could make a plan. So I called out some people, and I just made a plan. I told them, there were some few army officials. I told them, "Please keep an eye on us. We'll make a plan. Don't get panic. Just we'll follow. We'll make a plan and we'll do rescue," she said. So we went there. We keep few people up there, and just on a distance of 5 meters and 5 meters, we kept some people on, like, surveillance room, on a surveillance. I told if the flood, I mean, increases or exaggerate more la, then please do inform us so that we could come back and we could save ourselves la. We have planned such a way that we went down, then some people just informed, "Please, the flood is increasing, come back, come back," ཟེར་མར་ཡར་ལས་མར་ལེ་ཤ་ར་སླབ་སྟེ་འབདཝ་ལགས། ལགས། ཏེ་ཁོང་ཡང་སླབ་ཅི་ང་བཅས་མར་ལས་ག་དེམ་ཅིག་རེས་ཀིའུ་འབད་ཚུགས་ཅིན་we rescued them ལགས། Yes. We evacuated them to the safest place. ང་བཅས་ཀྱིས་ཧ་ལམ་ཅིག་འབད་སྦེ almost we did our best. And even I got little hurt. ཨ་ནི་ཨ་ཙི་རེ་ང་ར་གི་རྐངམ་དང་ལགཔ་འདི་ཚུ་ཨ་ཙི་རེ་མ་ཐིང་ལགས། Yes. The one thing is, ང་གིས་སེབ་འབདཝ་ད་ལུ་there was a one guy ལགས། ལགས། got badly hurt. I mean, his right hand was མ་ཤི་ལ་ག་རི་བི་ཏོ་ཡི་ག་ཁོ་གི་རའིཊ་ཧེནཌ་འདི་གནམ་མེད་ས་མེད་ཏོ་ནུག་ལགས། ཏོ་སྦེ་དེ་ལས་ང་ཕངས་སྦེ། It was so bleeding ལགས། ང་འདི་ཕངས་སྦེ་ཁོ་ལུ་དེ་ལས་ང་འདི་ཁྲག་འདི་ཚུ་ཐོན་སྦེ་སྦེ་ང་ར་གི་ཤ་འདི་ཚུ་ནང་ཧ་ལམ་ཅིག་ཁོ་གི་ཁྲག་འདི་ཚུ་གྱེས་ལགས། ཁྲག་གིས་འབག་འོང་སྦེ་སྦེ་ད་ཁོ་རེསི་ཀིའུ་འབད། Then again we moved down ལགས། Again we moved down. There were some of them accompanied us. Then we moved down. Then again building ནང་མི་འདི་ཚུ་འདི་ཡར་མར་བལྟ་སྡོད་ནུག་ལགས། ང་བཅས་ཀྱིས་ཤོག་ཤོག please come come ཟེར་སླབ་སྦེ། ཏེ་ང་བཅས་ཀྱིས་ཁོང་མར་འབོ། ང་བཅས་ཀྱིས་ཁོང་མར་བིལ་ཌིང་གི་ཕྱི་ཁ་ལས་ཐོན་མི་ཚུགས་ལགས། It was the ཨ་ནི་མེན་ལགས། གནམ་མེད་ས་མེད་ཆུ་ཤུགས་སྦེ་འགྱོ་དོ་པ་ལགས། ཨ་ནི་འབད་ནི་ང་བཅས་ཀྱིས་པི་ལིསི་ཤོག་ང་བཅས་ཀྱིས་ཆ་རོགས་འབད་སླབ་ང་བཅས་ཀྱིས་མི་བཞི་དང་ཅིག even including the army officials ལགས། ཨ་ནི་སྦེ་ལག་ཁྱིད་དེ་ང་བཅས་ཚུ་གིས་ཁོང་ཚུ་གིས་ཡར་སེ་ཕར་སའིཌ་ཡར་གྱི་རྟ་གི་ནང་ལས་བཏང་སྦེ་ཨ་ལུ་ཡོད་པ་ཅིན་first priority we just give to the ཨ་ནི་ལགས་child ཨ་ལུ་ཚུ་ཨ་ནི་ཨིན་ཕེནཊ་འདི་ཚུ་འབག་སྦེ་ཕམ་བཏབ་ཁོང་ཚུ་ཧེ་མ་བསྐྱལ་སྦེ་དེ་ལས་ང་བཅས་ཡར་འགྱོ། After that, there was no help ལགས. There was no rescue team. There was no Desuups. Then I was a bit worried because I'm also Desuup ལགས. Yes. I was a bit worried. Then I immediately called, I have some known ཨ་ནི་Dasho Zimpengs ལགས. So I immediately called Dasho Kaka, say there's a Zimpeng ལགས. I called him ལགས, Dasho, please, we need immediate help ལགས. Please do something and please deploy some Desuups. We need immediate help because ཨ་ནི་བཟུམ་problem ཅིག་ཡོད་ཟེར་སླབ་སྦེ། So he immediately reacted and he told, please don't worry, we'll immediately send some help ཟེར་སླབ་སྦེ། དེ་ལས་ཨ་ནི་I was bit relieved. Then after that, I just called Desuup headquarter ལགས། ཨ་ནི་ང་བཅས་ཕར་གྱི་Desuup headquarter གི་focal person ཅིག་འདུག། I called him. Then I told him, please, we need help ཟེར་same ལགས. We need help, please send. That time I was even crying ལགས། ང་གིས་ང་མིག་ཆུ་ཅིག་ཐོན་ཏེ་ང་please ཆ་རོགས་འབད་གནང་ཨ་ནི་དགོ་པས། We need immediate help ཟེར་སླབ་སྦེ། Okay, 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 we will send help ཟེར་སླབ་སྦེ། Then ཁོང་ཡར་ལས་མར་བཏང་ཡི་ལགས། ཏེ་ཁོང་གིས after some time དེ་ལས་ཧེལཔ་འོང་སྟེ་དེ་ལས་ང་བཅས་མར་འགྱོ་འགྱོ་སྦེ་ལགས། So ཞབས་ཕྱི་ལགས། After that. The initial time was difficult མེན་ན་ལགས, when there weren't a lot of people showing up, but eventually Desuups and others did show up. There was rescue teams out too ལགས. What are some challenges hampering the search and rescue operations that are going on ལགས? Currently, the situation, given the situation, what are some challenges ལགས that could hinder the search and rescue operations? The main challenge is also we do not have immediate help from the, I mean, people ལགས, nearby people. Yes. I just shouted, I called out, I madly shouted, please, please help, just give a helping hand. And some of them are just making videos. They are just, I don't know what they are doing. I told them, please help. Then we do not have a immediate response from the rapid. Then I told that we do not have a technology to help anyway, because we are not skilled ལགས. Yes. We tried to, my intention was just, I didn't care about my life. I didn't thought I would lose my life there, but my thought was, I want to save them. How much I can save, I want to save them there. Yes. So I just moved immediately. Even my mom, my mother, she was scolding me. I didn't listen her. I told her, this is my responsibility. I was trained as a Desuup, and this is my responsibility to help the people there. So I must go ལགས། ང་ཨའི་ལུ་ཁ་གིས་སྦེ་ར་འཇུག་འཇུག་ལགས། They was calling me time and again. Well, Nobu, I hope you know that's because of people like you and your bravery, we have people who are together with their families ལགས. Thank you so much for your time, Nobu ལགས. Yes, ma'am. Thank you so much ལགས. Our reporter Tashi Dekar talked to a resident and a Desuup volunteer from the rescue team. ང་བཅས་ནཱ་ཨོན་སའིཊ་ལྷོདཔ་ད་འདི་སི་ཅུ་ཨེ་ཤཱན་འདི། Desuups have been able to rescue a person who was stuck in sand and recovered a body stuck in debris. ཏེ་དེ་སྦེ་སྡོད་ནུག། ཏེ་གནམ་མེད་ས་མེད་ང་བཅས་སེམས་ཕམ་བྱུང་ཡི། 2:30 འདི་ལས་ཐོ་རུ་འོ་ད་གི། It started raining heavily at around 2:30 p.m. when I was traveling from Taba towards Dharina. When I reached Dharina, I heard a loud noise and saw a huge volume of water flowing over the road near the school and saw residents rushing out of their homes. On his official Facebook page, the Prime Minister has expressed concerns that he is deeply troubled by the incident. The Prime Minister said upon royal command, the armed forces, Desuups and volunteers, including the cabinet ministers, government secretaries and civil servants are at the site and working to provide immediate assistance and relief to all affected individuals. We'll keep you posted on any new updates. Visit our social media pages and our websites for more information. The 9-day Puran or Hindu Moenlam Chenmo began today at the Devi Panchayan Mandir in Kuenselphodrang, Thimphu. The prayer ceremony is organized for the long life of His Majesty the King and the royal family, peace and prosperity of the nation, and the well-being of all sentient beings. The Puran is being organized by the Hindu Dharma Samudaya, the Hindu religious organization and affiliate of the Choedey Lhentshog. Hundreds of devotees attended the prayer ceremony. The Foreign Affairs and External Trade Minister DN Dhungel joined the devotees in collecting the holy water from the Cheri base in small vessels. The water will be kept in the vessels for 9 days to be blessed with mantras. Devotees will be blessed with the holy water during the last day of the prayer ceremony. The Hindu ritual is devoted to Hindu god Lord Shiva. According to the organization, the prayer ceremony of its kind is being conducted for the first time in Thimphu. यो पुराणको विशेषता हाम्रो Usually, we conduct one Puran at a time in 7 days, but this Puran is different from others. Coinciding with this auspicious month and for the first time in Bhutan, we are conducting three Puranas together, that is Vishnu Puran, Shiva Puran, and Ganesh Puran. That is why it is different and has more significance. छ यो मासको लागि, यो महिनाको लागि। The prayer ceremony is also aimed at fostering culture, understanding and appreciation, bringing together people from diverse backgrounds to celebrate shared history and traditions. I am very happy. Though it has been around 5 to 6 years since the mandir was established, we couldn't arrange such prayer ceremony. Now, with this initiative taken by the Hindu community and board members, we expect to make this ceremony a great one. एकदमै धेरै खुसी लागिरहेको छ। हाम्रो पाँचौँ I am extremely happy to take part in this prayer ceremony. This temple is a gift from His Majesty the King, and we don't have to travel anywhere for offering and prayers. I am very happy. Many devotees have gathered on the first day itself. एकदमै भिडभाड लागिरहेको छ हजुर। This ceremony is being held for the first time in Thimphu. Since its establishment, there was no trend of conducting such ceremony at the Hindu Mandir. Therefore, I am really excited. The prayer ceremony will end on 19th of this month. For Sangay Chozom and Tashi Dekar, this is Deki Lhazom for BBS News. Students in the country have varied opinions on the reintroduction of biographies of Khondru Duowa Zangmo and Azhi Nangzang and other Chökyi related topics for classes 9 and above. The Education Ministry reintroduced them beginning this academic year. Education officials said the revision was done after consulting with relevant stakeholders. The revision intends to improve the standard of Dzongkha and uphold cultural and traditional values. Biographies were studied until 2007. Since the contents were mostly in Tibetan, teaching them was time-consuming and difficult to translate into Dzongkha. Between 2007 and 2023, Dzongkha classes focused mainly on language and literature of purely Bhutanese works. Children needed to be taught according to the job market. It was difficult to get a job according to their qualification after studying religious novels then. To make learning more effective, students have to study spelling, grammar, and literature up to the eighth grade, where they should be familiar with basic Dzongkha. The Ministry of Education and Skills Development began reviewing the curriculum in 2020, and the new changes have been introduced this year. ཏེ་འདི་ནང་ལུ་ཧེ་མ་གི་མཁས་མཆོག་འདི་ཚུ་གིས་བརྩམས་བརྩམས་མི་གི Without the works of Bhutanese literature experts and yogis, the way we value and write are not like before. Biographies and Lekshe Longdor were works of experts and yogis that included cultural and religious values, language and literature skills. It was found in the research, and members of the Curriculum Development Committee proposed that bringing them back in the curriculum would be beneficial. It would improve the mindset of children as well as benefit the standard of Dzongkha. ཁྱད་རིག་ཚོགས་ཆུང་ཡོད་པ། The new curriculum incorporates poetry, Tibetan spelling, Lekshe Lando and biography of Khandro Drowa Zangmo to the existing syllabus for classes 9 and 10. For classes 11 and 12, Tibetan grammar, poetry, ཆུ་དང་ཤིང་གི་བསྟན་བཅོས and biography of Aji Nasa will be taught in addition to the current syllabus. Following the implementation, teachers were worried with how students would learn the new curriculum. འབྲུག་རྒྱལ་ཁབ་འདི་ཡོད་རུང་མེད་རུང་ལམ་སྲོལ་གྱི་ཆོས་ཆོས། In practical, there is not much difficulty. The lesson is the same as before. It is like a supplementary module to the existing curriculum. Our country is rich in cultural heritage, and biographies would help younger generations improve their way in spiritual thinking and behaviors. ཡར་རྒྱས་ལེགས་ཤོམ་སྦེ་བཏང་ཚུགས་ནི་ཨིན་པས་ཟེར་ཞུ་ནི་ལགས། Students expressed mixed reaction to the introduction of the new lessons in the Dzongkha curriculum. ཧེ་མ་དང་ཕྱདཔ་ད་དུས་ཅི་གི་ཤེས་ཚད་འདི་ཨ་ཙི། Compared to before, this year's curriculum is difficult. Most of them are in Tibetan language, which is difficult for us to understand. In Cheke, it's very beneficial to us students because, unlike the previous years, students were solely focused in English. But now that the Ministry of Education has included such Namthars and Sumchupa, Tibetan grammar, in our syllabus, learning Dzongkha has become much more interesting. Plus, the benefits of learning is that we can uphold our cultural heritage and values. We are finding it a little difficult to adjust on it. So, however, after approaching the Dzongkha levies and all, so we are making it so easy. But actually, it's very difficult to learn from as compared to the normal Dzongkha that we are using our day-to-day life. The ministry said it collected views from the teachers through online forums and consulted with officials from the Dasal Hensho and Department of Culture and Dzongkha Development before revising the curriculum. This year, the new curriculum is taught to classes 9 and 11. Classes 10 and 12 students will study the new lessons from next year onwards. For Tashi Chezom, Phupkhe, BBS News. Pema Gatshel will now have a better informed child care and protection network to identify and refer child abuse-related cases to relevant authorities. The National Commission for Women and Children trained the focal persons to make appropriate referrals to relevant stakeholders. Until now, according to the officials, the designated focal persons were challenged due to a lack of awareness concerning child abuse rules and regulations. Child Care and Protection Network in Pema Gatshel, comprising mostly of health workers, village health workers and school staff, attended the training on early identification and safe referral of child protection cases. The training is being provided for the first time for the Child Care Network. Around 50 participants attended the two-day training. The participants said the training provided them with the platform to interact with relevant officials to understand child protection laws, rules and regulations. It also empowered them with the skills for early identification and safe referral of children with protection concerns. We wanted to ensure that through this capacity building, teachers and then the health workers will be able to refer the child protection concerns and also how they are going to contribute in strengthening the child protection system. I have learned how to recognize signs and symptoms of child abuse and how to handle such cases accordingly. Now, we will explain these rules to the people, which will make it easier to solve the problem for us. The participants learned how to identify signs of child abuse through various methods. The knowledge gained through the training will not only help them refer cases to higher authorities, but will help protect the child according to the country's laws. Additionally, the focal persons will advocate for children's rights in their respective areas. For Thinley Dorji in Pema Gatshel, this is Tiki Lhazom for BBS News. The country's balance of payment showed improvement in the third quarter of 2023 to 2024 financial year. This positive shift is attributed to several factors such as an increase in remittances, insurance payments, and a 2.5 billion ngultrum allocated for the economic stimulus program. Additionally, higher exports from hydropower and revenue for tourism, as estimated in the 13th Five-Year Plan, contributed to the improvement. The balance of payment is a method used by countries to track all international monetary transactions over a specific period. It is recorded on a quarterly and annual basis. The overall deficit in the external sector is projected to reduce to a little over 1,280 million ngultrum in the current financial year, down from over 28,790 million ngultrum in the previous financial year. By the end of the current financial year, gross international reserves are expected to reach approximately 551 million US dollars or 45 billion ngultrum, covering more than 14 months of essential imports. Under the balance of payment, the current account deficit is likely to see an improvement from nearly 81,200 million ngultrum in 2022-2023 financial year to over 51,000 million ngultrum by the end of the current financial year. This will be brought about by higher exports, lower imports, and inflow of grants. However, the trade deficit increased from 13,994 million ngultrum in the fourth quarter of 2023 to 15,117 million ngultrum in the first quarter of 2024. This is due to the import of electrical machineries and smartphones. The financial account inflows, which tracks international monetary movements related to investments, is estimated to increase to nearly 41,450 million ngultrum from over 25,290 million ngultrum in the previous year. On the other hand, the capital account is estimated to decrease to 8,295 million ngultrum from 9,985 million ngultrum in 2022-2023 financial year because of lower grants for hydropower development. It is estimated to improve in the next financial year due to the implementation of the 13th Five-Year Plan and construction of the ongoing and new hydropower projects. The tourism sector saw an improvement in the first quarter of 2024, with arrivals at over 25,000, about 47% of the 2019 figure for the same period. The tourist numbers are expected to reach 200,000 to 300,000 in 2024 and 2025, reaching pre-pandemic levels by 2026. With additional information from Tenzin Lodey Gyaltsen, this is Deki Lhazom for BBS News. As people age, it becomes increasingly difficult for them to perform physically demanding farming tasks. Nevertheless, at 61 years old, Yeshe Penjor from Chomtsang village at Uzurong Gewog in Trashigang has shifted his focus to mango cultivation since 2018. He is one of the first individuals to cultivate mangoes on a commercial scale with saplings provided by the Gewog office. With his physical strength waning, he found fruit farming to be a more manageable and suitable way to earn some cash. Located in the picturesque Chomtsang village, Yeshe's farm has approximately 130 Langra mango trees. Each year, he harvests around 100 to 150 kilograms of mangoes, earning an average of about 15,000 ngultrum. This marks his third year of earning income from mango cultivation. His initial earnings came in 2021, 3 years after planting the trees, when he made about 18,000 ngultrum. Yeshe's wife and father help him with the fruit plantation and other tasks, while his three children work in different locations. After harvesting the ripe mangoes, Yeshe buries them in dried rice stalks to ensure proper ripening before taking them to the market. He primarily sells his mangoes within Trashigang. Despite occasional challenges caused by diseases during fruiting, Yeshe has found mango cultivation to be more manageable and suited to his age compared to other farming works. ཨ་ཞང་ཕི་ནི་ལ་ཕག་པ་ཤོ་ན་ཟ་ལ་ཤོ་ན་ང་ཕི་ན་མོ་ཁུ་མི་ན་ས། If we were to grow other crops like maize, we have to face constant threats from wild animals such as monkeys and wild boars, requiring vigilant day and night guarding. With mango cultivation, we don't have to guard our orchards during nighttime. That way, we only have to take care of monkeys during daytime. As I grow older, working in the field becomes increasingly challenging. Given my age, I believe that mango cultivation is a more manageable option, and I hope to earn a stable income and support myself during my later years. A kilogram of mango usually sells for 150 to 200 ngultrum, and this year, Yeshe earned around 12,000 ngultrum. In addition to mangoes, he has also begun cultivating pineapples and other fruits to supplement his income. While his production is increasing each year, he faces challenges with fruit diseases during the fruiting season. Around 20 new mango saplings have been planted here, with some being 1 year old and others 2 years old. Though none of them are bearing fruit yet, if any of these trees die, I will replant more mango saplings. The Gewog Agriculture Extension Supervisor noted that inadequate management practices is causing fruit diseases and damages in the Gewog. There are other farmers who also cultivate mangoes on a smaller scale in the Gewog. To address the issue of losing fruits to diseases, the Gewog office has allocated funds this year to provide orchard management training for farmers. The combined efforts of dedicated farmers and proactive measures from the Gewog office hold the promise of farmers like Yeshe enjoying the fruits of their labor for years to come. For Sonam Thargay in Trashigang, this is Kipchu for BBS News. In sports, Tensung FC climbed up to fifth in the BOB Bhutan Premier League standings after defeating Phuentsholing Heroes 2-1 at home this evening. After an action-packed first half ended goalless, the home side struck first when the match resumed through Dawa Dawa's long ranger in the 56th minute. However, Phuentsholing Heroes' Ngawang Samphel capitalized on Tensung's goalkeeping error, finding the equalizer in the 67th minute. Tensung responded quickly with substitute Tandin Tshewang firing home the winner 3 minutes later. At the end of match week 12, Paro FC is leading the title charge, 2 points clear of Thimphu City, while Tsirang FC are languishing at the bottom of the table without a single win. The Bhutan T20 Smash Cricket Tournament started today in the capital. Played at the Jigmeethang Cricket Ground in Dechencholing, title contenders Thakeng City faced off against a young Thimphu CC in the first match. Thakeng City, dressed in green, batted first and put up a respectable 139 runs before getting bowled out in the 19th over. In response, Thimphu CC's batters crumbled under pressure and were dismissed for a mere 39 runs, giving Thakeng City a commanding 100-run victory. Heavy rain forced the abandonment of the second match between Imtra Dantak Dragons and Paro DS. The Bhutan Cricket Council Board said that eight teams from four districts are participating in the T20 tournament. This tournament serves as a platform for young players to showcase their skills and potentially secure spots in three upcoming international tournaments. After the match, the two captains shared their reflections with BBS. ང་བཅས་ལེགས་ཤོམ་ར་རྩེད་ཡི་ལགས། རྩེད་ནི་འདི་ཏེ་ང་བཅས་ནཱ་ག་ར་ We played well. Our players are all youngsters, school-going players. Our opponents have experienced senior players, so we are happy to have played them even when we lost the match. ཏེ་ང་བཅས་ད་ལས་ཕར་དེ་བ་དྲགཔ་སྦེ་འབད་ནི་གི་མནོ་བསམ་སྦོམ་ཡོད་ལགས། Today we were victorious in the first game, and we have a mixture of young and experienced player, all we have put together. And with this team, we think we can do well in this tournament, but other teams are also equally good, so let's see what happens. ང་བཅས་ཀྱིས་ཨ་ནི་བྷུ་ཊཱན་T20 སི་མེཤ་སླབ་ཨིན་པས་ལགས། ཨ་ནི་འགོ་འདྲེན་འཐབ་དགོ་མི་གི་གནད་དོན་འདི་ལགས། We are conducting the Bhutan T20 Smash to provide match experience to the young players and the experience of playing with senior players. These young players train but do not get the opportunity to play matches. Another reason is to use it as a selection pathway for international tournaments that are coming up. སི་ལེག་ཤཱན་གྱི་པཱཐ་ཝེ་བཟུམ་ཅིག་སྦེ་ཨ་ནི་ལགས་འགོ་འདྲེན་འཐབ་དགོ་མི་འདི་ལགས། A reminder of the headlines now. Flash flood at Dechencholing claims a life, rescue operations underway for missing people. Students express varied opinions on reintroduction of Khandro Dawa Zangmo and Azhi Nasa. The country's balance of payment projected to improve in third quarter of current financial year. In the weather forecast from the NCHM, mostly cloudy weather with light rain is expected over the country, with moderate rainfall over isolated places of the southern parts of the country during the next 72 hours. Thunderstorms are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for watching. Take care. Bye-bye. The Mamam Joy Food and Manufacturing Company, located in Paro Dzongkhag, specializes in producing premium organic foods for babies. Benefits of choosing organic products for your baby: reduced chemical exposure. Organic foods are free from harmful chemicals, protecting your baby from synthetic pesticides and fertilizers. Lower allergy risk. Organic options can decrease the likelihood of allergies, providing peace of mind for parents. Enhanced nutritional value, rich in essential vitamins and minerals that support your baby's growth and development. No GMOs. Organic products do not contain genetically modified organisms, appealing to health-conscious parents. In addition to their commitment to providing the best natural nutrition for your babies, they pride themselves on delivering exceptional customer service. Join the Mamam Joy family today. Please call or message at the provided numbers to connect with the Mamam Joy family to nurture your baby with premium organic foods. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Dorji Wangmo Wangchuck graces 13th edition of the Druk Yul's Literature and Arts Festival. Over 5 billion ngultrum made available in collateral-free, low-interest loans under Economic Stimulus Plan. And government and private firm collaborate to enhance Dzongkha learning through digital content. As August begins, the capital has burst into life once again, drawing authors, artists, entrepreneurs, thought leaders, and students from across the globe and Bhutan. The Bhutan Echoes has returned with its 13th edition, now known as Druk Yul's Literature and Arts Festival. The three-day festival kicked off on 3rd August, featuring a vibrant array of performances and conversations, bringing voices from all over the globe together. Her Majesty Queen Mother Dorji Wangmo Wangchuck, the royal patron of Bhutan Echoes, graced the festival and addressed the audience. This year, I would like to start by telling you how I got involved in loving stories. Addressing a house full of audience, Her Majesty Queen Mother Dorji Wangmo Wangchuck shared how Her Majesty's love for storytelling began. I loved reading stories. I loved making up stories. And this is how my love for telling stories, for reading and reading started. And later on, I was busy with my life, very busy. But when my father was turning 70, I thought, Oh my goodness, I need to record his life. Otherwise, a good piece of history, a way of life in Bhutan would be lost. And therefore, I started trailing him with my notebook and my dictaphone to take all his memories and to record it. And thus, my book of Rainbows and Clouds, my first book, came into being. Her Majesty said that her second book, Treasures of the Thunder Dragon, A Portrait of Bhutan, is based on the journals Her Majesty kept during her travels within the country. Her Majesty added that the book is the result of her experiences of seeing, feeling and addressing the needs of the rural people in Bhutan. Furthermore, Her Majesty advised the audience to keep records of their experiences. My advice to you is to journal, to keep a record of what you experience, what is important to you, what you observe. So, please do that, young ones. It will be very beneficial. And I know that amongst you, at the back, the young ones, there will be many, many, many good authors. There'll be many, many wonderful artists. There'll be many wonderful performers. Her Majesty also highlighted the need for the festival to go international. Bhutan Echoes, it has to go international. Because I want to showcase the talent of our youth, of all of us who believe in the arts, who believe in music, who believe in the power of words. I want that. I want Bhutan to echo to the rest of the world. After the address, Her Majesty engaged in a conversation revolving around echoes of the soul, exploring the mysteries of rebirth with Meeru Gokhale. Meeru Gokhale is from India and the founder of Editorially, with an experience of almost two decades in publishing. The festival also featured Nepali billionaire Binod Chaudhary, the founder of Chaudhary Group, who launched his book, Making It Big. This year's festival showcases 70 speakers and participants from 14 different countries, with 34 simultaneous sessions and 14 interactive workshops. For this year, our theme is Enlighten, Evolve and Evoke. And the reason that we've chosen that as our theme is so that we have a deeper understanding and appreciation of our Bhutanese artists and literature as well, but also while fostering global connections. And I think you can see that in the speakers that we have for this year as well. So, we have, like, literary talents and thought leaders from around the world. As part of the festival, there will be a screening of an international selection of films tomorrow, including La Tresse from France, The Cello Show from India, and Silent Walls from Bhutan at Luger Theatre. On the other end, art sessions and children's workshops will be hosted at the Royal Textile Academy. Over the years, over the past 14 years, the festival has undergone many changes and evolutions, and the most recent one is that we've added arts to the title. So now we're Bhutan Echoes Druk Yul's Literature and Arts Festival. And the reason we've done this is to show our deep commitment to embracing a richer tapestry of artistic expression. Her Majesty Queen Mother Dorji Wangmo Wangchuck co-founded Bhutan Echoes in 2010 as an Indian-Bhutan initiative. Devika Pradhan for BBS News. The country's total public debt decreased by almost 8 billion ngultrum in the second quarter of this year compared to the preceding quarter. According to the Finance Ministry's quarterly public debt situation report, the total public debt stands at more than 285 billion ngultrum as of 30th June. The debt comprises external debt of over 263 billion ngultrum and domestic debt of over 21 billion ngultrum, respectively. The decrease in the total debt was due to a decline in domestic debt by 10 billion ngultrum and a slight increase in external debt of over 2.5 billion ngultrum. Meanwhile, domestic debt primarily consists of an overdraft outstanding of close over 379 million ngultrum and government bonds totaling 21 billion ngultrum. According to the report, The Finance Ministry prematurely liquidated the government bond series amounting to a little over 1 billion ngultrum in April this year. In addition, the ministry has curtailed unnecessary expenditures, which led to the closure of the government consolidated account with a zero balance of treasury bills. At 92.5%, external debt constitutes the majority of the total debt. The majority of the external debt constitutes borrowings from the Government of India at 172.5 billion rupees, which is 65.4% of the total external debt. The total external debt of close to 264 billion ngultrum includes government debt at 240 billion ngultrum, borrowings made by public corporations at 12.8 billion, and central bank debt at 10 billion ngultrum. According to the report, government debt includes borrowings for budgetary purposes, hydropower projects, and various other loans. Meanwhile, the hydropower debt of 167 billion ngultrum, constituting over 63% of external debt as of 30th June, is a slight decrease from the first quarter. The report highlights that although total public debt and external debt constitute 106.9% and 98.8% of the GDP, respectively, the overall risk remains manageable. The external debt distress is assessed as moderate because a large portion of this debt is linked to hydropower projects, which are commercially viable and have a secured export market in India. For Dechen Choden, Devika Pradhan for BBS News. Over 5 billion ngultrum will be available as collateral-free, low-interest loans as part of the first phase of the Economic Stimulus Plan, ESP 2024 credit lines. A guidelines on the implementation of the concessional credit lines was launched in the capital on 7th August. The credit is now available through financial institutions. At the launch today, the ESP Steering Committee handed over the guidelines to the Governor of the Central Bank. Unlike in the past, where new banks were opened to disburse loans for economic stimulation, the current economic stimulus program will inject 5.3 billion ngultrum directly into the existing financial institutions. The government will lend this money to the banks interest-free. From the banks, credit will be made available to the general public through two funding modalities. The first concessional credit line is targeted to support new businesses. Here, the interest rates for loans are fixed at 4% and the loan will be collateral free. From the 4%, 1% will be used for banks' operating expenses and the other 3% as their risk premium. The government will give the funds to the banks free of interest, and the banks will charge 4% for loans due to the risk associated with it. The second reinvigoration fund is targeted to support distressed businesses, which has the potential to grow, recover from COVID-19 pandemic and other setbacks. Businesses will be given subsidized interest of 4% on their outstanding loans. However, clients have to bear the remaining interest they owe to financial institutions. If their interest is 10%, 4% will be provided by the ESP as subsidy. The remaining 6% will have to be borne by the individual. The maximum duration is 3 years, and within that time, if the business fails and goes to NPL because of inefficient assessment or no due diligence in how the subsidy was used, the banks will have to pay back the subsidy to the government. Additional loans will also be provided to distressed businesses from the Reinvigoration Fund at interest subsidy of 4%, with clients bearing the difference in the subsidized rates and existing rates of financial institutions. Borrowers can apply for either concessional credit line or for Reinvigoration Fund, but not both. Within the project, a maximum of 90% will be given as loan to value. The remaining 10% will be an investment from the business or individual. That is because we have to make sure there is skin in the game on the part of the clients. These are some big concessions for the clients through this ESP. In the way of, towards the clients, through this ESP. Meanwhile, the finance minister said that financial institutions should take prudent measures to ensure past mistakes with the Business Opportunity and Information Center, National Credit Guarantee Scheme, and Rural Enterprise Development Corporation Limited are not repeated. In the past, the government made a separate bank and it was not successful. We are avoiding past mistakes and is now collaborating with existing banks. Before, when loans were provided, there was no proper follow-ups or monitoring. But now the RMA and the ESB steering committee is going to meet once every 3 months. According to a news release from the Prime Minister's office, the second phase, covering additional sectors and priority areas, will be announced in the coming weeks. With camera person Chimi Rinzin, this is Tiki Lhazom for BBS News. Of the 5.3 billion ngultrum available as concessional credit, over 2 billion has been allocated for business reinvigoration. A major chunk of the Government of India supported economic program is also allocated for the production and manufacturing sector. Substantial funds have also been allocated for scaling up startups and for movie production. The agriculture and livestock sector has been allocated 500 million ngultrum. People working in crop cultivation, fishing and aquaculture, poultry farming, piggery, cattle and other animal raising, agriculture machinery and infrastructure, and dairy products can avail themselves of this loan. In this sector, a business can avail loans of up to a million ngultrum at 4% interest. If businesses in agriculture and livestock have plans to enhance and develop their business, and if the expected expenditure exceeds more than a million, it will be included in production and manufacturing, where the scale of investment is up to 10 million ngultrum. In the production and manufacturing sector, except for raw form mining and services, cottage and small industries have 500 million ngultrum at their disposal through the ESB. In addition, 300 million ngultrum will be available for scaling up existing startups. Those in the film industry can also avail themselves of 200 million ngultrum for movie production. A CSI business can get up to 10 million ngultrum as concessional credit. ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་སྒོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་བཞི་ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ The 4% interest is viable. We talked with the private sector to come up with what they can do. For example, 200 million has been kept for the film industry. In our context, looking at the current movie production scenario, the 200 million can make a huge difference. ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200་ཀྱིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། Meanwhile, medium-scale businesses in the production and manufacturing sector can get credits between 10 to 100 million ngultrum. However, the 1.8 billion ngultrum allocated to this sector is not available to services, construction, raw form mining, and agro-based industries. The highest allocation of 2 billion ngultrum is reserved for the reinvigoration of distressed businesses of any scale with the potential to revive and stimulate economic growth. However, loans and subsidies will not be given to housing, personal transport, import-oriented businesses, personal loans, staff incentives, and the hotels and tourism sector. The concessional credit for business reinvigoration will have a maximum tenure of 3 years. For the agriculture and livestock and production and manufacturing sectors, loan tenures will be decided by the financial institutions. A news release from the Prime Minister's office states that public announcements on the application process and criteria will be made in the coming days by financial institutions. The application window for concessional loans and reinvigoration will remain open until the end of this year. With camera person Chimi Rinzin, this is Tiki Lhazom for BBS News. In a significant step towards promoting the national language, the Department of Culture and Dzongkha Development is collaborating with Educare Skill, a private firm, to enhance Dzongkha learning through digital content. The online platform will be targeting young children. A memorandum of understanding was signed in the capital on 2nd August. The Home Affairs Minister attended the event. A commitment, the first of its kind between the government and a private entity to enhance the Dzongkha language, introduced a national online Dzongkha learning platform. With over 450 digital content by Educare Skill, children can now learn Dzongkha easily at their convenience with free access. For the first 3 months of the piloting phase, the Department of Culture and Dzongkha Development and Educare Skill will support children aged 3 and above, as well as students from pre-primary to class 4. Individuals can either go to the Educare Skill website or download the app from Play Store or App Store free of cost. According to the CEO of Educare Skill, the digital contents are made uniquely to attract children to learn Dzongkha through games, stories, and animation. Whatever content we have developed is done in Dzongkha. And then moreover, all our content are done in such a way that our young children, when they watch, they will very much enjoy and learn so many things. For example, we have different types of content like nursery rhymes, read aloud videos, then we have animation series, and we have even mobile game la, through which the young children can learn like such thing like ABCD and ka kha nga la. According to the Department of Culture and Dzongkha Development, the collaboration is a part of the 13th Five-Year Plan to create more digital content for Dzongkha. ང་བཅས་ར་གི་རྫོང་ཁ་གི་ཆོས་ཚན་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ཏེ། It is generally understood that children are not interested in learning Dzongkha. High school students do not know Dzongkha. Hence, to let children take an interest in learning Dzongkha, such a platform was created. ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། ཞུ་ནི་ལས་འབད་དེ་འབད་ཞུ་རེ་ཡ། He also said that it is important to create digital content with quality at par with those in English. Depending on the success of the piloting phase, the Department of Culture and Dzongkha Development will further work towards extending free access to a larger group of students and relevant target beneficiaries. This is Sonam Yuden for BBS News. As the Central Asian Volleyball Association or CAVA Beach Volleyball Tournament concluded on 3rd August, the Maldives men's team and Nepal's women's team secured the top spots. They were awarded with medals, trophies and cash prizes. The semi-finals and finals were played at the Changlimithang parking area. 18 teams from the Maldives, Nepal, Uzbekistan, Tajikistan and Bhutan took part in the 3-day tournament. After a thrilling semi-finals, Nepal's team and Uzbekistan's team one advanced to the finals in the women's category. Uzbekistan's team one put up a strong fight against Nepal's team, narrowly missing victory by just a few points in both sets. The match captivated the audience, who were divided in the support. While Nepal's team was clearly a fan favorite, the skill and dynamism of Uzbekistan's team one also won over many spectators. यसपालि भुटानमा भएको बिच भलिबलमा चाहिँ We were able to win a gold medal in an international beach volleyball tournament organized in Bhutan. We would like to thank organizers in Bhutan for hosting the tournament and letting us be a part of it. Moreover, we are grateful for the warm hospitality we received during the last 3 days. Participate गर्ने मौका दिनुभएकोमा धेरै धेरै धन्यवाद। Butan ahliga alangali salom. O'zbek Greetings from Uzbekistan. Our women's national team recently participated in the CAVA competition held in Bhutan. We are thrilled to share that Uzbekistan Team 1 secured first place, while Uzbekistan Team 2 earned second. We truly enjoyed our time in Bhutan and were impressed by the warm hospitality and vibrant atmosphere. Komandasi uchinchi o'rinda, birinchi komandasi ikkinchi o'rinda egalladi. In the men's final, both Nepal and the Maldives Team 1 showcased their power and prowess. The match was filled with electrifying smashes and cheers from the audience. Although both teams were equally strong, the Maldives Team 1 demonstrated slightly superior skill, ultimately winning both sets and claiming the victory. This is our first time in this country, Bhutan. It was a nice experience and a good tournament as well. The organizations and everything was very well as expected. The country is beautiful, beautiful as well. Thank you, Bhutan Volleyball Federation, for hosting a nice tournament like this. Although the Bhutanese teams could not qualify for the semi-finals, they attended to support the other players. ང་ར་གིས་རྩེད་པའི་དུས་ཅིག་འབདཝ་ད་ལོ་གཉིས་འགྱོ་དོ་ལགས། ཏེ་ Including this year, I have been playing for 2 years. This year, we competed against four countries. We were able to win one set each against two other countries. Last year,